ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ་ལགས། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁ་ལུ་ས་གནས་བོགསི་ཀཊ་ཟེར་ས་ལུ་ཏེ་གནམ་བྱཱར་ཨ་རྟག་ར་ལམ་བསུབ་མི་འདི་གིས་ཡར་མར་རྒྱུ་མི་སྣུམ་འཁོར་ཚུ་ལུ་ཉེན་ཁ་ཡོདཔ་ཨིན་མས། ཏེ་ད་རུང་འཕྲལ་འཕྲལ་ར་ས་གོ་དེ་ནང་ལས་སྣུམ་འཁོར་ཚུ་མ་ཐོན་མི་ལུ་བརྟེན་ཏེ་མི་ཚུ་ཡང་ལམ་ཁར་ཐོགས་ལུས་དོ་ཡོདཔ་སྦེ་བཤད་ཅི། ཏེ་དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཡང་ལོ་གནམ་བྱཱར་ར་ས་གནས་དེ་ཁ་ལུ་ལམ་བསུབ་མི་འདི་སེལ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་ལྷགཔ་ཅིག་བཏང་དོ་ཡོདཔ་ཨིན་མས། ཨིན་རུང་ད་ལས་ཕར་སྟབས་མ་བདེཝ་འདི་སེལ་ཚུགས་ནི་བཟུམ་ཅིག་ཡོདཔ་ད་ཏེ་དེ་ཡང་ལས་ཁུངས་ཀྱིས་འཕྲལ་ཁམས་ཅིག་ཁ་ལུ་འཕྲང་ལམ་ཅིག་སེལ་ནི་གི་དོན་ལུ་ཏེ་ལཱ་ཚུ་འབད་བའི་བསྒང་ར་ཡོད་མི་ལུ་བརྟེན་ཏེ་ཨིན་མས། གཟའ་མིག་དམར་གྱི་དྲོ་པ་ཡང་ལམ་བསུབ་སྟེ་ཡོད་རུང་དུས་ཡུན་དག་པ་ཅིག་གི་རྒྱབ་ལས་སེལ་ཡོདཔ་ཨིན་མས། དེ་བཟུམ་སྦེ་ཧེ་མའི་ཟླཝ་ནང་ལུ་ཡང་ལམ་ལྟག་ལས་མར་རྡོ་བུད་འོང་སྟེ་ས་སྣུམ་འབག་མི་སྣུམ་འཁོར་ཅིག་གུ་ཕོག་ཡོདཔ་ལས་སྣུམ་འཁོར་གྱི་དེད་གཡོགཔ་དེ་ལུ་ཤི་རྐྱེན་བྱུང་ནུག། ཏེ་འགོ་དཔོན་ཚུ་གིས་བཤད་མི་ནང་ས་གོ་དེ་ནང་སའི་ཆགས་ཚུལ་དང་ས་འཇམ་ཏོག་ཏོ་ཡོདཔ་ལས་འཕྲལ་འཕྲལ་ར་ལམ་བསུབ་དོ་ཡོདཔ་ཨིན་པས། དེ་དང་གཅིག་ཁར་ལམ་འདི་བདའ་སྟེ་འགྱོ་མི་འགྲུལ་པ་ཚུ་གིས་སླབ་མི་ནང་ལོ་གནམ་བྱཱར་ར་ས་གནས་དེ་ནང་ལམ་སེལ་ནི་གི་དོན་ལུ་དངུལ་ཀྲམ་ས་ཡ་ལས་བཅད་དེ་ཟད་འགྲོ་བཏངམ་བ་འདི་ཐབས་ཤེས་སོ་སོ་ཅིག་བཏོན་པ་ཅིན་དྲག་ནི་མས་ཟེར་བཤད་ཅི། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཏེ་གཞུང་ལས་གསརཔ་བཏོན་པ་ཅིན་ཀུ་ཅུང་འབད་བ་ཅིན་མནོཝ་མས་ལགས། ད་འདི་ལོ་དུས་ཅི་སང་ཕོད་མེད་པར་ལམ་འདི་སེལ་སེལ་ས་འདི་ནང་མི་ཤི་གཉིས་གཉིས་གསུམ་གསུམ་དེ་སྦེ་ར་སྡོད་དགོ་པས་སྨོ་ཤིག་ལགས། ཅིག་ད་ཨ་ནི་སྦེ་འགྱོཝ་མས། ཏེ་གསརཔ་འདི་བཏོན་ད་པ་ཅིན་ཏེ་ཡང་ཅིན་མེན་ཨ་ནི་ང་བཅས་ཀྱིས་ད་ཐུགས་ཀྱི་མར་མཇུག་ལས་མར་སེལ་ད་པ་ཅིན་ཏེ་ཆེ་ས་ས་གོ་གནམ་མེད་ས་མེད་ཅིག་མི་མཐོང་མས་ལགས། ད་ཡར་ལས་མར་འབད་ཟེར་ད་ས་ཡར་རི་ཆེ་དོ་འོང་ཞིནམ་དེ་ལས་ས་གོ་སྦོམ་སྦེ་འགྱོཝ་མས། མར་འགྱོ་ཞིནམ་དེ་ལས་ཁོ་ཁ་ཆུང་ཀུ་ཅིག་ལས་བརྒལ་མི་ཐོན་ལགས། ཏེ་མར་ལས་ཕར་འབད་བ་ཅིན་ཏེ་ཟམ་རེ་ཨ་ཙི་ཚུ་གུ་མ་གཏོགས་ཅིག་པོ་ལུ་ནད་སོ་སོ་ཆེ་དགོཔ་ཅིག་འདི་མི་མཐོང་མས་ལགས། ཤིང་ཡ་ཅིག་རྒྱབ་ཏུ་འདི་ནང་མ་ཅིག་ལམ་དཀར་ཅིག་མས། ལམ་ཨང་དུམ་འདུག། དེ་ལས་ལམ་འགྱོ་འབདཝ་ད་ཏེ་ད་ཏེ་ལམ་ལས་ཆུ་ལ་མིན་འདུག། ཨ་ནཱ་ལས་ལམ་ག་དེ་སྦེ་འོང་ཡི་ག་ར་མ་ཤེས། ཨ་རྟག་ར་ཨ་ནི་སྦེ་ར་སྡོད་ནི། दिकदार त पुरै हुँदैछ सर, अरू བཟའ་ཚང་ཚུ་ནཝ་ཚཝ་ཐོན་པའི་སྐབས་དང་ཨ་ལུ་སྐྱེ་ནི་ཡོད་པའི་སྐབས་སྟབས་མ་བདེཝ་སྦོམ་སྦེ་ར་འདུག། ཏེ་ཕོ་སྐྱེས་ཚུ་ལམ་འགྱོ་སྟེ་ཐལ་རུང་ཨམ་སྲུ་ཚུ་འགྱོ་ཚུགས་པར་ལཱ་ཁག་བཏངམ་མས། बिमारी हुँदा चाहिँ साह्रो पर्दैछ। ཨིན་རུང་ལམ་འདི་བདའ་སྟེ་དཀའ་ངལ་བྱུང་མི་འདི་སེལ་ཚུགས་པའི་རེ་བ་འདུག། དེ་ཡང་གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་བཟོ་རིག་གཙོ་འཛིན་ཡིག་ཚང་གི་ཧོངས་ལས་དགེ་ལེགས་ཕུག་ཚ་ཆུ་ལས་འཕྲང་ལམ་ཅིག་བཏོན་ནི་སྦེ་ཨིན་པས། ལས་འགུལ་ཁ་གསལ་གྱི་སྙན་ཞུ་དེ་ཡང་དངུལ་ཀྲམ་ས་ཡ་14་དེ་ཅིག་སྦེ་སྒེར་གྱི་ལས་སྡེ་ཅིག་ལུ་སྤྲོད་དེ་ཡོདཔ་ད་སྙན་ཞུ་དེ་ཡང་སང་ཕོད་སྤྱི་ཟླ་དང་པའི་ནང་ལུ་མཇུག་བསྡུ་དགོཔ་སྦེ་ཨིན་པས། བའི་པཱསི་འདི་བཏོན་པ་ཅིན་འདི་ཁེ་ཕན་འདི་སྦོམ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ད་ལོང་རཱན་ནང་འབད་བ་ཅིན་འདི་ང་བཅས་ཨ་ནི་ད་ལྟོ་ཇི་ཨོ་ཕི་ཟི་ཀལ་དང་ཇི་ཨོ་ཨིན་བེསི་ཊི་གེ་ཤཱན་ཡང་བོགསི་ཀཊ་གི་རྐྱངམ་ཅིག་ཨ་ནི་ལེགས་ཤོམ་བཟོ་ནི་འདི་ལུ་སི་ཊ་ཌི་འབད་བལྟ་བ་ཅིན་འདི་800 to 900 million དེ་ཅིག་གི་ཨ་ནི་ཐོནམ་མས་པ་ལགས། པོསཊ་ཟེར་དང་ཀཊ་ལས་ཨ་ནི་ཚུ་གནས་སྟངས་འདི་ཏེ་ལེགས་ཤོམ་ཅིག་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་འདི་ཏེ་ད་cost wise, cost benefit, economic wise, long term ནང་འབད་བ་ཅིན་འདི་བའི་པཱསི་འདི་ར་དྲག་པས་ཟེར། འཕྲང་ལམ་འདི་ཡང་ཀི་ལོ་མི་ཊར་25་དེ་ཅིག་འོང་ནི་ཨིནམ་ད་འདི་གིས་ཧེ་མ་གི་ལམ་རྙིངམ་དང་ཕྱདཔ་ད་ཀི་ལོ་མི་ཊར་5་དེ་ཅིག་གིས་ཐུང་ཀུ་འགྱོ་ནི་ཨིན་པས། ཏེ་ལམ་སེལ་ནི་གི་ལཱ་འདི་ལོ་ལྔའི་འཆར་གཞི་13པའི་ནང་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་པདྨ་མགོན་པོ་གིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེའི་ན་གཞོན་གོང་འཕེལ་ལྟེ་བ་རྙིངམ་གི་སྒོ་ལམ་དང་ཡོད་མི་འཁོར་ལམ་ཚུ་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་ཏེ་ལོ་ཧ་ལམ་ཅིག་ལང་དོ་ཡོདཔ་ཨིན་མས། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མི་ནང་ལམ་འདི་ཧེ་མ་སྣུམ་འཁོར་ཆུང་བ་ཚུ་གི་དོན་ལས་བཟོ་བཀོད་འབདཝ་ཨིན་རུང་ཏེ་སྣུམ་འཁོར་ཆེ་བ་ཚུ་གིས་ཡང་ལག་ལེན་འཐབ་ནི་འདི་གིས་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཡར་སོ་ཡི་ཟེར་ཨིན་མས། ཏེ་འཁོར་ལམ་འདི་གིས་ཕུན་ཚོགས་གླིང་གི་ས་གནས་ལེ་ཤ་ཅིག་ར་གཅིག་ཁར་མཐུད་དོ་ཡོདཔ་མ་ཚད་བསམ་རྩེ་གི་གཞུང་ལམ་དང་གཅིག་ཁར་ཡང་མཐུད་དོ་ཡོདཔ་ཨིན་མས། ཏེ་ཨིན་རུང་ཁྲོམ་སྡེ་གི་ཧོངས་ལས་ད་རེས་ཀྱི་རྩིས་ལོ་ནང་ར་རྩིས་གསར་བཏང་ནི་གི་འཆར་གཞི་འདུག། ད་རེས་ལམ་ཧོ་ཀ་ཐོན་མི་ཚུ་གནས་སྐབས་ཅིག་གི་དོན་ལས་ས་བླུགས་ཏེ་ཡོད་རུང་ཆརཔ་རྐྱབ་པའི་སྒང་ལས་ལོག་སྟེ་ར་ཧོ་ཀ་ཐོན་དོ་ཡོདཔ་ཨིན་མས། ལམ་འདི་སྤྱི་ལོ་2021ལུ་ས་རུག་རྡོ་རུག་བླུགས་ཏེ་ཉམས་བཅོས་ཀྱི་ལཱ་འབད་དོ་ཡོད་རུང་དེ་གིས་ཟླཝ་དྲུག་ཡང་ཐོན་མ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་ཕུན་ཚོགས་གླིང་ཁྲོམ་དཔོན་གྱིས་སླབ་མི་ནང་དེ་སྦེ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་དེ་ཡང་ལམ་འདི་སྣུམ་འཁོར་ཆེ་བ་ཚུ་གིས་ལག་ལེན་འཐབ་ནི་དེ་གིས་ཨིན་ཟེར་བཤད་ཅི། འདི་ག་འདི་ང་བཅས་ཀྱིས་ཌི་ཛའིན་ར་རྐྱབ་སྟེ་ར་འབད་རུང་ང་བཅས་ཀྱིས་ཤུལ་ལས་ག་དེ་སྦེ་ཐོན་ག་འགྱོ་མི་གི་འཆར་གཞི་འདི་ཚུ་དང་གནས་སྟངས་འདི་ཚུ་ཧ་མ་གོ་བར་འདི་རྐྱབ་རྐྱབ་མི་འོང་ལགས། ཨ་ནི་བཟུམ་སྦེ་འབདཝ་ད་ལུ་འདི་ག་འདི་འབད་བ་ཅིན་ད་ལྟོ་གི་ནང་འབད་བ་ཅིན་ད་ལྟོ་བཟུམ་སྦེ་འབད་བ་ཅིན་བོལ་ཌརསི་འབག་མི་ག་རི་འདི་ཚུ་གནམ་མེད་ས་མེད་འགྲོ་འགྲུལ་འབད་ནི་འདུག་པ་ཏེ་ལགས། ཧེ་བི་ལོཌ། དེ་འབདཝ་ད་ཨིན་ཕ་སི་ཊ੍ꯔག་ཅར་འདི་ཨ་ནི་བཟུམ་མའི་ནང་ཌི་ཛའིན་རྐྱབ་རྐྱབ་མེད་པ་ཏེ་ལགས། ཨ་ནི་འབདཝ་ད་ག་དེམ་ཅིག་འབད་དེ་ར་འབད་རུང་ཏེ་ང་བཅས་ཀྱིས་བེལེཀ་ཊོ་པིང་རྐྱབ་སྟེ་ར་འབད་ཅི་ནང་བཏང་སྟེ་ར་འབད་དེ་འབད་ས་ཅིག་རུང་ཏེ་ཟླཝ་གསུམ་ཡང་ཟླཝ་དྲུག་གི་ནང་འཁོད་ལས་འགྱོཝ་མས་པ་ལགས། ཏེ་འབྲུག་རྒྱང་བསྒྲགས་ཀྱིས་དེད་གཡོགཔ་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ཀྱིས་ལམ་གྱི་གནས་སྟངས་འདི་དེ་སྦེ་ར་ལུས་ཏེ་ལོ་ལས་བཅད་དེ་སོང་ཡི་ཟེར་བཤད་ཅི། ད་རུང་ཁོང་དེད་གཡོགཔ་ཚུ་གིས་ཁྲོམ་སྡེའི་ས་གོ་ནང་ལམ་ག་ར་གནས་སྟངས་ཅོག་འཐདཔ་སྦེ་འདུག་ཟེར་བཤད་ཅི། ཝ་ཇིབ་ཀྱི་འདི་ཨ་ནི་ག་རི་སྦོམ་མར་བང་འདི་ག་རི་སྦོམ་འདི་ཚུ་ཕར་འགྱོཝ་མས་པ་ལགས། ཨ་ནི་ཚུ་མེདཔ་བཏང་མས་ལགས་ད། ང་བཅས་ཊེགསི་བཏང་མི་འདི་གནམ་མེད་ས་མེད་སྟབས་མ་བདེ་ཁག་ཁ་གནམ་མེད་ས་མེད་ཐོནམ་མས་ལགས། ཧ་ཀ་ཧོ་ཀ་སྦེ་ག་རི་ཡང་འགྱོ་བར་མེདཔ་འགྱོཝ་མས་ལགས། ཧེ་མ་འབད་བ་ཅིན་ཁ་ཕན་འགྱོ་འགྱོ་ལམ་གནམ་མེད་ས་མེད་ལེགས་ཤོམ་འདུག་པ་ལགས། ད་འདི་དང་ཞག་ཆརཔ་རྐྱབ་ཨ་ནི་འབདཝ་ལས་གནམ་མེད་ས་མེད་སྐྱོ་དྲགས་ཡར་སོ་ཡི་ལགས་ལམ། ང་བཅས་ག་རི་ཡང་ད་ལྟོ་གསརཔ་ཉོ་ཨ་ནི་འབད་རུང་ལོ་གཅིག་དེ་ཅིག་མི་སྡོད་ནི་མས་ལགས། ག་རི་ཚུ་པུ་ར་མེན་ཊེ་ནེནསི་ཐོན་ནི་མས་ལགས། ལམ་གྱི་ཨ་ཙི་གནས་སྟངས་ཅིག་ལེགས་ཤོམ་སྦེ་བཟོ་ནི་ཟེར་མིན་འདུག། སྟབས་མ་བདེཝ་འདི་གནམ་མེད་ས་མེད་ར་འགྱོཝ་མས་ཟེར་ཞུ་དོ་ལགས། ཏེ་ང་བཅས་ནཱ་ཆརཔ་རྐྱབ་ཨ་ནི་བཟུམ་སྦེ་ཆརཔ་ཤུགས་སྦེ་རྐྱབ་འབདཝ་ད་འདི་ཏེ་ག་རི་བཏང་རུང་མིག་གིས་མ་མཐོང་ཧོ་ཀ་སྦེ་ཏེ་བཟོ་ནི་འདི་བཟོ་ད་མཇལ་ཡི་ལགས། དེ་འབདཝ་ད་གམ་ར་ཡུན་རིངམོ་སྦེ་མི་སྡོད་པས་ཟེར་ལགས་བཟོ། ང་བཅས་ཕམ་མས་པ་ལགས། ཨ་ཕི་ས་གོ་ནང་ཡོདཔ་ད་ལགས། ག་མ་བཟོ་ཅིན་ད་རུང་ཕར་སྐྱིད་སྡུག་ཧའུ་སིང་ལོ་དེ་ལས་ཕར་ཨ་མོ་ཆུ་ལོ་ཨ་ནི་བཟུམ་ནང་འགྱོཝ་ད་ལགས། གཞུང་གིས་ཏེ་ལམ་འདི་བཟོ་ནི་འདི་བཟོཝ་མས་ལགས། དེ་འབདཝ་ད་ག་དེ་སྦེ་བཟོ་ཡི་ན་འདི་ང་བཅས་ཀྱིས་མི་ཤེས་པས་ལགས། ཏེ་ལམ་བེལེཀ་ཊོབ་བཏབ་ནི་ཟེར་ཏེ་ཡིབ་ཅིག་དོང་སྦེ་ཏེ་ཡིབ་ཅིག་ཆརཔ་རྐྱབ་པའི་ད་རུང་ཁོང་གིས་བསུབ། ད་རུང་འདི་གུ་ཆརཔ་རྐྱབ་པའི་སྒང་འདི་གུ་མེདཔ་ཐལ། ཨ་ནི་བཟུམ་སྦེ་ཧོ་ཀ་གནམ་མེད་ས་མེད་ཧོ་ཀ་ག་རི་ཡང་ཡིབ་ཅིག་མར་ལས་མར་བསྡུ་ནི་འདུག་པ་ལགས། མ་གི་རའུན་རེ་ཝལ་གྱི་ཨ་ནཱ་འདི་གནམ་མེད་ས་མེད་དཀའ་ངལ་འདུག་མེན་ན་ལགས། ཁྲེ་ཁྲེ་ར་ཏེ་གནམ་མེད་ས་མེད་དོང་འཐེན་འགྱོ། ག་རི་ཡང་ཏེ་མ་གི་ལགས་ང་བཅས་ཀྱི་མར་ཁུ་གི་ཊེང་ཀི་དང་དེ་ལས་སེན་སར་པའིཔ་འདི་ཚུ་ཡང་ཏེ་གནམ་མེད་ས་མེད་འདུག་མེན་པ། ཏེ་ཕུན་ཚོགས་གླིང་གི་ཁྲོམ་དཔོན་གྱིས་ཁྲོམ་སྡེ་དང་རྡོ་ཕྱིར་ཚོང་འཐབ་མི་ཚུ་གི་བར་ན་མཉམ་འབྲེལ་མིན་འདུག་ཟེར་བཤད་ཅི། ཨིན་མི་མི་ར་ཕར་མེད་པའི་སྒང་ལས་ཕྱི་ཁ་གི་འདི་ཚུ་གིས་ཏེ་ཁོང་ར་གི་ཕར་གྱི་འབྲུ་ཨ་ནི་ལགས་མི་གིལ་འདི་ག་ཅི་ཨིན་ན་ཨ་ནི་ཙམ་ཅིག་སྒྲུབ་བྱིནམ་ལས་སོ་སོ་དཀའ་ངལ་ག་ཅི་ཨ་ནི་ལས་བརྟེན་ཏེ་ཐོན་ག་ཏེ་མི་ཤེས་པ་ལགས། ད་ལྟོ་གི་ཅོག་འཐདཔ་དེ་སྦེ་ར་ཆོམ་ཆོམ་མེན་པ། ཁྲོམ་སྡེ་གིས་ག་དེམ་ཅིག་ཅིག་ཅིག་ནང་བཏང་ནི་སྨོ། ཁྲོམ་སྡེ་ག་དེམ་ཅིག་ཅིག་ཉམས་བཅོས་འབད་ནི་སྨོ། དེ་འབདཝ་ད་ལུ་ཏེ་ཁེ་ཕན་ཐོན་མི་འདི་གིས་བརྟེན་ཏེ་ར་འབད་ཏེ་ད་མར་མཇུག་མཐའ་མཇུག་ནང་མི་སེར་གྱི་ཁ་གཏམ་ད་ལུ་ཏེ་རྗེས་མི་ལུ་མི་བཏང་ཡོད་པ་ལགས། ཁྲོམ་སྡེ་ལུ། ཨིན་རུང་ད་རེས་ཁྲོམ་སྡེ་གི་ཧོངས་ལས་ད་རེས་ཀྱི་རྩིས་ལོ་ནང་ལུ་ར་རྩིས་གསར་བཏང་ནི་གི་འཆར་གཞི་ཡོདཔ་ད་དེ་གི་དོན་ལས་དངུལ་རྩིས་ལྷན་ཁག་ལུ་ཞུ་བ་ཕུལ་ནུག། དེ་བཟུམ་སྦེ་ལྷན་ཁག་གིས་ཡང་ཁྲོམ་སྡེ་ལུ་ལས་འགུལ་འདི་གི་ཁ་གསལ་གྱི་སྙན་ཞུ་བཏང་དགོཔ་སྦེ་ལན་གསལ་འབད་ནུག། ཏེ་འཁོར་ལམ་རྩིས་གསར་བཏང་ནི་གི་དོན་ལས་དངུལ་ཀྲམ་ས་ཡ་10བརྒྱད་ཅིག་གནས་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ནོརཐ་ཨ་ཕི་རི་ཀ་གི་རྒྱལ་ཁབ་ཅིག་ཨིན་མི་ལི་བི་ཡ་ལུ་རླུང་འཚུབ་འཕུ་མི་ལུ་བརྟེན་ཏེ་འབད་དེ་མི་སྟོང་ཕྲག་ལས་བཅད་དེ་ཤི་རྐྱེན་བྱུང་ཡོདཔ་མ་ཚད་དེ་མི་སྟོང་ཕྲག་10དེ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་རླུང་འཚུབ་དེ་ལས་བརྟེན་ཏེ་ཆུའི་ཀ་ར་ཚུ་འབག་བཏང་སྟེ་སྤྲིན་ཁྱིམ་ཚུ་ཆརཔ་འབབ་སྟེ་ཡོདཔ་མ་ཚད་དེ་ཌེར་ན་གི་ཁྲོམ་ཚུ་བཞི་ཆ་གཅིག་དེ་ཅིག་ལུ་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། རྐྱེན་ངན་འདི་ལས་གནོད་སྐྱོན་མཐོ་ཤོས་ར་ཁྲོམ་ཚུ་ཌར་ན་ལུ་རྐྱབ་སྟེ་ཡོདཔ་ད་འདི་ཡང་བརྡ་བརྒྱུད་ཀྱི་སྙན་ཞུ་ཚུ་ནང་མི་སྟོང་ཕྲག་དྲུག་དེ་ཅིག་བྱང་སྟེ་ཡོདཔ་སྦེ་བཀོད་དེ་འདུག། ཏེ་ཌར་ན་ལུ་སྨན་ཁང་གཅིག་ལས་བརྒལ་མེད་མི་ནང་མི་གི་རོ་700ལྷགཔ་ཅིག་ཡོདཔ་ལས་ནདཔ་ཚུ་ལུ་ཞབས་ཏོག་བྱིན་ནི་ནང་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཁྲོམ་ཚུ་འདི་ནང་ཆུ་དང་འདམ་ཚུ་གིས་ཁྱིམ་དང་སྣུམ་འཁོར་ཚུ་ཡང་ཕྱགས་འབག་སྟེ་འདུག། ད་རེས་ཁྲོམ་འདི་ནང་བརྒྱུད་འཕྲིན་གྱི་རྒྱུན་ལམ་ཚུ་མེདཔ་སྦེ་འགྱོ་ཡོདཔ་ལས་སྲོག་སྐྱབས་ཀྱི་ལཱ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ས་གོ་འདི་ནང་འཚོལ་ཞིབ་དང་སྲོག་སྐྱབས་འབད་བར་དམག་མི་སྟོང་ཕྲག་ལས་བཅད་དེ་བཏང་སྟེ་ཡོད་རུང་ཆུ་རུད་སྦོམ་སྦེ་ཐོན་སའི་ས་གོ་ནང་གློ་བུར་གྱི་ལཱ་ཚུ་འབད་ཚུགས་པ་ལུ་སྟབས་མ་བདེཝ་ཐོན་ཏེ་འདུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཨི་ཇིབ་རྩིས་ཏེ་རྒྱབ་སྐྱོར་འབད་མི་ཚུ་ལྷོད་དེ་ཡོད་རུང་ལི་བི་ཡ་ལུ་སྲིད་དོན་གྱི་གནས་སྟངས་ལས་བརྟེན་ཐོ་ཕོག་སྟེ་ཡོདཔ་ཨིན་མས། འདི་ཡང་ད་རེས་རྒྱལ་ཁབ་འདི་གཞུང་གཉིས་ཀྱིས་སྦེ་སྐྱོང་སྟེ་ཡོད་མི་ལུ་བརྟེན་ཏེ་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་ཁྲོམ་འདི་ནང་ལས་ཀི་ལོ་མི་ཊར་12་དེ་ཅིག་གི་ས་ཁར་ཡོད་མི་ཆུའི་ཀ་ར་འདི་དེ་འགྱོ་བའི་ཤུལ་མ་དྲར་ན་ཁྲོམ་གྱི་ཉེ་འདབས་ལུ་ཡོད་མི་ཆུའི་ཀ་ར་ལུ་བྱེམ་ཕོག་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། རྒྱ་གར་གྱི་མངའ་སྡེ་ཀེ་ར་ལ་ལུ་ནད་འབུབ་ནི་པ་བྷའི་རཱསི་ལུ་བརྟེན་ཏེ་མི་གཉིས་ལུ་ཤི་རྐྱེན་བྱུང་ཡོད་པའི་གཏན་འཁེལ་བྱུང་བའི་ཤུལ་ལུ་ཉེན་བརྡ་འབད་དེ་འདུག། ཏེ་ཁོང་གཉིས་ཀྱི་གྲས་ལས་གཅིག་འདི་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་དང་ཏེ་གཞན་མི་འདི་ཧེ་མ་ཟླཝ་གི་སྤྱི་ཚེས་30་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ད་རེས་མངའ་སྡེ་འདི་ནང་ནད་འབུབ་མཆེད་འགྱོ་མི་འདི་སྤྱི་ལོ་2018་ཀྱི་ཤུལ་ལས་ཐེངས་བཞི་པ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ལུ་ནད་འབུབ་འདི་ཡང་ཕགཔ་དང་ཕོཝ་མ་བཀྱེས་བཟུམ་གྱི་སེམས་ཅན་ཚུ་ལས་མི་ལུ་འབུ་བའི་ནད་འབུབ་ཅིག་ཨིན་ཟེར་བཤད་ཅི། ནད་འབུབ་འདི་བཙོག་པ་བཞོ་ཡོད་པའི་བཟའ་འཐུང་གི་རིགས་དང་ཧེ་མ་ལས་ནད་འབུབ་ཐོབ་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་འབུ་དོ་ཡོདཔ་ཨིན་མས། གསོ་བའི་མཁས་མཆོག་ཚུ་དང་འཁྲིལཝ་ད་མི་ལ་ལུ་ཅིག་ལུ་ནད་འབུབ་འདི་ཐོབ་པའི་སྐབས་ནད་རྟགས་ཚུ་ཧིང་སངས་ས་སྦེ་མི་སྟོན་དོ་ཡོད་རུང་ལ་ལུ་ཅིག་ལུ་དབུགས་གཏོང་ལེན་ནང་ལུ་ལཱ་ཁག་བཏང་ནི་གི་ནད་རྟགས་ཚུ་སྟོན་དོ་ཡོདཔ་ཨིན་མས། ཏེ་ནད་འབུབ་དེ་ལས་བརྟེན་ཚབས་ཆེན་སྦེ་ན་བ་ཅིན་ཀླདཔ་ལུ་གནོད་སྐྱོན་སྦོམ་སྦེ་ར་རྐྱབ་དོ་ཡོདཔ་ཨིན་མས། ཏེ་ཀེ་ར་ལ་མངའ་སྡེ་གི་གསོ་བའི་བློན་པོ་དང་འཁྲིལཝ་ད་ནད་འབུབ་ཡོད་མི་གཉིས་དང་གཅིག་ཁར་འབྲེལ་བ་འཐབ་སྟེ་ཡོད་མི་མི་ངོམ་168་ངོས་འཛིན་འབད་དེ་བརྟག་དཔྱད་ཚུ་འབད་ཡི་ཟེར་བཤད་ཅི། ད་རུང་བློན་པོ་གིས་འབད་བ་ཅིན་ནད་འབུབ་ཐོབ་མི་ཚུ་དང་གཅིག་ཁར་འབྲེལ་བ་འཐབ་མི་ཚུ་སྨན་བཅོས་འབད་བའི་སྒང་ཡོདཔ་ལས་ཚ་གྱང་ལང་དགོཔ་མེད་ཟེར་ཨིན་མས། ཏེ་རོའི་ཊརསི་གིས་སྤྱི་ཟླ་ལྔ་པའི་ནང་བརྟག་ཞིབ་འབད་མི་དང་འཁྲིལཝ་ད་ཀེ་ར་ལ་ལུ་གོང་འཕེལ་གྱི་ལས་སྣ་ཚུ་འགོ་འདྲེན་འཐབ་མི་དང་ཤིང་ཚུ་བཏོག་མི་དེ་གིས་ནི་པ་བཟུམ་གྱི་ནད་འབུབ་ཚུ་ཐོན་བཅུག་སྟེ་ཡོདཔ་ཨིན་མས། དེ་ཡང་མཁས་མཆོག་ཚུ་གིས་སླབ་མི་ནང་སེམས་ཅན་ཚུ་འཁྱམ་ས་མེདཔ་སྦེ་འགྱོ་མི་ལུ་བརྟེན་མི་སྡོད་སའི་ས་གོ་གི་ཉེ་འདབས་ལས་ཕར་འཁྱམ་སྡོད་དོ་ཡོདཔ་ལས་ནད་འབུབ་འདི་སེམས་ཅན་ལས་མི་ལུ་འབུ་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མགོན་པོ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་གློག་འཁྱིམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བདུན་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་སྡོད་གནས་སྤོ་ནི་དང་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་1་ལྷག་པའི་ལྔ་འམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ལྷ་སྲུང་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་ས་གཞི་དང་འབྲུ་ནོར་གཞིས་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་གདན་གཅིག་ལུ་ཡན་ལག་ཡིག་ཚང་སྦེ་ལག་ལེན་འཐབ་ནི་གི་དོན་ལུ་ས་གོ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་འགན་ལེན་ཚུ་པདྨ་དགའ་ཚལ་ཡན་ལག་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77716979དང་17674806། དེ་ལས་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོདཔ་བཞིན་དུ་དོ་རུང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་85་སྦེ་སྤྱི་ཟླ་10པའི་ནང་ལུ་ཉིན་གྲངས་20གི་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176་1135དང་776་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། རང་ཟླ་བདུན་པའི་གནམ་གང་ལས་རང་ཟླ་བརྒྱད་པའི་ཚེས་5། སྤྱི་ཟླ་དགུ་པའི་སྤྱི་ཚེས་14་ལས་21་ཚུན་ཧཱ་རྟ་མཆོག་བརྒྱུད་འཛིན་གྲྭ་ཚང་ནང་བླམ་དང་མཁན་པོ་མཚོ་སྐྱེས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་མང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དེ་ལས་སྐྱབས་རྗེ་རིན་པོ་ཆེས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་མི་གསུང་རྟེན་བཀའ་འགྱུར་དང་བསྟན་འགྱུར་རིན་པོ་ཆེ་འདི་ཉིན་གྲངས་བདུན་གྱི་རིང་ལུ་ལྷག་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་གྱི་སྦྱིན་བདག་ཚུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17648585དང་17170421གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་བེཊ་ཊུར་གྱིས་དུས་ཅི་ལོ་ཡི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེ་ཡི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་ bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོ་ཡི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགྲ་མེད་རྩེ་ལུ་ཆབ་མཛོད་བཟོ་སྐྲུན་དང་བཀྲ་ཤིས་སྒང་པི་སི་ཡིག་ཚང་ནང་ལུ་ཆུ་མཛོད་ཁང་བཙུགས་སྒྲིག་དེ་ལས་ལྷུན་རྩེ་ལུ་བརྒྱུད་འཕྲིན་ཡིག་ཚང་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་དགུ་པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15གི་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ་ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་བཏུབ། ལོང་འབད་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the children. རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། འདི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགས་པས་ན་ཟེར་བ་ཅིན་འདི་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་ དཔྱེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གི་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གི་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་འཆི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུངས། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་པ་སྦེ་དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་སྡོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་པས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་སྔོན་བསགས་རྗེས་འབྲེལ་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་ཅིག་དང་ཕྱད་དེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོ། ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ཐག་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་འགྲུབ་པ་ཅིན་ང་བཅས་མི་ཡི་ལུས་འདི་ཐོབ་ནི་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་འོང་། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་ འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གྱི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་བསྒྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་གི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་ཡི། ཨ་ནི་འབདཝ་ད་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་ ལྕེབ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། ཏེ་ཁོང་གི་སྲོག་མ་གཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོགཔ་སྦེ་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་དགེ་བ་རྒྱས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག་པ། ལཱ་འཛོལ་ཞིནམ་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོ་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། འདི་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ཚར་ཅིག་བལྟ་ད་ལྟོ་ད་རེ་ཤེས་པ། ཏེ་ཁོང་དང་འདྲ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 ་མ་ཟེར་ཕྱེད་ཀ་གིས་ཕྱེད་ཀ་བདའ་ཞིནམ་མེད་འདུག་པ། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་སྒོ་འདི་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་སྐྱེད་ཀ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར་ལ་ལུ་ཅིག་ཏེ་ཏེ་ཐ་གི་མགུ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ནི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུམ། སྐོར་ར་ཚར་གཅིག་རྐྱབ། མཇུག་མ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་སྟག་ཕུ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མས་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་སྦེ་སྦེ། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོནམ་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཅི་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་གིས་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་ལེན་པ་ཅིན་ཚང་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚད་འབད་ཏེ་ལྟོ་ཅིག་སྤུས་ཚད་འབད་ཆུམ་ཐོན་ཡོད་པའི་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ ཐོབ་མི་འདི་མེན། སྡིག་པས་གོས་པ་ཟེར་སླབ་ཨིན། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལགཔ་གུ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ད་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་བཏུབ། ད་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ། སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་24འི་ལོའི་དོན་ལུ་སྒྲིག་ཆས་བཀྲམ་སྤེལ་གྱི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་རྩིས་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་2ཉིན་མ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་1་ཀླད་ཀོར་2ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་སྡེའི་བཅའ་ཁྲིམས་2016ཅན་མའི་དོན་ཚན་267དང་268ཅན་མ་དང་འཁྲིལ་ཚོང་སྡེ་57དེ་ཅིག་གིས་ལོ་ངོ་2ཀྱི་རིང་ལུ་རང་སོའི་ལོ་ལྟར་འོང་འབབ་རྩིས་ཐོ་མ་སྤྲོད་པར་ཡོདཔ་ཨིན་མས། དེ་འབདཝ་ལས་དེ་ནང་ཚུད་ཡོད་པའི་ཚོང་སྡེ་ཚུ་སྤྱི་ཟླ་9པའི་སྤྱི་ཚེས་27ལས་ཚད་འཛིན་ཕོགས་ལམ་གྱི་ཁྲིམས་དོན་དབང་ཆ་ག་ནི་ཡང་མེད་པར་ལས་འཛིན་གྱི་ཐོ་ལས་ཕྱིར་བཏོན་བཏང་ནི་ཟེར་ཨིན་མས། ལོ་ལྟར་འོང་འབབ་ཀྱི་རྩིས་ཐོ་མ་སྤྲོད་པར་ཡོད་མི་ལས་འཛིན་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.cra.gov.bt དང་ཡང་ཅིན་www.moice.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2325་ཀླད་ཀོར་62དང་ཀླད་ཀོར་2325་637་དེ་ལས་ཀླད་ཀོར་233825་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་ bchhetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynoidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གི་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་བསྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zhishar.bt ནང་ལུ་འགྱོ་སྟེ་Codes to Egypt འབད་གནང་ཟེར་ཞུ་བ་འབདཝ་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་གཟུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རིམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་གཟུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757་དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7་གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ས་གནས་བོགས་ཀཊ་ལུ་གནམ་བྱཱར་ཨ་རྟག་ར་ལམ་བསུབ་མི་དེ་གི་དཀའ་ངལ་སེལ་ནི་གི་དོན་ལས་འཕྲང་ལམ་ཅིག་བསལ་ནི་ཨིན་མས། ཧཱ་རྫོང་ཁག་ནང་ཨེ་པཱལ་གྱི་ཐོན་ཤུགས་འདི་མར་ཕབ་འགྱོ་སྟེ་ཡོདཔ་ལས་ཞིང་ལཱ་འབད་མི་ཚུ་གིས་ཐབས་ཤེས་སྟོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ལི་བི་ཡ་ལུ་རླུང་འཚུབ་འཕུ་མི་ལུ་བརྟེན་ཏེ་མི་སྟོང་ཕྲག་ལས་བཅད་དེ་ཤི་རྐྱེན་བྱུང་ཡོདཔ་མ་ཚད་སྟོང་ཕྲག་10་དེ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁ་ལུ་ཏེ་ས་གནས་བོགསི་ཀཊ་ཟེར་ས་ལུ་གནམ་བྱཱར་ཨ་རྟག་ར་ལམ་བསུབ་མི་འདི་གིས་ཡར་མར་འགྱོ་མི་སྣུམ་འཁོར་ཚུ་ལུ་ཉེན་ཁ་ཡོདཔ་ཨིན་མས། ཏེ་ད་རུང་འཕྲལ་འཕྲལ་ར་ས་གོ་དེ་ནང་ལས་སྣུམ་འཁོར་ཚུ་མ་ཐོན་མི་ལུ་བརྟེན་ཏེ་སྦེ་ཏེ་མི་ཚུ་ལམ་ཁར་ཐུག་ལུས་ཏེ་ཡོདཔ་སྦེ་བཤད་ཅི། ཏེ་དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལོ་གནམ་བྱཱར་ར་ས་གནས་དེ་ཁར་ལམ་བསུབ་མི་འདི་སེལ་ནི་གི་དོན་ལས་ཟད་འགྲོ་མི་ཀྲམ་ས་ཡ་ལྷགཔ་ཅིག་བཏང་དོ་ཡོདཔ་ཨིན་མས། ཨིན་རུང་ད་ལས་ཕར་སྟབས་མ་བདེཝ་འདི་སེལ་ཚུགས་ནི་བཟུམ་ཅིག་ཡོདཔ་ད་ཏེ་དེ་ཡང་ལས་ཁུངས་ཀྱིས་འཕྲང་ལམ་ཅིག་སེལ་ནི་གི་དོན་ལུ་ལཱ་ཚུ་འབད་བའི་བསྒང་ཡོད་མི་ལུ་བརྟེན་ཏེ་ཨིན་མས། ས་གནས་འདི་ཁར་གཟའ་མིག་དམར་གྱི་དྲོ་པ་ཡང་ལམ་བསུབས་ཏེ་ཡོད་རུང་དུས་ཡུན་དག་པ་ཅིག་གི་རྒྱབ་ལས་སེལ་ཡོདཔ་ཨིན་མས། དེ་བཟུམ་སྦེ་ཧེ་མའི་ཟླཝ་ནང་ལུ་ཡང་ལམ་ལྟག་ལས་མར་རྡོ་བུད་འོང་སྟེ་ས་སྣུམ་འབག་མི་སྣུམ་འཁོར་ཅིག་གུ་ཕོག་ཡོདཔ་ལས་སྣུམ་འཁོར་གྱི་དེད་གཡོགཔ་འདི་ལུ་ཤི་རྐྱེན་བྱུང་ནུག། ཏེ་འགོ་དཔོན་ཚུ་གིས་བཤད་མི་ནང་ས་གོ་དེ་ནང་སའི་ཆགས་ཚུལ་དང་ས་འཇམ་ཏོག་ཏོ་ཡོདཔ་ལས་འཕྲལ་འཕྲལ་ར་ལམ་བསུབ་དོ་ཡོདཔ་ཨིན་པས། དེ་དང་གཅིག་ཁར་ལམ་འདི་བདའ་སྟེ་འགྱོ་མི་འགྲུལ་པ་ཚུ་གིས་སླབ་མི་ནང་ལོ་ནམ་ཞར་ར་ས་གནས་དེ་ནང་ལམ་སེལ་ནི་གི་དོན་ལུ་དངུལ་ཀྲམ་ས་ཡ་ལས་བཅད་དེ་ཟད་འགྲོ་བཏངམ་བ་འདི་ཐབས་ཤེས་སོ་སོ་ཅིག་སྟོན་པ་ཅིན་དྲག་ནི་མས་ཟེར་བཤད་ཅི། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཏེ་གཞུང་ལས་གསརཔ་བཏོན་པ་ཅིན་ཀུ་ཅུ་མེདཔ་བཟུམ་མནོཝ་མས་ལགས། ད་འདི་ལོ་དུས་ཅི་སང་སྦེ་མེད་པར་ལམ་འདི་སེལ་སེལ་ས་འདི་ནང་མི་ཤི་གཉིས་གཉིས་གསུམ་གསུམ་དེ་སྦེ་ར་སྡོད་དགོ་པས་སྨོ་ཤིག་ལགས། ཅིག་ད་ཨ་ནི་སྦེ་འགྱོཝ་མས། ཏེ་གསརཔ་འདི་བཏོན་ད་པ་ཅིན་ཏེ་ཡང་ཅིན་མེན་ཨ་ནི་ང་བཅས་ཀྱིས་ད་ཐུགས་ཀྱི་མར་མཇུག་ལས་མར་སེལ་ད་པ་ཅིན་ཏེ་ཆེ་ས་ས་གོ་གནམ་མེད་ས་མེད་ཅིག་མི་མཐོང་མས་ལགས། ད་ཡར་ལས་མར་འབད་སེལ་ད་ས་ཡར་རི་ཆེ་སྟེ་འོང་ཞིནམ་དེ་ལས་ས་གོ་སྦོམ་སྦེ་འགྱོཝ་མས། མར་འགྱོ་ཞིནམ་དེ་ལས་ཁོ་ཁ་ཆུང་ཀུ་ཅིག་ལས་བརྒལ་མི་ཐོན་ལགས། ཏེ་མར་ལས་ཕར་འབད་བ་ཅིན་ཏེ་ཟམ་རེ་ཨ་ཙི་ཚུ་གུ་མ་གཏོགས་ཅིག་ལུ་ནད་སོ་སོའི་ཆ་དགོཔ་ཅིག་འདི་མི་མཐོང་མས་ལགས། ཤིང་ཡ་ཅིག་རྒྱབ་ཏུ་འདི་ནང་མ་ཅིག་ལམ་སྐར་ཅིག་མས། ལམ་ཨ་འདུམ་འདུག། དེ་ལས་ལམ་འགྱོ་འབད་འོངམ་ད་ཏེ་ད་ཏེ་ལམ་ལེགས་ཤོམ་ར་མིན་འདུག། ཨ་ནཱ་ལས་ལམ་ག་དེ་སྦེ་འོང་ཡི་ག་ར་མ་ཤེས། ཨ་རྟག་ར་ཨ་ནི་སྦེ་ར་སྡོད་ནི། दिगदार त पुरै हुँदैछ सर, अरू བཟའ་ཚང་ཚུ་ནཝ་ཚཝ་ཐོན་པའི་སྐབས་དང་ཨ་ལུ་སྐྱེ་ནི་ཡོད་པའི་སྐབས་སྟབས་མ་བདེཝ་སྦོམ་སྦེ་ར་འདུག། ཏེ་ཕོ་སྐྱེས་ཚུ་ལམ་འགྱོ་སྟེ་ཐལ་རུང་ཨམ་སྲུ་ཚུ་འགྱོ་ཚུགས་པར་ལཱ་ཁག་བཏངམ་མས། बिमारी हुँदा चाहिँ साह्रो पर्दैछ। ཨིན་རུང་ལམ་འདི་བདའ་སྟེ་དཀའ་ངལ་བྱུང་མི་འདི་སེལ་ཚུགས་པའི་རེ་བ་འདུག། དེ་ཡང་གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་བཟོ་རིག་གཙོ་འཛིན་ཡིག་ཚང་གི་ཧོངས་ལས་དགེ་ལེགས་ཕུག་ཚ་ཆུ་ལས་འཕྲང་ལམ་ཅིག་བཏོན་ནི་སྦེ་ཨིན་པས། ལས་འགུལ་ཁ་གསལ་གྱི་སྙན་ཞུ་དེ་ཡང་དངུལ་ཀྲམ་ས་ཡ་14་དེ་ཅིག་སྦེ་སྒེར་གྱི་ལས་སྡེ་ཅིག་ལུ་སྤྲོད་དེ་ཡོདཔ་ད་སྙན་ཞུ་དེ་ཡང་སང་ཕོད་སྤྱི་ཟླ་དང་པའི་ནང་ལུ་མཇུག་བསྡུ་དགོཔ་སྦེ་ཨིན་པས། བའི་པཱསི་འདི་བཏོན་པ་ཅིན་འདི་ཁེ་ཕན་འདི་སྦོམ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ད་ལོང་རཱན་ནང་འབད་བ་ཅིན་འདི་ང་བཅས་ཨ་ནི་ད་ལྟོ་ཇི་ཨོ་ཕི་ཟི་ཀལ་དང་ཇི་ཨོ་ཨིན་བེསི་ཊི་གེ་ཤཱན་ཡང་བོགསི་ཀཊ་གི་རྐྱངམ་ཅིག་ཨ་ནི་ལེགས་ཤོམ་བཟོ་ནི་འདི་ལུ་སི་ཊ་ཌི་འབད་བལྟ་བ་ཅིན་འདི་800 to 900 million དེ་ཅིག་གི་ཨ་ནི་ཐོནམ་མས་པ་ལགས། ཨོ་སི་དང་ཀཊ་ལས་ཨ་ནི་ཚུ་གནས་སྟངས་འདི་ཏེ་ལེགས་ཤོམ་ཅིག་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་འདི་ཏེ་ད་cost wise, cost benefit, economic wise, long term ནང་འབད་བ་ཅིན་འདི་བའི་པཱསི་འདི་ར་དྲག་པས་ཟེར། འཕྲང་ལམ་འདི་ཡང་ཀི་ལོ་མི་ཊར་25་དེ་ཅིག་འོང་ནི་ཨིནམ་ད་འདི་གིས་ཧེ་མ་གི་ལམ་རྙིངམ་དང་ཕྱདཔ་ད་ཀི་ལོ་མི་ཊར་5་དེ་ཅིག་གི་ཐུང་ཀུ་འགྱོ་ནི་ཨིན་པས། ཏེ་ལམ་སེལ་ནི་གི་ལཱ་འདི་ལོ་ལྔའི་འཆར་གཞི་13པའི་ནང་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་པདྨ་མགོན་པོ་གིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེའི་ན་གཞོན་གོང་འཕེལ་ལྟེ་བ་རྙིངམ་གི་སྒོ་ལམ་དང་ལྷོད་མི་འཁོར་ལམ་ཚུ་ཏེ་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་སྦེ་ཏེ་ལོ་ཧ་ལམ་ཅིག་ལང་དོ་ཡོདཔ་ཨིན་མས། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མི་ནང་ལམ་འདི་ཧེ་མ་སྣུམ་འཁོར་ཆུང་བ་ཚུ་གི་དོན་ལས་བཟོ་བཀོད་འབད་ཡོདཔ་ཨིན་རུང་ཏེ་སྣུམ་འཁོར་ཆེ་བ་ཚུ་གིས་ཡང་ལག་ལེན་འཐབ་ནི་འདི་གིས་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཡར་སོ་ཡི་ཟེར་ཨིན་མས། ཏེ་འཁོར་ལམ་འདི་གིས་ཕུན་ཚོགས་གླིང་གི་ས་གནས་ལེ་ཤ་ཅིག་དང་གཅིག་ཁར་ར་མཐུད་དོ་ཡོདཔ་མ་ཚད་བསམ་རྩེ་གི་གཞུང་ལམ་དང་གཅིག་ཁར་ཡང་མཐུད་དོ་ཡོདཔ་ཨིན་མས། ཨིན་རུང་ཁྲོམ་སྡེ་གི་ཧོངས་ལས་ད་རེས་ཀྱི་རྩིས་ལོ་ནང་ར་ཏེ་རྩིས་གསར་བཏང་ནི་གི་འཆར་གཞི་འདུག། ད་རེས་ལམ་ཧོ་ཀ་ཐོན་མི་ཚུ་གནས་སྐབས་ཅིག་གི་དོན་ལས་ས་བླུགས་ཏེ་ཡོད་རུང་ཆརཔ་རྐྱབ་པའི་སྒང་ལས་ལོག་སྟེ་ར་ཧོ་ཀ་ཐོན་དོ་ཡོདཔ་ཨིན་མས། ལམ་འདི་སྤྱི་ལོ་2021་ལུ་ས་རུད་རྡོ་རུད་བླུགས་ཏེ་ཉམས་བཅོས་ཀྱི་ལཱ་འབད་དོ་ཡོད་རུང་དེ་གིས་ཟླཝ་དྲུག་ཡང་ཐུབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་ཕུན་ཚོགས་གླིང་ཁྲོམ་དཔོན་གྱིས་སླབ་མི་ནང་དེ་སྦེ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་དེ་ཡང་ལམ་འདི་སྣུམ་འཁོར་ཆེ་བ་ཚུ་གིས་ལག་ལེན་འཐབ་ནི་དེ་གིས་ཨིན་ཟེར་བཤད་ཅི། འདི་ག་འདི་ང་བཅས་ཀྱིས་ཌི་ཛའིན་ར་རྐྱབ་སྟེ་ར་འབད་རུང་ང་བཅས་ཀྱིས་ཤུལ་ལས་ག་དེ་སྦེ་ཐོན་ག་འགྱོ་མི་གི་འཆར་གཞི་འདི་ཚུ་དང་གནས་སྟངས་འདི་ཚུ་ཧ་མ་གོ་བར་འདི་རྐྱབ་རྐྱབ་མི་འོང་ལགས། ཨ་ནི་བཟུམ་སྦེ་འབདཝ་ད་ལུ་འདི་ག་འདི་འབད་བ་ཅིན་ད་ལྟོ་གི་ནང་འབད་བ་ཅིན་ད་ལྟོ་བཟུམ་སྦེ་འབད་བ་ཅིན་བོལ་ཌརསི་འབག་མི་ག་རི་འདི་ཚུ་གནམ་མེད་ས་མེད་འགྲོ་འགྲུལ་འབད་ནི་འདུག་པ་ཏེ་ལགས། ཧེ་བི་ལོཌ། དེ་འབདཝ་ད་ཨིན་ཕྲ་སི་ཊག་ཅར་འདི་ཨ་ནི་བཟུམ་སྦེ་ནང་ཌི་ཛའིན་རྐྱབ་རྐྱབ་མེད་པ་ཏེ་ལགས། ཨ་ནི་འབདཝ་ད་ག་དེམ་ཅིག་འབད་དེ་ར་འབད་རུང་ཏེ་ང་བཅས་ཀྱིས་བེལེཀ་ཊོ་པིང་རྐྱབ་སྟེ་ར་འབད་ཅི་ནང་བཏང་སྟེ་ར་འབད་དེ་འབད་ས་ཅིག་རུང་ཏེ་ཟླཝ་གསུམ་ཡང་ཟླཝ་དྲུག་གི་ནང་འཁོད་ལས་འགྱོཝ་མས་པ་ལགས། ཏེ་འབྲུག་རྒྱང་བསྒྲགས་ཀྱིས་དེད་གཡོགཔ་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ཀྱིས་ལམ་གྱི་གནས་སྟངས་འདི་དེ་སྦེ་ར་ལུས་ཏེ་ལོ་ལས་བཅད་དེ་སོང་ཡི་ཟེར་བཤད་ཅི། ད་རུང་ཁོང་དེད་གཡོགཔ་ཚུ་གིས་ཁྲོམ་སྡེའི་ས་གོ་ནང་ལམ་ག་ར་གནས་སྟངས་ཅོག་འཐདཔ་སྦེ་འདུག་ཟེར་བཤད་ཅི། ཝ་ཇིབ་ཀྱི་འདི་ཨ་ནི་ག་རི་སྦོམ་མར་བང་ལ་དེཤ་ག་རི་སྦོམ་འདི་ཚུ་ཕར་འགྱོཝ་མས་པ་ལགས། ཨ་ནི་ཚུ་མེདཔ་བཏང་མས་ལགས་ད། ང་བཅས་ཊེགསི་བཏང་མི་འདི་གནམ་མེད་ས་མེད་སྟབས་མ་བདེ་ཁག་ཁ་གནམ་མེད་ས་མེད་ཐོནམ་མས་ལགས། ཧ་ཀ་ཧོ་ཀ་སྦེ་ག་རི་ར་འགྱོ་བ་ར་མེདཔ་འགྱོཝ་མས་ལགས། ཧེ་མ་འབད་བ་ཅིན་ཁ་ཕན་འགྱོ་འགྱོ་ལམ་གནམ་མེད་ས་མེད་ལེགས་ཤོམ་འདུག་པ་ལགས། ད་འདི་དང་ཞག་ཆརཔ་རྐྱབ་ཨ་ནི་འབད་ལགས་གནམ་མེད་ས་མེད་སྐྱོ་དྲགས་ཡར་སོ་ལགས་ལམ། ང་བཅས་ག་རི་ཡང་ད་ལྟོ་གསརཔ་ཉོ་ཨ་ནི་འབད་རུང་ལོ་གཅིག་དེ་ཅིག་མི་སྡོད་ནི་མས་ལགས། ག་རི་ཚུ་པུ་ར་མེན་ཊེ་ནེནསི་ཐོན་ནི་མས་ལགས། ལམ་གྱི་ཨ་ཙི་གནས་སྟངས་ཅིག་ལེགས་ཤོམ་སྦེ་བཟོ་ནི་ཟེར་མིན་འདུག། སྟབས་མ་བདེཝ་འདི་གནམ་མེད་ས་མེད་ར་འགྱོཝ་མས་ཟེར་ཞུ་དོ་ལགས། ཏེ་ང་བཅས་ནཱ་ཆརཔ་རྐྱབ་ཨ་ནི་བཟུམ་སྦེ་ཆརཔ་ཤུགས་སྦེ་རྐྱབ་འབདཝ་ད་འདི་ཏེ་ག་རི་བཏང་རུང་མིག་གིས་མ་མཐོང་ཧོ་ཀ་སྦེ་ཏེ་བཟོ་ནི་འདི་བཟོ་ད་རྗེས་ལགས། དེ་འབདཝ་ད་གམ་ར་ཡུན་རིངམོ་སྦེ་མི་སྡོད་པས་ཟེར་ལགས་བཟོ། ང་བཅས་ཕམ་མས་པ་ལགས། ཨ་ཕི་ས་གོ་ནང་ཡོདཔ་ད་ལགས། ག་སྨོ་ཟེར་བ་ཅིན་ད་རུང་ཕར་སྐྱིད་སྡུག་ཧའུ་སིང་ལུ་དེ་ལས་ཕར་ཨ་མོ་ཆུ་ལུ་ཨ་ནི་བཟུམ་ནང་འགྱོཝ་ད་ལགས། གཞུང་གིས་ཏེ་ལམ་འདི་བཟོ་ནི་འདི་བཟོཝ་མས་ལགས། དེ་འབདཝ་ད་ག་དེ་སྦེ་བཟོ་ཨིན་ན་འདི་ང་བཅས་ཀྱིས་མི་ཤེས་པས་ལགས། ཏེ་ལམ་བླེག་ཊོབ་བཏབ་ནི་ཟེར་ཏེ་ཡིབ་ཅིག་དོང་སྦེ་ཏེ་ཡིབ་ཅིག་ཆརཔ་རྐྱབ་ད་རུང་ཁོང་གིས་བསུབ། ད་རུང་འདི་གུ་ཆརཔ་རྐྱབ་པའི་སྒང་ལས་འདི་གུ་མེདཔ་ཐལ། ཨ་ནི་བཟུམ་སྦེ་ཧོ་ཀ་གནམ་མེད་ས་མེད་ཧོ་ཀ་ག་རི་ཡང་ཡིབ་ཅིག་མར་ལས་མར་བསྡུ་ནི་འདུག་པ་ལགས། མ་གི་རའུན་རེ་ཝལ་གྱི་ཨ་ནཱ་འདི་གནམ་མེད་ས་མེད་དཀའ་ངལ་འདུག་མས་ར་ལགས། ཁྲེ་ཁྲེ་ར་ཏེ་གནམ་མེད་ས་མེད་དོང་འཐེན་འགྱོ། ག་རི་ཡང་ཏེ་མ་གི་ལགས་ང་བཅས་ཀྱི་མར་ཁུ་གི་ཊེང་ཀི་དང་དེ་ལས་སེན་སར་པའིཔ་འདི་ཚུ་ཡང་ཏེ་གནམ་མེད་ས་མེད་འདུག་མས་པ། ཏེ་ཕུན་ཚོགས་གླིང་གི་ཁྲོམ་དཔོན་གྱིས་ཁྲོམ་སྡེ་དང་རྡོ་ཕྱིར་ཚོང་འཐབ་མི་ཚུ་གི་བར་ན་མཉམ་འབྲེལ་མིན་འདུག་ཟེར་བཤད་ཅི། ཨིན་མི་མི་ར་ཕར་མེད་པའི་སྒང་ལས་ཕྱི་ཁ་གི་འདི་ཚུ་གིས་འདི་ཁོང་ར་གི་ཕར་གྱི་འབྲུ་ཨ་ནི་ལགས་དམིགས་ཡུལ་འདི་ག་ཅི་ཨིན་ན་ཨ་ནི་ཙམ་ཅིག་སྒྲུབ་ཞིནམ་ལས་སོ་སོ་དཀའ་ངལ་ག་ཅི་ཨ་ནི་ལས་བརྟེན་ཏེ་ཐོན་ག་ཏེ་མི་ཤེས་པ་ལགས། ད་ལྟོ་གི་ཅོག་འཐདཔ་དེ་སྦེ་ར་ཆོང་འགྱོཝ་མས་པ། ཁྲོམ་སྡེ་གིས་ག་དེམ་ཅིག་ཅིག་ཅིག་ནང་བཏང་ནི་སྨོ། ཁྲོམ་སྡེ་ག་དེམ་ཅིག་ཅིག་ཉམས་བཅོས་འབད་ནི་སྨོ། དེ་འབདཝ་ད་ལུ་ཏེ་ཁེ་ཕན་ཐོན་མི་འདི་གིས་བརྟེན་ཏེ་ར་འབད་ཏེ་མར་མཇུག་མཐའ་མཇུག་ནང་མི་སེར་གྱི་ཁ་གཏམ་ད་ལུ་ཏེ་རྗེས་མི་ལུ་མི་བཏང་ཡོད་པ་ལགས། ཁྲོམ་སྡེ་ལུ། ཨིན་རུང་ད་རེས་ཁྲོམ་སྡེ་གི་ཧོངས་ལས་ད་རེས་ཀྱི་རྩིས་ལོ་ནང་ལུ་ར་རྩི་ས་བཏང་ནི་གི་འཆར་གཞི་ཡོདཔ་ད་དེ་གི་དོན་ལས་དངུལ་རྩིས་ལྷན་ཁག་ལུ་ཞུ་བ་ཕུལ་ནུག། དེ་བཟུམ་སྦེ་ལྷན་ཁག་གིས་ཡང་ཁྲོམ་སྡེ་ལུ་ལས་འགུལ་འདི་གི་ཁ་གསལ་གྱི་སྙན་ཞུ་བཏང་དགོཔ་སྦེ་ལན་གསལ་འབད་ནུག། ཏེ་འཁོར་ལམ་རྩི་ས་བཏང་ནི་གི་དོན་ལས་དངུལ་ཀྲམ་ས་ཡ་10དེ་ཅིག་གནས་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སྤ་རོ་ལུ་སྐྱེས་ལོ་23ལང་མི་ཕོ་སྐྱེས་ཅིག་གིས་ཧེ་མའི་ཟླཝ་གི་སྤྱི་ཚེས་30གི་ཕྱི་རུ་ཏེ་ཁང་ཁུག་གི་ས་གོ་ནང་ལས་ཨ་ལུ་མི་སྐྱེས་ཅིག་མལ་ཆ་རྙིངམ་ཅིག་གིས་སྤུར་ཏེ་བཀོ་བཞག་ས་མཐོང་ནུག། ཏེ་ཕོ་སྐྱེས་འདི་དང་འཁྲིལཝ་ད་ཁོ་ར་ཉལ་ནི་འབདཝ་ཅིག་ཁར་ཨ་ལུའི་ངུ་སྐད་ཅིག་གོ་ཡོདཔ་ལས་བལྟ་བར་འགྱོ་བའི་སྐབས་ཏེ་ཨ་ལུ་འདི་ཁོ་གི་ཁྱིམ་སྦོ་ལོགས་ཁར་བཀོ་བཞག་ས་མཐོང་ཅི་ཟེར་ཨིན་མས། ཏེ་ཕོ་སྐྱེས་འདི་སྨན་གཡོགམ་གི་སྦྱོང་བརྡར་འབད་མི་ཅིག་ཨིནམ་ད་ཁོ་གིས་སླབ་མི་ནང་ཏེ་ཨ་ལུ་འདི་གི་ལྟེ་བ་ལེགས་ཤོམ་སྦེ་མ་གཏོགས་པར་ཡོདཔ་སྦེ་མཐོང་ཡི་ཟེར་བཤད་ཅི། ཏེ་ཁོ་གིས་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་སྨན་བཅོས་ཀྱི་བརྟག་དཔྱད་འབད་བའི་སྐབས་ཨ་ལུ་འདི་སྒྲིང་སྒྲི་སྦེ་ཡོད་པའི་ཁར་སྨན་ཁབ་འགོ་དང་པ་འདི་ཡང་སྨན་ཁང་ནང་ལུ་རྐྱབ་སྟེ་ཡོདཔ་སྦེ་མཐོང་ནུག། ཏེ་ཕོ་སྐྱེས་འདི་དང་ཁོ་རའི་ཕམ་ཚུ་གིས་ཨ་ལུ་འདི་ཁོང་ར་བཞག་ནི་སྦེ་ཐག་བཅད་དེ་ཡོདཔ་ལས་ཏེ་ད་རེས་གཞུང་འབྲེལ་གྱི་ཡིག་ཆ་བཟོ་ནི་གི་ལཱ་ཚུ་ཡོདཔ་ཅིག་མཇུག་བསྡུ་ཡོདཔ་ཨིན་མས། ཏེ་ཨ་ལུ་མི་སྐྱེས་བཀོ་ནི་འདི་ཉེས་འགེལ་ཅིག་འབདཝ་ལས་ཨ་ལུ་འདི་ལུ་ཤི་རྐྱེན་རེ་བྱུང་པ་ཅིན་མི་ངོམ་འདི་ལུ་སྲོག་ཐོག་གི་ཉེས་ཁྲིམས་ཕོག་ནི་ཨིན་མས། ཏེ་ད་རེས་ཁྲིམས་སྲུང་འགག་པ་གིས་གནད་དོན་འདི་ཞིབ་དཔྱད་འབད་བའི་བསྒང་ར་འདུག། ཏེ་དེ་དང་གཅིག་ཁར་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་ཁྲིམས་སྲུང་འགག་སྡེའི་ཨམ་སྲུ་དང་ཨ་ལུའི་ཉེན་སྐྱོབ་སྡེ་ཚན་གྱིས་སླབ་མི་ནང་ཏེ་ཁོང་གི་ཁ་ཐུག་ལས་ཨ་ལུ་སྐྱེ་ནི་གི་དང་འདོད་མེད་རུང་ཏེ་ཨ་ལུ་ཆགས་མི་ཨམ་སྲུ་ཚུ་ལུ་སྐྱབས་བཅོལ་ཚུ་འབད་དོ་ཡོདཔ་ཨིན་མས། ཧ་ལོ་ཧེ་མ་ཚར་གཅིག་ཨེ་པཱལ་གྱི་ལཱ་འབད་ནི་འདི་ལེགས་ཤོམ་འགྱོ་སྟེ་ཡོདཔ་ཨིན་མས། ཏེ་ཨིན་རུང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་བཀོད་དང་འཁྲིལ་བ་ཅིན་ལོ་10དེ་ཅིག་གི་ནང་འཁོད་ཧ་ལོ་ཨེ་པཱལ་གྱི་ཐོན་ཤུགས་འདི་ཚར་བདུན་དེ་ཅིག་མར་ཕབ་སོང་སྟེ་ཡོདཔ་སྦེ་སྙན་ཞུ་འབད་ནུག། ཏེ་མི་ཚུ་གིས་སླབ་མི་ནང་ལུ་ཨེ་པཱལ་གྱི་ཐོན་ཤུགས་མར་ཕབ་འགྱོ་མི་འདི་ཡང་ཏེ་ནད་གཞི་དང་ནད་འབུབ་དེ་ལས་ཤིང་ཚུ་སྐམ་འགྱོ་མི་དང་ཏེ་མི་ལ་ལུ་ཅིག་གིས་གནམ་གཤིས་འགྱུར་བ་ལུ་བརྟེན་ཏེ་ཨིན་པའི་དོགས་པ་ཡོདཔ་ཨིན་མས། ཧཱཔ་ཚུ་ཨེ་པཱལ་ཚོང་འབྲེལ་འཐབ་ནི་གི་དུས་ཚོད་རན་དོ་ཡོད་རུང་དུས་ཅི་ཡང་ཨེ་པཱལ་གྱི་ཐོན་ཤུགས་མིན་འདུག་ཟེར་ཨིན་མས། ཏེ་སྐར་ཚོགས་རྒེད་འོག་དབྱིན་སྒོ་གཡུས་ཚན་ནང་ལས་སྐྱེས་ལོ་51ལང་མི་བསོད་ནམས་ཀྱིས་ཁོ་རའི་ཨེ་པཱལ་ཚུ་ག་དེ་སྦེ་ཤི་སྟེ་ཡོདཔ་ཨིན་ན་སྟོན་དོ་ཡོདཔ་ད་ད་རེས་ཁོ་ལུ་ཨེ་པཱལ་གྱི་ཤིང་50དེ་ཅིག་ལས་བརྒལ་མེད་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ཧེ་མའི་ལོ་10གི་རིང་ལུ་ཨེ་པཱལ་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་ཡོད་རུང་ད་ལས་ཕར་འོང་འབབ་བཟོ་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། ཏེ་ཁོ་གི་ཨེ་པཱལ་གྱི་ཤིང་ཚུ་ཡང་ལོ་དག་པ་ཅིག་གི་ཧེ་མ་ངོས་འཛིན་འབད་མ་ཚུགས་པའི་ནད་གཞི་ཅིག་གིས་སྦེ་ཐོན་ཤུགས་འདི་མར་ཕབ་ཡར་སོཔ་ཨིན་པས། ཅིག་ལོ་རིམ་སྦེ་ཅིག་བདུན་བརྒྱད་ཅིག་འདི་ད་ཧིང་ཧིང་སྦེ་ར་ད་ཅི་ལགས། ཏེ་དེ་ལས་ད་ཨ་ནི་ཨེ་པཱལ་ཤི་ནི་གི་ནད་གཞི་ཅིག་ཐོན་ནུག་པ། སྐམ་རང་བཞིན་གྱིས་ར་སྐམ་འགྱོཝ་མས་པ་ལགས། ཏེ་སྐམ་འགྱོ་ས་ལས་ཏེ་དང་པ་ཞལ་ལག་ཞལ་ལག་སྦེ་ཅིག་ཤི། དེ་ལས་ཤིང་རིལ་བུམ་ཤི་བའི་སྒང་ལས་ད་རུང་ཏེ་གནམ་མེད་ས་མེད་ནེམ་སྦེ་མིན་འདུག་ལགས། ད་ནམ་འབྲུམ་ཁྲ་ཅིག་གིས་མིན་འདུག་ལགས། ཏེ་གཞན་འོང་འབབ་འདི་ཅོག་འཐདཔ་འབད་ནི་ཨེ་པཱལ་འདི་ར་དྲག་ནི་བཟུམ་ཅིག། ཏེ་དེ་འབདཝ་ད་ད་ཤི་འགྱོ་ནི་གི་མིན་འདུག་ལགས། ད་ཧ་ལམ་འདི་ཨིན་པའི་ཅིག་འགྱོ་དོ་ཏེ་ལགས། ཨོ་མ་འདི་ཨེ་པཱལ་མ་ནི་ཨོ་མ་གི་བ་གན་ནང་འདི་ཨེ་པཱལ་ རྒྱ་ལོ་མ་ལོ་ཤི་ལགས། ཏེ་ཨ་ནི་ལས་ན་ནིང་གཞེས་ནིང་མེན་ན་པུ་ར་ཤིཝ་མས་ལགས། ཏེ་ཨ་ནི་ལས་པུ་ར་བརྡབ་ཅི་ལགས། ཏེ་དེ་ལས་ནི་གི་ཕན་མ་ག་ནི་མིན་འདུག་ལགས། ཏེ་ཨ་ནི་ལས་ང་བཅས་རའི་ནོར་གྱི་རྩྭ་འདི་དྲག་པས་ལགས། ང་བཅས་ནཱ་གི་དང་པ་སའིཛ་ལེགས་ཤོམ་མི་འོང་པས་སྨོ་ལགས། གཉིས་པ་ཚུ་ད་ཀོ་ལི་ཕའི་མི་འགྱོ་བས་ལགས། ད་སཔ་པོསི་ང་བཅས་ཨེ་པཱལ་པོརོ་ཌག་ཤཱན་གྱི་ཨེ་པཱལ་ཇུསི་འདི་ཚུ་གི་ནང་ཨིན་མས་སྨོ། ཏེ་ཨ་ནི་འདི་ནང་རོགས་ཁོང་གིས་ཡང་བཟུམ་རེ་ཊིང་རྐྱབ་དོ་ཡོདཔ་འདྲས་པས་ལགས། ཏེ་ཨ་ནཱ་ང་བཅས་ཀྱི་ནཱ་གི་ཨེ་པཱལ་འདི་ཚུ་ཀོ་ལི་ཕའི་མི་འགྱོ་བས་ལགས། སོ་ཨ་ནི་འབད་ནི་འདི་ང་བཅས་སེལ་འབད་མི་ཚུགས་པས། སོ་ཀོན་སམ་ཤཱན་གྱི་དོན་ལས་འདི་གཅིག་གཉིས་ཀྱིས་ལང་མས། མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ནང་ལས་མཁས་མཆོག་ཚུ་འབྲེལ་བ་ཡོད་རུང་དེ་གིས་ཕན་ཅིག་ཐོགས་མ་ཚུགས་ཟེར་བཤད་ཅི། མེ་ཌམ་ལུ་ཏེ་ཞུ་ཡི། ང་གིས་ཨ་ནི་སྦེ་ཤིཝ་མས་ཟེར། ད་འདི་མ་པ་ལས་གི་རེ་ས་གོ་གི་རེ་ཡར་སོང་ནུག་ཟེར། ས་གོ་གི་ནང་པུ་ར་ཨ་ནི་སྦེ་ཤི་འགྱོ་ཡི། ཤི་འགྱོ་བ་ཅིན་ཤི་མི་ནི་བྱེག་ཅིག་རེ་གཏོང་ཐབས་ཤེས་ཅིག་གནམ་མེད་ས་མེད་ཅིག་འདི་ལུ་མིན་འདུག་ཟེར། ཐབས་ཤེས་ཟེར་ར་ད་ས་གོ་སོ་མ་པ་ལས་ཨེ་པཱལ་སོ་སོ་སྦེ་བཙུགས་དགོ་པ་ཅིན་ས་གོ་རུང་ད་ཨ་ནི་མ་ཤི་མི་ས་གོ་སོ་སོ་ཅིག་ས་གསརཔ་ཅིག་གི་ནང་བཙུགས་ཟེར། ཏེ་དེ་སྦེ་ང་བལྟཝ་ད་ལུ་ད་རོགས་ཀྱིས་ཨ་ནི་གསརཔ་བཙུགས་མི་འདུག་པ་ལགས་ལ་ལུ། ད་བཙུགསཔ་ད་བཙུགསཔ་ཅིག་ནེ་སྦེ་ཨ་ནི་ཅིག་སྦོམ་བཟུམ་སྦེ་ར་ཤི་འགྱོཝ་མས། ཆུང་ཀུ་ཁ་ལས་ར་ཤི་འགྱོཝ་མས། ཏེ་དེ་ང་བལྟ་བ་ཅིན་ད་ཐབས་ཤེས་ཅིག་ད་ཡང་ཚ་དྲོད་ཀྱི་རྒྱུ་ཨིན་ན། ཨ་ནཱ་ལས་ཁུ་འབད་བ་ཅིན་ཏེ་གནམ་གཤིས་གནས་སྟངས་ཀྱི་བྱ་བ་ཞུ་མས། ཏེ་ག་ནི་ནི་སླབ་མི་ཤེས་པས། ཏེ་སྨན་འདི་གིས་ནི་གི་སྨན་འདི་མིན་འདུག་གསུངས་མས། ཏེ་ང་བཅས་འབད་བ་ཅིན་ཨེ་པཱལ་ཤིཝ་མས། ཤི་ནི་ནི་གི་བཅོ་ཐབས་ཅིག་མིན་འདུག་ག་ཟེར་དོ། ཏེ་ནི་བཅོ་ཐབས་མིན་འདུག། སྨན་མིན་འདུག། ཏེ་ནི་ཁོ་ཅ་ར་ད་ཐབས་ཤེས་མིན་འདུག། ནི་གནམ་གཤིས་གནས་སྟངས་ཀྱི་ཁྱད་པར་ཞུ་མས་ཟེར་ཁོ་ར་ནི་སླབ་མས། ཀླའི་མེཊ་ཅེནཇ་གིས་ཨ་ཙི་ཅིག་ཨིམ་པེཀཊ་འབད་དོ་འོང་ཟེར་མནོཝ་མས་སར། ཏེ་དེ་འབདཝ་ད་ད་རང་ཀོན་ཕི་ཌེནཊ་ལི་འདི་སླབ་མི་ཚུགས་པས། ཁོང་གིས་སླབ་པ་ཏི་རུ་ག་ནི་མི་ཐོབ་པས་སྨོ་སར། ཏེ་གནམ་མེད་ས་མེད་འདི་གུ་ཊའིམ་དང་ཨེ་ནར་ཇི་བཙུགས་སྦེ་གནམ་མེད་ས་མེད་ཅིག་ཁུངས་མི་ཐོབ་མས་པ། ཨ་ནི་འབད་ནི་འདི་གིས་ང་བཅས་ར་གིས་གནམ་མེད་ས་མེད་བརྩོན་ཤུགས་མ་བསྐྱེད་ཀེར་མ་འབད་ནི་འདི་གིས་འོང་ཟེར་མནོཝ་མས། ཏེ་རྫོང་ཁག་སོ་ནམ་ལས་ཚན་དང་འཁྲིལཝ་ད་ཁོང་གི་ཧོངས་ལས་འབུཔ་སྨན་དང་གཞན་མི་ཐབས་ལམ་ཚུ་བཏོན་ཏེ་ཡོད་རུང་གྲུབ་འབྲས་ཅིག་བཏོན་མ་ཚུགས་ཟེར་ཨིན་མས། དེ་གིས་སྦེ་སོ་ནམ་འགོ་དཔོན་ཚུ་གིས་ཨེ་པཱལ་གྱི་ཚབ་སྦེ་གླུད་དང་ཁམས་ཀྱི་ཤིང་འབྲས་ཚུ་བཙུགས་དགོཔ་སྦེ་སླབ་དོ་ཟེར་ཨིན་མས། ད་རུང་འགོ་དཔོན་ཚུ་གིས་དེ་སྦེ་ཨེ་པཱལ་གྱི་ཐོན་ཤུགས་མར་ཕབ་འགྱོ་མི་འདི་གནམ་གཤིས་འགྱུར་བ་ལུ་བརྟེན་པའི་དོགས་པ་ཡོད་དེ་ར་འབད་རུང་ཏན་ཏན་སྦེ་ཤེས་མ་ཚུགས་ཟེར་བཤད་ཅི། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་ནང་ལུ་སྤྱི་ལོ་2013ལུ་ཧ་ལས་ཨེ་པཱལ་མེ་ཊིག་ཊཱན་555བཏོན་ཏེ་ཡོད་རུང་ན་ཧིང་ཨེ་པཱལ་མེ་ཊིག་ཊཱན་76ལས་བརྒལ་བཏོན་མ་ཚུགསཔ་ཨིན་པས། ཧ་ལས་གནམ་གྱི་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ནང་འཁོད་ལ་རོ་ཁྱི་ལྟེ་བའི་ནང་ལུ་ད་རེས་རོ་ཁྱི་400དེ་ཅིག་གསོ་དོ་ཡོདཔ་ད་ཏེ་ལྟེ་བ་འདི་ཡང་ཛི་རུ་ཟེར་མི་ཁེབ་ས་མེད་པའི་ཚོགས་པ་འདི་གིས་སྦེ་བལྟ་དོ་ཡོདཔ་ཨིན་མས། ཏེ་ཚོགས་པ་འདི་གིས་སླབ་མི་ནང་ལྟེ་བ་འདི་གིས་ལཱ་གཡོག་གི་གོ་སྐབས་བཟོ་ཚུགས་ཏེ་ཡོད་རུང་ཏེ་མཐུན་རྐྱེན་ལང་སྦེ་མེདཔ་ལས་སྟབས་མ་བདེཝ་འདུག་ཟེར་བཤད་ཅི། ཏེ་དེ་གིས་སྦེ་ལྟེ་བ་འཛིན་སྐྱོང་འཐབ་མི་ཚུ་གིས་ལྟེ་བ་ནང་ལུ་ཁག་ཆེཝ་དགོ་མི་ཚུ་གི་དོན་ལས་ཏེ་ཟད་འགྲོ་ཚུ་ཡང་ཁོང་ར་ལས་བཏང་དགོཔ་ཐོནམ་མས་ཟེར་ཨིན་མས། ས་གཞི་ཨེ་ཀར་2དེ་ཅིག་ནང་ཡོད་པའི་ནང་འཁོད་ལུང་རོ་ཁྱི་ལྟེ་བ་འདི་ཡང་ན་ཧིང་སྒོ་ནོར་ལས་ཁུངས་ཀྱིས་རྐྱབ་ཡོདཔ་ད་ལྟེ་བ་འདི་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་2དེ་ཅིག་བཏང་ནུག། ད་རེས་ལྟེ་བ་འདི་སྐྱེས་ལོ་35ལང་མི་འཕྲིན་ལས་ནོར་བུ་གིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ཏེ་ཁོ་ར་ཛུ་ཝེ་ཟེར་མི་ཚོགས་པ་གཞི་བཙུགས་འབད་མི་ཅིག་ཨིནམ་ད་ཚོགས་པ་འདི་ཡང་རོ་ཁྱི་སྤྱང་འཁྱམས་སྡོད་མི་ནདཔ་ཚུ་བལྟ་ནི་དང་ལྟོ་བྱིན་ནི་དེ་ལས་མི་སྡེ་ནང་རོ་ཁྱི་གིས་སོ་བཏབ་མི་དང་འབྲེལ་བའི་དཀའ་ངལ་སེལ་ནི་གི་དོན་ལུ་སྤྱི་ལོ་2021ལུ་གཞི་བཙུགས་འབད་ནུག། ལ་ལུ་རོ་ཁྱི་ལྟོ་མ་ཐོབ། ལ་ལུ་ཏེ་ག་རི་འདི་ཚུ་གིས་འཐུ་བཀོ། ལ་ལུ་ཏེ་སྐོང་ཐོབ་ཨ་ནི་བཟུམ་མཐོང་སྟེ་གིས་ཏེ་ད་ང་བཅས་ཀྱིས་ད་ཁོང་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་སྟེ་ལགས། ཏེ་ང་བཅས་ཀྱིས་ཏེ་ཨ་ནཱ་ལས་ཏེ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ད་རེས་རོ་ཁྱི་སོ་བཏབ་མི་འདི་ཚུ་ཡང་ཏེ་མི་འདི་ཚུ་སོ་བཏབ་མི་དང་དེ་ལས་དཀའ་ངལ་ཏེ་མི་སྡེ་ལུ་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ཨ་ནི་ཌི་པི་ཨེམ་དང་ང་བཅས་ཁ་བསྡོམས་ཏེ་སྦེ་ཏེ་ང་བཅས་ཀྱིས་ད་རོ་ཁྱི་འདི་ཚུ་ནཱ་འཐུ་འབག་འོང་ལགས། ལྟོ་འདི་ཚུ་བྱིན་ཏེ་སྡོད་ས་ཁྱིམ་དང་ཏེ་ག་ར་ཏེ་ང་བཅས་ཀྱིས་ནཱ་ལུ་མ་བཏུབ་བཏུབ་སྦེ་ཏེ་ནཱ་ལུ་ཨ་ནེ་སྦེ་བྱིན་དོ་ཟེར་ཞུ་ནི་ཨིན་ལགས། ཏེ་ད་རེས་ལྟེ་བ་འདི་ནང་ལུ་རོ་ཁྱི་ཚུ་ལུ་ལྟོ་བྱིན་ནི་དང་ལཱ་འབད་མི་ཚུ་ལུ་དངུལ་ཕོགས་སྤྲོད་ནི་གི་དོན་ལུ་ཟླ་རིམ་ཟད་འགྲོ་དངུལ་ཀྲམ་འབུམ་གསུམ་ལྷགཔ་ཅིག་བཏང་དོ་ཡོདཔ་ཨིན་མས། ཨིན་རུང་མ་དངུལ་ལང་མ་ཚུགས་པའི་དཀའ་ངལ་ཡོདཔ་ལས་འཕྲིན་ལས་ཀྱིས་ཁོང་རའི་ལྟ་བཤལ་ལས་སྡེ་ནང་ལས་ཟླ་རིམ་དངུལ་ཀྲམ་སྟོང་ཕྲག་50ལས་འབུམ་གཅིག་གི་བར་ན་ཟད་འགྲོ་བཏང་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་རོ་ཁྱི་ཚུ་འཕྲོ་མཐུད་དེ་ར་འཛིན་སྐྱོང་འཐབ་ནི་གི་དོན་ལུ་ལྟེ་བ་འདི་ཞི་བའི་མི་སྡེ་ལས་ཚོགས་སྦེ་ཐོ་བཀོད་འབད་ནི་གི་འཆར་གཞི་འདུག། ཏེ་ནང་འཁོད་ལུང་རོ་ཁྱི་ལྟེ་བ་འདི་སེམས་རྟོགས་ཁ་སྐོར་ལམ་ལས་ཀི་ལོ་མི་ཊར་2དེ་ཅིག་གི་ས་ཁར་ཡོདཔ་ཨིན་མས། རེ་ཇིས་ཊར་འདི་འབད་ཞིནམ་ལས་ཏེ་ང་བཅས་ཀྱིས་ལཱ་ག་ཅི་འབད་དོ་རུང་འབད་རུང་ང་བཅས་གཞུང་གི་ཁྲིམས་དང་བསྟུན་ཏེ་སྦེ་གི་ལཱ་དང་གཅིག་ཁར་སྦེ་ཏེ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་ལགས། ད་ལྟོ་འབད་བ་ཅིན་ཏེ་སི་ཨེསི་ཨོ་འདི་ད་རེ་ཇིས་ཊར་མ་འབད་འབད་བ་ཅིན་ཏེ་མ་པ་ང་བཅས་ཀྱིས་ཏེ་ཐརཌ་པར་ཊི་སྦེ་ཏེ་མི་འདི་ལས་ང་བཅས་ཀྱིས་ཡི་གུ་བཙུགས་ཞིནམ་ལས་ཏེ་ང་བཅས་ཏི་རུ་ལེན་ནི་གི་ ཏེ་གོ་སྐབས་ཅིག་གནམ་མེད་ས་མེད་ཅིག་མ་མཐོང་ཟེར་ཞུ་ནི་སྦེ་ཨིན་ལགས། མ་པ་ཡོད་ནི་འདི་ང་བཅས་ཡི་གུ་ཡོད་ལགས། ཡི་གུ་འདི་ཚུ་ཏེ་ཐིམ་ཕུག་རྫོང་ཁག་ལས་ང་བཅས་རྒེད་འོག་བདག་སྐྱོང་ལས་དེ་ལས་ང་བཅས་ལོ་ཀལ་གོ་ཝར་མེནཊ་ལས་ཏེ་ང་བཅས་ག་ར་ཡོད་ལགས། ཏེ་རེ་ཀོག་ནའིཛ་ཨིན། ད་རུང་ལྟེ་བ་འདི་ནང་དངུལ་འབྲེལ་གྱི་ལཱ་འབད་མི་ཤེས་རབ་བསྟན་འཛིན་གྱིས་ཡང་ཁོ་རའི་ཧོངས་ལས་དངུལ་ཀྲམ་གསུམ་ཟད་འགྲོ་བཏང་དགོཔ་ཐོན་ནུག། ད་རུང་ཁོ་གིས་ཁོ་རའི་ཕམ་སྤུན་ཆ་དང་ཆ་རོགས་ཚུ་ལས་ཡང་གྲོགས་རམ་ཚུ་འཚོལ་དོ་ཡོདཔ་སྦེ་བཤད་ཅི། ཉི་མ་གཅིག་གི་ཁྱི་འདི་ཕུ། རོ་ཁྱི་ཚུ་ལུ་ཉིནམ་གཅིག་ནང་ལྟོ་ཚར་གཉིས་བྱིན་དགོཔ་ལས་དུས་ཀྱི་དོན་ལུ་ཟླཝ་རེ་ནང་ཟད་འགྲོ་དངུལ་ཀྲམ་འབུམ་གསུམ་དང་སྟོང་ཕྲག་ཁལ་རེ་གནསཔ་མས། ཏེ་འབྲུག་མི་ཚུ་ལས་ཟླཝ་རེ་ནང་རྒྱབ་སྐྱོར་སྦེ་དངུལ་ཀྲམ་འབུམ་གཅིག་དང་ཕྱེད་དང་གཉིས་དེ་ཅིག་ལས་བརྒལ་ཐོབ་མི་ཚུགས་པས། དེ་གིས་སྦེ་ཟད་འགྲོ་ལང་མ་ཚུགསཔ་ལས་ཏི་རུ་ཚུ་ང་བཅས་ར་ལས་བཏིང་དགོཔ་མ་ཚད་ཕམ་སྤུན་ཆ་དང་ཆ་རོགས་ཚུ་ལས་ཡང་ལེན་དགོཔ་ཐོནམ་མས། ཏེ་ད་རེས་ལྟེ་བ་འདི་ནང་ལུ་ཕྱི་རོལ་གྱི་སྲུང་སྐྱོབ་དང་ཐབ་ཚངཔ་དེ་ལས་གཞན་མི་ལཱ་འབད་མི་ཚུ་རྩིས་ཏེ་བསྡོམས་ཀྱིས་མི་བརྒྱད་ཡོདཔ་ཨིན་མས། ལཱ་འབད་ལོ་གསུམ་དེ་ཅིག་འགྱོ་ཡི་ཟེར་ཞུ་ནི་ལགས། ཏེ་ལོ་གསུམ་དེ་ཅིག་འགྱོཝ་ད་ལུ་ང་བཅས་ར་ལཱ་གི་གོ་སྐབས་སྦེ་ཐོབ། ཏེ་དང་པ་ཅིག་ལུ་ལཱ་གི་གོ་སྐབས་ཐོབ། གཉིས་པ་ཅིག་ལུ་ང་བཅས་མི་བརྒྱད་སྦེ་ཏེ་ད་ཁོང་ལུ་སེམས་ཅན་ལུ་ཨ་དེམ་ཅིག་འབད་སོང་གནམ་མེད་ས་མེད་ང་བཅས་ར་མ་ཎི་བགྱང་དགོ་པས་མནོ་སྟེ་ཏེ་ཁོང་ལུ་བཀའ་དྲིན་སྐུ་དྲིན་ཅིག་ཕྱག་ཞུ་དོ་ཟེར་ཞུ་ནི་ལགས། ང་བཅས་ཏེ་སེམས་ཅན་ལུ་ཁ་ཕྱེ་རང་གི་ཕུན་སུམ་ཚོགསཔ་སྦེ་ཏེ་འབད་དོ་ཟེར་ཞུ་ནི་ལགས། ལྟེ་བ་འདི་ནང་ལུ་རོ་ཁྱི་ཚུ་ལྟ་རྟོག་འབད་ནིའི་དོན་ལས་པར་ཆས་CCTV་ཚུ་ཡང་བཙུགས་ཡོདཔ་མ་ཚད་གཞན་མི་མཐུན་རྐྱེན་ཚུ་ཡང་བཙུགས་ནུག། ཏེ་ལྟེ་བ་འདི་ཞི་བའི་མི་སྡེ་ལས་ཚོགས་སྦེ་ཐོ་བཀོད་འབད་བའི་སྒང་ལས་མ་དངུལ་གྲོགས་རམ་འཚོལ་ཏེ་ལྟེ་བ་འདི་ད་རུང་ར་ཨེ་ཀར་2་དེ་ཅིག་གི་རྒྱ་སྐྱེད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ནོརཐ་ཨེཕ་རི་ཀ་གི་རྒྱལ་ཁབ་ཅིག་ཨིན་མི་ལི་བི་ཡ་ལུ་རླུང་འཚུབ་ཅིག་ཕོག་མི་ལུ་བརྟེན་མི་སྟོང་ཕྲག་ལས་བཅད་དེ་ཤི་རྐྱེན་བྱུང་ཡོདཔ་མ་ཚད་ཏེ་མི་སྟོང་ཕྲག་10་དེ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་རླུང་འཚུབ་དེ་ལས་བརྟེན་ཏེ་ཆུའི་ཀ་ར་ཚུ་སྦེ་བཏང་སྟེ་སྦྲིང་ཁྱིམ་ཚུ་ཆག་འབག་སྟེ་ཡོདཔ་མ་ཚད་ཏེ་ཌར་ན་གི་ཁྲོམ་ཚོགས་400་དེ་ཅིག་ལུ་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། རྐྱེན་ངན་དེ་ལས་གནོད་སྐྱོན་མཐོ་ཤོས་ར་ཁྲོམ་ཚོགས་ཌར་ན་ལུ་རྐྱབ་སྟེ་ཡོདཔ་ད་དེ་ཡང་ཟླ་མཇུག་གི་སྙན་ཞུ་ཚུ་ནང་མི་སྟོང་ཕྲག་6་དེ་ཅིག་བྱང་སྟེ་ཡོདཔ་སྦེ་བཀོད་དེ་འདུག། ཏེ་ཌར་ན་ལུ་སྨན་ཁང་གཅིག་ལས་བརྒལ་མེད་མི་ནང་མི་གི་རོ་700་ལྷགཔ་ཅིག་ཡོདཔ་ལས་ནདཔ་ཚུ་ལུ་ཞབས་ཏོག་བྱིན་ནི་ནང་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཁྲོམ་ཚོགས་དེ་ནང་ཆུ་དང་འདམ་ཚུ་གིས་ཁྱིམ་དང་སྣུམ་འཁོར་ཚུ་ཡང་ཆག་འབག་སྟེ་འདུག། ད་རེས་ཁྲོམ་དེ་ནང་བརྒྱུད་འཕྲིན་གྱི་རྒྱུན་ལམ་ཚུ་མེདཔ་སྦེ་འགྱོ་ཡོདཔ་ལས་སྲོག་སྐྱབས་ཀྱི་ལཱ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ས་གོ་འདི་ནང་འཚོལ་ཞིབ་དང་སྲོག་སྐྱབས་འབད་བར་དམག་མི་སྟོང་ཕྲག་ལས་བཅད་དེ་བཏང་སྟེ་ཡོད་རུང་ཆུ་རུད་སྦོམ་སྦེ་ཐོན་སའི་ས་གོ་ནང་གློ་བུར་གྱི་ལཱ་ཚུ་འབད་ཚུགས་པ་ལུ་སྟབས་མ་བདེཝ་ཐོན་ཏེ་འདུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཨི་ཇིབ་རྩིས་ཏེ་རྒྱབ་སྐྱོར་འབད་མི་ཚུ་ལྷོད་དེ་ཡོད་རུང་ལི་བི་ཡ་ལུ་སྲིད་དོན་གྱི་གནས་སྟངས་ལས་བརྟེན་ཐོ་ཕོག་སྟེ་ཡོདཔ་ཨིན་མས། དེ་ཡང་ད་རེས་རྒྱལ་ཁབ་འདི་གཞུང་གཉིས་ཀྱིས་སྦེ་སྐྱོང་སྟེ་ཡོད་མི་ལུ་བརྟེན་ཏེ་ཨིན་མས། ཏེ་BBC་གི་སྙན་ཞུ་དང་འཁྲིལ་བ་ཅིན་ཁྲོམ་འདི་ནང་ལས་ཀི་ལོ་མི་ཊར་12་དེ་ཅིག་གི་ས་ཁར་ཡོད་མི་ཆུའི་ཀ་ར་འདི་དེ་འགྱོ་བའི་ཤུལ་མ་ཌར་ན་ཁྲོམ་གྱི་ཉེ་འདབས་ལུ་ཡོད་མི་ཆུའི་ཀ་ར་ལུ་བྱེམ་ཕོག་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། རྒྱ་གར་གྱི་མངའ་སྡེ་ཀེ་ར་ལ་ལུ་ནད་འབུབ་ནི་པ་བཱའི་རཱསི་ལས་བརྟེན་ཏེ་མི་གཉིས་ལུ་ཤི་རྐྱེན་བྱུང་ཡོདཔ་སྦེ་གཏན་འཁེལ་བྱུང་བའི་ཤུལ་ལུ་ཉེན་བརྡ་འབད་དེ་འདུག། ཏེ་ཁོང་གཉིས་ཀྱི་གྲས་ལས་གཅིག་འདི་ད་རེས་ཟླཝ་གི་འགོ་བཙུགས་ཁམས་ཅིག་ཁར་དང་ཏེ་གཞན་མི་འདི་ཧེ་མའི་ཟླཝ་གི་སྤྱི་ཚེས་30་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ད་རེས་མངའ་སྡེ་འདི་ནང་ནད་འབུབ་ཕྱིར་འགྱོ་མི་འདི་སྤྱི་ལོ་2018་ཀྱི་ཤུལ་ལས་ཐེངས་བཞི་པ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ནད་འབུབ་འདི་ཡང་ཕགཔ་དང་ཕོཝ་མ་རྒྱས་བཟུམ་གྱི་སེམས་ཅན་ཚུ་ལས་མི་ལུ་འབུ་བའི་གི་ནད་འབུབ་ཅིག་ཨིན་ཟེར་བཤད་ཅི། ནད་འབུབ་འདི་བཙོག་པ་བཞོ་ཡོད་པའི་བཟའ་འཐུང་གི་རིགས་དང་ཧེ་མ་ལས་ནད་འབུབ་ཐོབ་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་འབུ་དོ་ཡོདཔ་ཨིན་མས། གསོ་བའི་མཁས་མཆོག་ཚུ་དང་འཁྲིལཝ་ད་མི་ལ་ལུ་ཅིག་ལུ་ནད་འབུབ་འདི་ཐོབ་པའི་སྐབས་ནད་རྟགས་ཚུ་ཧིང་སངས་ས་སྦེ་མི་སྟོན་དོ་ཡོད་རུང་ལ་ལུ་ཅིག་ལུ་དབུགས་གཏོང་ལེན་ནང་ལུ་ལཱ་ཁག་བཏང་ནི་གི་ནད་རྟགས་ཚུ་སྟོན་དོ་ཡོདཔ་ཨིན་མས། ཏེ་ནད་འབུབ་དེ་ལས་བརྟེན་ཚབས་ཆེན་སྦེ་ན་བ་ཅིན་ཀླདཔ་ལུ་གནོད་སྐྱོན་སྦོམ་སྦེ་ར་རྐྱབ་དོ་ཡོདཔ་ཨིན་མས། ཏེ་ཀེ་ར་ལ་མངའ་སྡེ་གི་གསོ་བའི་བློན་པོ་དང་འཁྲིལཝ་ད་ནད་འབུབ་ཡོད་མི་གཉིས་དང་གཅིག་ཁར་འབྲེལ་བ་འཐབ་སྟེ་ཡོད་མི་མི་ངོམ་168་ངོས་འཛིན་འབད་དེ་བརྟག་དཔྱད་ཚུ་འབད་ཡི་ཟེར་བཤད་ཅི། ད་རུང་བློན་པོ་གིས་འབད་བ་ཅིན་ནད་འབུབ་ཐོབ་མི་ཚུ་དང་གཅིག་ཁར་འབྲེལ་བ་འཐབ་མི་ཚུ་སྨན་བཅོས་འབད་བའི་སྒང་ཡོདཔ་ལས་ཚ་གྱང་ལང་དགོཔ་མེད་ཟེར་ཨིན་མས། ཏེ་རོའི་ཊརསི་གིས་སྤྱི་ཟླ་ལྔ་པའི་ནང་བརྟག་ཞིབ་འབད་མི་དང་འཁྲིལཝ་ད་ཀེ་ར་ལ་ལུ་གོང་འཕེལ་གྱི་ལས་སྣ་ཚུ་འགོ་འདྲེན་འཐབ་མི་དང་ཤིང་ཚུ་བཏོག་མི་དེ་གིས་ནི་པ་བཟུམ་གྱི་ནད་འབུབ་ཚུ་ཐོན་བཅུག་སྟེ་ཡོདཔ་ཨིན་མས། དེ་ཡང་མཁས་མཆོག་ཚུ་གིས་སླབ་མི་ནང་སེམས་ཅན་ཚུ་འཁྱམ་ས་མེདཔ་སྦེ་འགྱོ་མི་ལུ་བརྟེན་མི་སྡོད་སའི་ས་གོ་གི་ཉེ་འདབས་ལས་ཕར་འཁྱམ་སྡོད་དོ་ཡོདཔ་ལས་ནད་འབུབ་འདི་སེམས་ཅན་ལས་མི་ལུ་འབུ་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མགོན་པོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ས་གནས་བོགས་ཀཊ་ལུ་གནམ་བྱཱར་ཨ་རྟག་ར་ལམ་བསུབ་མི་འདི་དཀའ་ངལ་སེལ་ནི་གི་དོན་ལས་འཕྲང་ལམ་ཅིག་བསལ་ནི་ཨིན་མས། ཧཱ་རྫོང་ཁག་ནང་ཨེ་པཱལ་གྱི་ཐོན་ཤུགས་འདི་མར་ཕབ་འགྱོ་སྟེ་ཡོདཔ་ལས་ཞིང་ལཱ་འབད་མི་ཚུ་གིས་ཐབས་ཤེས་སྟོན་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། ལི་བི་ཡ་ལུ་རླུང་འཚུབ་འཕུ་མི་ལུ་བརྟེན་ཏེ་མི་སྟོང་ཕྲག་ལས་བཅད་དེ་ཤི་རྐྱེན་བྱུང་ཡོདཔ་མ་ཚད་སྟོང་ཕྲག་10དེ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་གློག་འཁྱུག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་གདན་གཅིག་ལུ་ཡན་ལག་ཡིག་ཚང་སྦེ་ལག་ལེན་འཐབ་ནི་གི་དོན་ལུ་ས་གོ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་ཚིག་འགན་ལེན་ཚུ་པདྨ་དགའ་ཚལ་ཡན་ལག་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77716979དང་17674806དེ་ལས་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོདཔ་བཞིན་དུ་དོ་རུང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་སྤྱི་ཟླ་10པའི་ནང་ལུ་ཉིན་གྲངས་20གི་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176དང་776དང་7761135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། རང་ཟླ་7པའི་གནམ་གང་ལས་རང་ཟླ་8པའི་ཚེས་5སྤྱི་ཟླ་9པའི་སྤྱི་ཚེས་14ལས་20ཚུན་ཧཱ་རྟ་མཆོག་བརྒྱུད་འཛིན་གྲྭ་ཚང་ནང་བླམ་དང་མཁན་པོ་ཚོགས་ཀྱི་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་མང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དེ་ལས་སྐྱབས་རྗེ་རིན་པོ་ཆེས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་མི་གསུང་རྟེན་བཀའ་འགྱུར་དང་བསྟན་འགྱུར་རིན་པོ་ཆེ་འདི་ཉིན་གྲངས་7གྱི་རིང་ལུ་ལྷག་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་གྱི་སྦྱིན་བདག་ཚུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17648585དང་17170421གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་རྒྱུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་70རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགྲ་མེད་རྩེ་ལུ་ཆབ་མཛོད་བཟོ་སྐྲུན་དང་བཀྲ་ཤིས་སྒང་པི་སི་ཡིག་ཚང་ནང་ལུ་ཆུ་མཛོད་ཁང་བཙུགས་སྒྲིག་དེ་ལས་ལྷུན་རྩེ་ལུ་བརྒྱུད་འཕྲིན་ཡིག་ཚང་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་9པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15གི་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་མས། ཨ་ནི་ལྟ་ཤིག་བོང་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ཏེ་ཨ་ནཱ། ཨ་ནི་ལྟ་ཤིག་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ལྟ་བཙུགས་གེ་མས་ཨ་ནཱ་ལུ་བཏུབ། ལམ་འབདན་ད། ཨ་ནི་ལྟ་ཤིག་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ཨོའི་ཨཔ་ཀ་ཏོ། ཁྱོད་ར་རྐྱངམ་ཅིག་ཨ་ཙ་ར་གང་ཕུ་བྱང་དོ་བཟུམ་སྦེ་ག་ཅི་ར་འབདཝ་སྨོ། ཨམ་བཟངམ་ཨིན་པས་པ་ཏེ། དུས་ཅི་འབདན་ཁུ་ལུའི་ལག་ལེན་འཐབ་ལས་ངེ་གི་གེ་ཛ་འདི་གནམ་མེད་ས་མེད་ལེགས་ཅི། ཨ་ནཱ་ལྟ་ཤིག། འབྲུ་ག་ནི་བ་ལེགས་པས་སྨོ་ཤིག། པ་ཨིན་མས་ཝའི། རང་དཀའཝ་སྤྱད་པའི་འབྲས་བུ། དེ་འབདཝ་ད་མེན་ཝའི། ན་ཧིང་བཟུམ་སྦེ་རྫས་ཁང་ནང་ལུ་འབྲུ་ཚུ་འབུཔ་གིས་གནོདཔ་བཀལ་བའི་ཚ་གྱང་ཤུགས་སྦེ་ར་ལངམ་མས། ཨཔ་ཀ་ཏོ། ཚ་གྱང་མ་ལང་། ཁྱོད་དཀའ་ངལ་འདི་ཁྱད་འཕགས་ཀྱི་ཕད་ཅུ་སུ་པར་བེག་ཟེར་མི་འདི་གིས་སེལ་ཚུགས། ཝའི། ཁྱད་འཕགས་ཀྱི་ཕད་ཅུ་སུ་པར་བེག་ཟེར་མི་འདི་ག་ཅི་སྨོ། ནམ་ཡང་གོ་མ་མྱོང་མི་གནས་སྐབས་གསརཔ་ཅིག་ཨིན་པས་ས། དེ་ཏེ་ཨཔ་ཀ་ཏོ། ཁྱོད་ར་ལེགས་ཤོམ་སྦེ་ཉན་ཤིག། ཁྱད་འཕགས་ཀྱི་ཕད་ཅུ་ལག་ལེན་འཐབ་པའི་སྐབས་ལུ་དང་པ་ར་ཁྱོད་རའི་འབྲུ་ཚུལ་དང་མཐུནམ་སྦེ་སྐམ་དགོ། དེ་ལས་ཁྱད་འཕགས་ཀྱི་ཕད་ཅུ་འདི་སོ་མ་ར་ཙ་ཡང་ན་འགྱིབ་ཀྱི་ཕད་ཙི་ནང་ན་བཙུགས་དགོ། འབྲུ་སྐམ་སྐམ་འདི་ཕད་ཅུ་ནང་བླུག་དགོ། ཕད་ཅུ་གི་ཟུར་ཁ་ལས་བཙིར་ཞིན་ན་ནང་ན་ཡོད་པའི་རླུང་ག་ར་ཕྱི་ཁར་བཏོན་བཏང་དགོ། དེ་ལས་ས་སྟོང་ཡོད་པའི་འགྱིབ་ཤོག་འདི་ཁ་ལས་མཁས་ཞིནམ་ལས་ཁག་གཉིས་སྦེ་བལྟབ་དགོ། བལྟབ་མཚམས་ལས་འགྱིབ་ཐག་ཡང་ཅིན་རྩི་ཅན་གྱི་བྱ་ཐབས་ཅིག་གིས་བསྡམ་དགོ། སུ་པར་བེག་ཚུ་གིས་འབྲུ་སྣའི་རིགས་འབུཔ་གིས་གནོདཔ་བཀལ་ནི་ལས་བཀག་ཐབས་འབད་ནི་དང་འབྲུ་སྣ་འདི་ཚུ་དུས་ཡུན་རིངམོ་གི་ཐོག་ལུ་སྤུས་ཚད་དང་ལྡནམ་སྦེ་བཞག་ཚུགསཔ་ཨིན། ཕད་ཅུ་ལག་ལེན་འཐབ་སྟེ་འབྲུ་སྣ་རས་ཆུམ་ཀ་སྲནམ་ཆུམ་ཀོ་ཕི་ལ་སོགས་གཞན་ཡང་ལེ་ཤ་ཅིག་ར་བསགས་སོང་འབད་ཚུགསཔ་ཨིན། གནད་དོན་འདི་ཚུ་ང་ལུ་ཕན་ཐོགས་པའི་གི་གནས་ཚུལ་གསརཔ་ཅིག་ར་ཨིན་པས། དུས་ཅི་འབྲུ་སྣ་ཚུ་བསགས་སོང་འབད་ནི་གི་དོན་ལུ་ཕད་ཅུ་སུ་པར་བེག་ཟེར་མི་འདི་ལག་ལེན་འཐབ་དགོ་པས། ཕྱོགས་སྟོན་ཕད་ཙི་ལག་ལེན་འཐབ་པའི་སྐབས་ཉེན་ཁ་སེམས་ཁར་བཞག་དགོ། འབྲུ་ཚུ་ཚུལ་དང་མཐུནམ་སྦེ་སྐམ་དགོ། འབྲུ་ཕད་ནང་འབྲུ་བླུགསཔ་ད་གང་དྲགས་ནི་མི་འོང་། འབྲུ་ཕད་ནང་ན་ཡོད་པའི་རླུང་ག་ར་ཕྱི་ཁར་བཏོན་བཏང་དགོ། འབྲུ་ཕད་དོང་སྤེལ་ནི་དང་མེདཔ་བཏང་ནི་མི་འོང་། ཕྱོགས་སྟོན་ཕད་ཙི་གུ་ལས་ཐད་ཀར་དུ་བཤེད་དེ་འབག་ནི་མི་འོང་། ནམ་ར་ཨིན་རུང་འབགཔ་ད་ཕྱི་ཁ་ལས་ཕད་ཙི་སྒྲིང་སྒྲིང་ཅིག་ནང་བཙུགས་ཏེ་འབག་དགོ། འབྲུ་ཕད་འདི་ལྕགས་ཅུང་གུ་ལས་བཅག་ནི་མི་འོང་། ཁ་ལེགས་ཤོམ་སྦེ་བསྡམ་དགོ། ཕྱོགས་སྟོན་ཕད་ཙི་ལག་ལེན་འཐབ་ཚར་བའི་ཤུལ་ལུ་ཧིང་སངས་ས་སྦེ་ཕྱགས་ཤིང་ནང་སྐམ་སྦེ་བཏབ་བཞག་པ་ཅིན་ལོག་སྟེ་ལག་ལེན་འཐབ་བཏུབ། འཕྲལ་འཕྲལ་ར་དོང་སྤེལ་ཏེ་ཡོད་མེད་བལྟ་དགོཔ་ད་ཁ་ལེགས་ཤོམ་སྦེ་ལོག་བསྡམ་བཞག་དགོ། འབྲུག་ཆོས་ལྡན་གྱི་རྒྱལ་ཁབ་ནང་མེ་ཏོག་འདི་ཡར་དཀོན་མཆོག་ལུ་ཕུལ་བཏུབ་པའི་མཆོད་པའི་རྒྱུ་ངོ་མ་ཅིག་ཨིནམ་ད། ང་བཅས་ར་རྒྱལ་ཁབ་ནང་རྫོང་གཞིས་ཁག་དང་ཧ་ག་དགོན་སྡེ་སློབ་གྲྭ་ཁག་གི་མཐའ་འཁོར་ཚུ་མཛེས་ཆ་ལྡནམ་སྦེ་བཞག་ཐབས་ལུ་མེ་ཏོག་གསོ་སྐྱོང་འཐབ་སྟེ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན། དེང་སང་གི་དུས་ལུ་གོང་འཕེལ་གྱི་འགྱུར་བ་ལས་བརྟེན་ང་བཅས་རའི་རྒྱལ་ཁབ་ནང་ཡང་ཚོང་འབྲེལ་གྱི་དོན་ལུ་མེ་ཏོག་གསོ་སྐྱོང་འབད་ནི་ལུ་བརྩོན་ཤུགས་བསྐྱེད་མི་ ལེ་ཤ་ར་ཐོན་དོ་ཡོདཔ་ཨིན། དེ་བཟུམ་སྦེ་ཚོང་འབྲེལ་གྱི་དོན་ལུ་མེ་ཏོག་གསོ་སྐྱོང་འབད་སའི་ས་གོ་ཅིག་འདི་སྤུ་ན་ཁ་ལས་མགར་ས་ཁ་ཐུག་འགྱོཝ་ད་ག་ནི་བ་རྩ་ཆེ་བའི་དགོན་ཚེ་ཕུག་གི་གདོང་ཁར་དགོན་ཤར་རི་དགྲ་ཆུ་ཁ་ཟེར་བའི་གཡུས་ཚན་འདི་ནང་ཨིན་པས། དབྱིན་ལོ་2017ལུ་འགོ་བཙུགས་ཏེ་ཡོད་མི་མེ་ཏོག་གསོ་སྐྱོང་གི་ལཱ་གི་སྡེ་ཚན་འདི་ནང་ཁོང་ཨམ་སྲུ་གསུམ་ལས་མེད་དེ་གིས་སྦེ་འབད་རུང་ད་རེས་མེ་ཏོག་འདི་ལས་བརྟེན་ཚོང་འབྲེལ་གྱི་ལཱ་ཚུ་ཡང་ག་ཅི་དེ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཁོང་ཨམ་སྲུ་ཚུ་གི་འཚོ་བའི་གནས་སྟངས་སྐྱོང་ནི་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་2017ལུ་ལཱ་འགོ་བཙུགས་དགོ་མི་གི་གནད་དོན་འདི་ཡང་ཏེ་སུའི་ཛར་ལེནཌ་ལས་སུའིས་ཨལ་པའིན་ཧརབསི་ཟེར་ཧརབསི་དང་སི་པའི་སེསི་གི་ཀམ་པ་ནི་མས་པ་ལགས། ཏེ་ཨ་ནི་ཀམ་པ་ནི་གིས་འབྲུག་ལས་ཏེ་མེ་ཏོག་རང་བཞིན་གྱིས་རྟགས་མ་ཐོབ་ཐོབ་པའི་EU Organic Certification ཟེར་སླབ་མས་ལགས། ཏེ་ཨ་ནི་ཐོབ་མི་གི་མེ་ཏོག་ནང་ལས་པྲོ་ཌིའུསི་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ཕར་ཉོ་གེ་ཟེར་སླབ་སྦེ་ཏེ་ཨ་ནི་གནས་སྐབས་འདི་འབད་སྦེ་ང་དགྲ་ཆུ་ཁ་ལུ་2017ལུ་འགྱོ་སྦེ་ཏེ་དགྲ་ཆུ་ཁ་གི་མེ་ཏོག་སྡེ་ཚན་ཟེར་ཨམ་སྲུ་ཚོགས་པ་དང་གཅིག་ཁར་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། གནམ་བྱཱར་དབྱིན་ཟླ་དྲུག་པ་དེ་ཅིག་ལས་དགྲ་ཆུ་ཁ་ཨམ་སྲུ་སྡེ་ཚན་འདི་གིས་མེ་ཏོག་གི་ལྕངམ་ཚུ་ཞིང་ནང་བཙུགས་ནི་འགོ་བཙུགསཔ་ཨིན་མས། མེ་ཏོག་འདི་བཙུགས་ལོ་གཉིས་དེམ་ཅིག་ས་ཐོག་བཞག་སྦེ་ཏེ་དོ་རུང་དུས་ཅི་ལོག་ནཱ་བཙུགས་པས་ལགས། ཏེ་དེ་གི་ཧེ་མ་གི་ལོ་གཉིས་ཀྱི་ནང་འཁོད་ནང་ལུ་ཨ་མ་མ་བཙུགས་ཡི་ལགས། མར་ལུ་སོ་སོ་ཅིག་ཡོད། དོ་རུང་ཕཱརམ་ང་བཅས་ཕཱརམ་གསུམ་ཡོད་པ་ལགས། ABC ཡོད་པ་ལགས་ཕཱརམ། ཨ་ནི་འབདཝ་ད་ང་བཅས་ནི་རོ་ཊེ་ཤཱན་རྐྱབ་རྐྱབ་ཅིག་སྦེ་འགྱོཝ་ད་ལུ་དུས་ཚོད་དོ་རུང་ལོག་ནཱ་འོང་ཡོད་པ་ལགས། ཏེ་ད་ང་བཅས་ནཱ་ད་ལྟོ་ཨ་ནི་མེ་ཏོག་བཙུགས་ཚར་སྦེ་ནམ་ནངས་ཟེར་མེ་ཏོག་ཧར་བེསི་འབད་ཚརཝ་ཅིག་དེ་ལས་ང་བཅས་ཨ་ནཱ་ལུ་སོ་ཡ་བཙུགས་ལགས། མེ་ཏོག་གི་ཞིང་འདི་རྒྱ་སྦོམ་ཡོད་ནི་དེ་གིས་ཉིནམ་དང་པ་དང་གཉིས་པ་འདི་ནང་གཡུས་ཁ་ལས་ལས་མི་ཚུ་འཚོལ་ཏེ་མེ་ཏོག་གི་ལྕངམ་ཚུ་བཙུགསཔ་ཨིན་རུང་ད་རེས་བཟུམ་ཅིག་འབད་བ་ཅིན་མེ་ཏོག་གི་ལྕངམ་ཚུ་ཨམ་སྲུ་སྡེ་ཚན་འདི་གིས་ར་བཙུགས་ཏེ་མཇུག་བསྡུཝ་ཨིན་མས། ང་བཅས་ར་གསུམ་རྐྱངམ་ཅིག་གིས་སྦེ་བཙུགས་པས་ལགས། ཏེ་ད་རེས་བཙུགས་སྦེ་མཇུག་བསྡུ་ནི་ཏེ་དོ་རུང་ཨ་ནི་ཨ་ནཱ་མར་ཏེ་ཨ་ཙི་མ་ལངམ་ཡོད་ལགས། ཏེ་ཨ་ནི་ང་བཅས་ལོག་ནེགསི་བཙུགས་ནི་སྦེ་སྡོད་པས་ལགས། དེ་ལས་མེ་ཏོག་གི་ལྕངམ་ཚུ་ཞིང་ནང་བཙུགས་ཞིནམ་ལས་འཕྲལ་འཕྲལ་ར་གཡུར་མ་རྐྱབ་སྟེ་བཞག་དགོཔ་ཨིན་རུང་མེ་ཏོག་ཤར་ནི་གི་དོན་ལུ་དུས་ཡུན་ཟླཝ་བདུན་དེ་ཅིག་འགོར་དོ་ཡོདཔ་ཨིན་མས། ནང་པའི་ཆོས་ནང་ལས་ཡང་མེ་ཏོག་གསོ་སྐྱོང་གི་ལཱ་འདི་གིས་རང་གི་རྒྱུད་ལུ་བསོད་ནམས་བསགས་པ་གིས་མ་ཚད་གཞན་ཕན་ཡོན་ཡང་མང་རབས་ཅིག་ཡོདཔ་ལས་ད་རེས་བྷུ་ཊཱན་བོ་ལོ་སོམསི་གི་མེ་ཏོག་ཚོང་འབྲེལ་གྱི་ལཱ་འདི་གིས་ཡང་དགྲ་ཆུ་ཁ་གཡུས་ཚན་འདི་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། ཟླ་ངོ་བདུན་དེ་ཅིག་གི་རྒྱབ་ལས་མེ་ཏོག་ཚུ་ཁ་དོག་གིས་འདབ་མ་ཚུ་ཡང་ཚོས་གཞི་དམརཔོ་ཤ་ཁ་དང་ཧོནམ་སྣ་ཚོགས་སྦེ་ཤར་ཏེ་གནམ་སོ་ཁ་ཐོན་རནམ་ད་ས་ཆ་འདི་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན་མས། དེ་ལས་མེ་ཏོག་ཚུ་ལེགས་ཤོམ་སྦེ་ཤར་ཚར་ཞིནམ་ལས་ཨམ་སྲུ་སྡེ་ཚན་འདི་གིས་གཡུས་ཁ་ལས་ལས་མི་ཚུ་འཚོལ་ཏེ་མེ་ཏོག་ཚུ་བསྡུ་ནི་འགོ་བཙུགསཔ་ཨིན་མས། མེ་ཏོག་བསྡུ་ཐངས་འདི་ཡང་དང་པ་ར་མེ་ཏོག་གི་མགུ་ཏོ་ཚུ་བཏུ། དེ་ལས་མེ་ཏོག་སྐམ་སའི་ས་གོ་ནང་བསྐྱལཝ་ཨིན་མས། མེ་ཏོག་གི་སྤེལ་ཐབས་ཚུ་ལེགས་ཤོམ་སྦེ་བཏོག་ཞིནམ་ལས་སྒྲོམ་འདི་ནང་སྐམ། དེ་ལས་ཉིནམ་གཉིས་གསུམ་དེ་ཅིག་གི་རྒྱབ་ལས་ཐིམ་ཕུག་ལུ་བསྐྱལ་བཏངམ་ཨིན་མས། ད་ཨ་ནི་མེ་ཏོག་འདི་ཕར་ལས་གཡུས་ཁ་ལས་ལྷོདཔ་ཅིག་ང་བཅས་ཀྱིས་ཨ་ནི་མེ་ཇར་འབད་དགོ་ཟེར་སླབ་ནི་ལགས། སོ་མེ་ཇར་འབད་ཚར་སྦེ་དེ་ལས་ང་བཅས་ཀྱིས་ཨ་ནི་སོར་ཊིང་ཟེར་སླབ་ནི་གོ་ལགས། སེལ་དགོ་པ། མེ་ཏོག་འདི་ཚར་གཅིག་སེལ་དགོ་ལགས། ཏེ་མ་པ་གཡུས་ཁ་ལས་སེལ་འོང་ཟེར་ནི་འདི་དེ་རུང་ང་བཅས་ནཱ་ལྷོད་རུང་ཚར་གཅིག་སེལ་དགོ་ལགས། ཏེ་སེལ་མི་དེ་ནི་ཨ་ནི་ང་བཅས་ཀྱི་ཤིང་དང་དེ་ལས་མེ་ཏོག་གི་ཨ་ནི་པེ་ཊལསི་སླབ་མི་གོ་ལགས། ཨ་ནི་འོང་མི་གོ་ལགས། དེ་ལས་ཐེམ་ལ་གི་གོང་དུ་འདི་ཚུ་དེ་ཡང་འཐོན་ནི་འདུག་ལགས། ཨ་ནི་སེལ་ཚར་སྦེ་ཏེ་ང་བཅས་ཀྱིས་ད་ཌིཔ་ཕི་རི་ཛར་ཟེར་ལགས། ཕི་རི་ཛར་ཅིག། སོ་ཨ་ནཱ་ལུ་ཉིནམ་གསུམ་བཞག་དགོ་ལགས། ཉིནམ་གསུམ་གྱི་རྒྱབ་ལས་མེ་ཏོག་འདི་ལོག་བཏོན་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་མས། དེ་ལས་ཡི་གུ་ཚུ་སྦྱར་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འགྱོཝ་ཨིན་པས། ཏེ་སུའི་ཛར་ལེནཌ་ལུ་འདི་མེ་ཏོག་འདི་ཏེ་ཨེགསི་པོརཊ་འབད་དེ་ར་སྡོད་ཡི། ཏེ་ཨིན་རུང་ཡང་འདི་རྐྱངམ་ཅིག་གིས་མི་བཏུབ་པས་ཟེར་ང་བཅས་ཀྱིས་པྲོ་ཌགསི་བཟོ་མི་ཏེ་ད་ལྟོ་མེ་ཏོག་གི་པྲོ་ཌགསི་རྐྱངམ་ཅིག་མེན་པར་མེ་ཏོག་ལས་སྦེ་ཏེ་སོ་སོ་ད་ཅི་ཞུ་དོ་བཟུམ་སྦེ་གཡུས་ཆུ་དམརཔོ་དང་ཨ་ནི་ཚུ་སླ་བསྲེ་རྐྱབ་སྟེ་པྲོ་ཌགསི་ཧ་ལམ་18་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་དོན་ལུ་མར་ཀེཊ་འཚོལཝ་ད་ཏེ་སུའི་ཛར་ལེནཌ་ཇར་མ་ནི་དེ་ལས་ད་རེས་ནངས་པ་འབད་བ་ཅིན་ཏེ་ཨོསི་ཊྲེ་ལི་ཡ་ལས་མར་ལས་ཧེ་རིསི་ཕཱརམ་མར་ཀེཊ་ཟེར་ཨོསི་ཊྲེ་ལི་ཡ་ལུ་ཁོང་ཕུཌ་རི་ཊེལ་ཅེན་ཨིན་མས་ལགས། ཏེ་ཁོང་30 སི་ཊོར་ཟེར་ཅིག་འདུག། ཏེ་ཁོང་གིས་སྦེ་ཏེ་ནཱ་ལས་པྲོ་ཌགསི་གི་སེམ་པཱལ་བསྐྱལ་བཏང་ཟེར་སླབ་སྦེ་ནཱ་ལས་མར་ད་བསྐྱལ་བཏང་སྦེ་ད་ཁོང་གིས་དུས་ཅི་ལས་ང་བཅས་ཀྱི་པྲོ་ཌགསི་ཚུ་ཁོང་མར་སི་ཊོར་ནང་བཙོང་ནི་འགོ་བཙུགས་གེ་ཟེར་སླབ་བཞིན་དུ་ཏེ་དེ་གི་དོན་ལུ་ད་ལྟོ་བཅའ་སྒྲིག་འབད་དོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་འབད་བ་ཅིན་བྷུ་ཊཱན་བོ་ལོ་སམསི་གི་ཐོན་སྐྱེད་ཚུ་CSI མར་ཀེཊ་ནང་ལས་ཐོབ་ཚུགསཔ་ཨིན་པས། བྷུ་ཊཱན་བོ་ལོ་སམསི་གིས་བཟོ་སྟེ་ཡོད་མི་མེ་ཏོག་དང་ཞུམ་མི་ཐོན་སྐྱེད་ཀྱི་རིགས་ཚུ་ཟས་བཅུད་དང་ལྡན་ནི་དེ་གིས་ང་བཅས་ར་རྐང་ཚིགས་ལག་ཚིགས་དང་འབྲེལ་བའི་ན་ཚ་ཚུ་ལུ་ཕན་ཐོགས་ནི་སེམས་ཁམས་དང་འབྲེལ་བའི་ནད་གཞི་ཚུ་ཞི་ཚུགས་ནི་དང་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས་པའི་གི་ཁེ་ཕན་ཚུ་ཡང་ཡོད་པའི་ལོ་རྒྱུས་འདུག། སྔོན་མ་སྔོན་བྱོན་རྒྱལ་བ་གོངམ་ཚུ་འབྲུག་རྒྱལ་ཁབ་ནང་བྱོནམ་ད་དེ་ནང་ཡོད་པའི་སྐྱེད་ཚལ་ཚུ་རང་བཞིན་གྱི་སྨན་གྱིས་གྲུབ་ཡོད་པའི་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་གཟིགསཔ་ལས་རྒྱལ་ཁབ་ཀྱི་མིང་ཡང་སྨན་ལྗོངས་འབྲུག་གི་རྒྱལ་ཁབ་ཟེར་བཏགས་གནང་ནུག། ཨ་ནི་བཟུམ་གྱི་སྔོ་ཤིང་ལས་རང་བཞིན་གྱི་སྨན་ཐོན་སའི་གི་ས་གོ་ཅིག་འདི་སྤུ་ན་ཁ་རྫོང་ཁག་རྟ་ལོག་སྒང་གི་གཡུས་ཚན་འདི་ནང་ཨིན་པས། སྔོ་ཤིང་བྱ་གི་རིགས་མཉེ་ཤེས་ཐིབས་ཡོན་ཏན་སྒྲོལམ་དང་ཨམ་ཅ་ཀ་ཚུ་སྔོན་དང་ཕུ་ལས་ར་གཡུས་ཚན་འདི་ནང་སྨན་སྦེ་ལག་ལེན་འཐབ་སྲོལ་འདུག། ཧེ་མ་ང་བཅས་ཕ་མེས་ངོ་དགའ་སྨོ་ཤིག་ལགས། ཨ་པ་བུ་ཚོང་རྐྱབ་པར་ཡར་ཕག་རི་འགྱོ། ཕག་རི་ལས་བྱ་རི་ཨང་གོ་ཡོང་། ཨ་ནི་འཐུང་། དེ་ལས་ཀ་ལི་ཕུག་འགྱོ། ཀ་ལི་ཕུག་ལས་ཡོང་བ་འོང་འཐུང་། ཨ་ནི་སྦེ་འཐུངམ་མས་ལགས། བྱ་ཨང་གོ་རེ་ལུ་ང་བཅས་རེ་ཏེ་15་རེ་ཨིན་མས་ལགས། ཨ་ནི་སྦེ་བྱ་དགོ་པའི་ཨང་གོ་ཅིག་ཡོང་ད། ང་བཅས་ཕམ་ཚུ་ཨ་ནི་སྦེ་ཡོང་འཐུངམ་མས་ལགས། དེ་ལས་ལོ་ང་བཅས་ངོ་དགའ་ལྷོད་པའི་ངང་ལས་བྱ་ཨང་གོ་འདི་ཐོན་ནི་མིན་ནུག་ལགས། ཏེ་བྱ་ཨང་གོ་འདི་ཐོན་ནི་མེད་ཤེས་ར་ནི་ཡོན་ཏན་སྒྲོལམ་འདི་རྐྱབ་བཙོ་འཐུང་། ཏེ་ཨ་ནི་དེ་སྦེ་མི་ཐོབ་ལགས་ནི། ཤིང་ཐོམ་ཤིང་དགུ་ཨིན་ལགས་སྐྱེ་ས་ར། ཏེ་ཐོམ་ཤིང་ཤིང་སྦོམ་མི་དགུ་སྐྱེཝ་ལགས་ནི། ཏེ་ཨ་ནི་རྐངམ་ལགས་རྐང་ཚིགས་ལག་ཚིགས་རྡོག་མ་ཅན་ཏེ་འཚོལ་བར་འགྱོཝ་ལགས། བྱ་བའི་ཏེ་བཙོ་འཐུང་ནི་མེད་ལགས་ནཱ་ལུ། ད་རེས་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ལས་བརྟེན་ན་གཞོན་གོང་འཕེལ་གྱི་མ་དངུལ་རྒྱབ་སྐྱོར་ཐོག་རྟ་ཧོ་སྒང་གཡུས་ཚན་འདི་ནང་ཨམ་སྲུ་གི་ཤེས་ཡོན་དང་རིག་རྩལ་ཡར་དྲག་བཏང་ནི་དང་ན་གཞོན་དང་འབྲེལ་བའི་ལཱ་གི་གོ་སྐབས་བཟོ་ནི་གི་དོན་ལུ་ཇ་གི་བཟོ་གྲྭ་ཁང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ན་གཞོན་གོང་འཕེལ་མ་དངུལ་གྱི་སྨོ་ལགས་ང་བཅས་ར་ཁ་ཐུག་ལས་ད་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་ཟེར་བ་ཅིན་ད་གཅིག་འདི་སྦྱོང་བརྡར་ཨིན་ལགས། ཇ་བཟོ་ནི་གི་སྦྱོང་བརྡར་ཅིག་སྨོ་ཤིག་ལགས། དེ་ལས་གཉིས་པ་འབདཝ་ད་ང་བཅས་ཀྱི་ཇ་བཟོ་ནི་གི་མེ་ཤིནས་འདི་ཚུ་ལགས་ཨི་ཀུའིབ་མེནཊསི་སླབ་མས་སྨོ་ལགས། འདི་ཚུ་ཡང་ང་བཅས་ཀྱིས་ནཱ་ལས་ར་ད་པྲོ་ཇེཀཊ་ལས་སྦེ་ཁོང་ལུ་ཆ་རོགས་འབད་ཡི་ལགས། ད་ང་བཅས་ཨ་ནི་ལས་འགུལ་འདི་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་ནཱ་ཨིན་ན་གཞོན་འདི་ཚུ་ཨ་ནི་ཕྱི་ཁ་ལས་ཕར་ལཱ་གཡོག་འཚོལ་འགྱོ་མ་དགོ་པར་གཡུས་ཁར་ར་སྡོད་བཅུག་ནིའི་དོན་ལུ་འགོ་བཙུགས་ནུག་པ་ལགས། ཏེ་ཨ་ནེ་སྦེ་ཁོང་ཨམ་སྲུ་ཚུ་གིས་དྲོ་པ་ཧཱ་ལས་ཁྱིམ་ནང་ལས་ཐོན་ཞིནམ་ལས་ཇ་གི་སྔོ་ཤིང་ཚུ་འཚོལ་བར་འགྱོཝ་ཨིན་པས། སྔོ་ཤིང་གི་རིགས་ཚུ་ཡང་ཚལ་མ་གཏུབ་དྲགས་བྱག་དང་ཤིང་ཚུ་གུ་འཛེགས་ཏེ་བཏོག་དགོ་དོ་ཡོདཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་ཤིང་ཁར་འཛེགས་ཞིནམ་ལས་མཉེ་ཤེས་ཐིབས་ཏེ་རྐྱབ་ཨིན་པས། དེ་ལས་ཡོན་ཏན་སྒྲོལམ་འདི་མང་ཆེ་ཤོས་ར་བྱག་གི་སྐྱེས་པ་སྐྱེ་ནི་འདི་གིས་བྱག་གུ་འཛེགས་ཏེ་རྐྱབ་ཨིན་པས། ཇ་གི་སྔོ་ཤིང་གི་གྲས་ལས་གཅིག་འདི་ཨམ་ཅ་ཀ་འདི་ཨིན་པས། ཨམ་ཅ་ཀ་འདི་ཤིང་སྦོམ་ཚུ་གི་ཞལ་ལག་ཚུ་གུ་སྐྱེ་དོ་ཡོདཔ་ལས་ཤིང་ཁར་འཛེགས་ཏེ་བཅག་དགོ་དོ་ཡོདཔ་ཨིན་པས། ཇ་གི་འདབ་མ་ཚུ་བཏོག་པའི་གི་སྐབས་ལུ་ལེགས་ཤོམ་སྦེ་བསལ་ཏེ་བཏོག་བཏུབ་མི་ཚུ་བཏོག། ལྕུག་གུ་ཡོད་མི་འདི་ཚུ་ཤུལ་ལས་བཏོག་ནི་གི་དོན་ལུ་བདག་འཛིན་འཐབ་སྟེ་བཞག་དགོ་དོ་ཡོདཔ་ཨིན་པས། ཇ་གི་སྔོ་ཤིང་ཚུ་ཚངམ་སྦེ་བཅག་ཚརཝ་ད་ལོག་སྟེ་ཇ་བཟོ་གྲྭ་ཁང་འདི་ནང་འགྱོཝ་ཨིན་པས། ཇ་གི་འདབ་མ་ཚུ་སོ་སོ་སྦེ་ཕྱེ་ཞིནམ་ལས་དེ་ལས་ཕྱེ་མ་རུག་རུག་སྦེ་བརྫམ་སྟེ་ཆུ་ཚན་ནང་བཙོཝ་ཨིན་པས། དེ་ལས་སྐར་མ་15་དེ་ཅིག་གི་རྒྱབ་ལས་བུལ་ཏོག་བླུགསཔ་ཨིན་པས། དེ་གི་ཤུལ་ལས་ཇ་གི་ཚོས་གཞི་འདི་གནགཔོ་བཟོ་ནི་གི་དོན་ལུ་ཐལ་ཁུ་བླུགསཔ་ཨིན་པས། ཇ་འདི་ཉིན་མ་དེ་འདི་ལེགས་ཤོམ་སྦེ་སྐམ་ཞིནམ་ལས་ལྗིད་ཚད་ག་དེམ་ཅིག་ཐོན་མི་འདི་ཐིམ་ཕུག་ལུ་ཚོང་འབྲེལ་གྱི་དོན་ལུ་བསྐྱལ་བཏངམ་ཨིན་པས། དེ་ནང་ལྷོདཔ་ད་ལུ་ཏེ་ང་བཅས་ཀྱིས་ལོག་ཅི་ར་ཨ་ནི་ལེགས་ཤོམ་སྦེ་ཚར་ཅིག་བལྟ་ཞིནམ་ད་སྦེ་དེ་ལས་ང་བཅས་ཀྱིས་ནཱ་ལུ་མར་ཀེ་ཊིང་ཟེར་ཞུཝ་མེན་ན་ཨིང་ལིཤ་ནང་འབད་བ་ཅིན། སོ་མར་ཀེ་ཊིང་གི་དོན་ལས་ང་བཅས་ཀྱིས་པོརོ་སེ་སིང་འབད་དགོ་པས། དེ་ལས་ཨ་ནཱ་ལུ་དེ་ལས་པེ་ཀེ་ཇིང་འབད། དེ་ལས་ལེ་བེ་ལིང་ཚུ་འབད། དེ་ལས་ཨ་ནི་ཚུ་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་ཟེར་ཞུཝ་མས་ལགས། སོ་ཨ་ནི་ཝེ་ལུ་ཨེ་ཌི་ཤཱན་འབད་ཞིནམ་ད་སྦེ་དེ་ལས་ང་བཅས་ཀྱིས་བཙོང་མི་ལགས། ད་ང་བཅས་ཀྱིས་ད་བཙོངམ་ད་ལུ་མར་ཁྲོམ་ཁ་ལུ་མར་ཨ་ནི་སྦེ་བཙོང་ནི་མེད་ལགས། ང་བཅས་ཀྱིས་རོགས་ཧེ་མ་ལས་ར་ང་བཅས་ར་ལས་ཁུངས་དང་ལས་ཁུངས་ཁ་སླབ་སྟེ་གིས་སྦེ་ལགས། ཏེ་རོགས་ཡ་མི་དབང་མཆོག་གི་པྲོ་ཇེཀཊ་ཨོ་གོབ་ཟེར་འདུག་སྨོ་ལགས། ཨ་ནི་ཨོ་གོབ་ལུ་ང་བཅས་ཀྱིས་བཏང་མི་ལགས། ཨོ་གོབ་ནང་བཏང་། དེ་ལས་མང་ཤོས་ཅིག་ཨོ་གོབ་ནང་ར་བཏང་མི་ལགས། ང་བཅས་ཏེ་ཨོ་གོབ་ཀྱིས་འབད་རུང་ང་བཅས་ར་གི་ནཱ་ང་བཅས་ར་འབྲུག་གི་མི་དང་དེ་ལས་ཕྱི་ཁའི་མི་ལུ་བཙོང་དོ་འོང་མས་ལགས། ཏེ་ཕར་ལས་ཏི་རུ་འདི་འབད་བ་ཅིན་ཏེ་ང་བཅས་གུ་རུབ་ཀྱི་དོན་ལུ་ཨེ་ཀའུནཊ་ཅིག་བཟོ་སྦེ་ཏེ་70%་འདི་ཨེ་ཀའུནཊ་ནང་བཙུགས་ཏེ་30%་འདི་ང་བཅས་ཆ་ཁྱབ་ཌི་བའིཌ་འབད་ཡི་ལགས། ད་རེས་འབདཝ་ད་ང་བཅས་ཀྱིས་ད་ཨ་ནི་པྲོ་ཇེཀཊ་འདི་འགོ་བཙུགས་ཏེ་གིས་སྦེ་ལོ་བདུན་དེ་ཅིག་ཡར་སོ་ཡི་ལགས། ལོ་བདུན་འགྱོཝ་ད་དེ་ལས་DAMC་སྨོ་ལགས། མར་ཀེ་ཊིང་དང་ཀོ་ཨོ་པ་རེ་ཊིབསི་གི་ཌི་པཱརཊ་མེནཊ་གིས་སྦེ་ཕར་ཁོང་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ཇ་བཟོ་ནི་གི་ཚོགས་པ་ཅིག་བཟོ་ཡི་ལགས། ན་གཞོན་ཚུ་གི་ནང་། དེ་ལས་ཇ་བཟོ་ནི་གི་ཚོགས་པ་ནང་འདི་ང་བཅས་ཨམ་སྲུ་ཚུ་ཡོད་ལགས། ཨ་ནི་བཟུམ་གྱི་ལས་འགུལ་འགོ་བཙུགས་མི་འདི་གིས་ང་བཅས་ར་གི་རྒྱལ་ཁབ་ནང་རང་བཞིན་ལས་ཐོན་པའི་སྨན་གྱི་རིགས་ཚུ་ཡར་དྲག་གཏང་ནི་ལུ་ཕན་ཐོགས་བྱུང་ཡོདཔ་མ་ཚད་ན་གཞོན་ཚུ་གི་མི་ཚེ་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ཕན་ཐོགས་བྱུང་སྟེ་ཡོདཔ་ཨིན་པས། སྔོན་མ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལྟོ་ཐོབ་སློབ་གྲྭ་མང་ཆེ་ཤོས་ནང་ལུ་ནང་འདྲེན་འབད་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སློབ་ཕྲུག་ཨ་ལོ་ཚུ་ལུ་བྱིན་སྦེ་སྡོད་ནུག། ནང་འདྲེན་འབད་མི་འདི་རྫས་སྦྱོར་སྨན་མ་འདྲཝ་བླུགས་ཡོདཔ་ལས་ཨ་ལོ་ཚུ་ལུ་ནད་གཞི་ཐོབ་ནི་ཉེན་ཁ་ཡོད་པའི་སྐོར་གསོ་བའི་མཁས་མཆོག་འདི་ཚུ་གིས་བཤད་དེ་ཡོདཔ་ཨིན། དེ་འབདཝ་ལས་སྤྱི་ལོ་2012་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མོ་བཏབ་ཀྱི་དོན་ལུ་ལྟོ་ཐོབ་སློབ་གྲྭ་གཉིས་གདམ་ཁ་རྐྱབ་སྟེ་མཐུན་འབྲེལ་གྱི་ལས་རིམ་འགོ་བཙུགས་གནང་ནུག། དེ་ལས་སྤྱི་ལོ་2019་ལུ་སློབ་གྲྭའི་མཐུན་འབྲེལ་ལས་རིམ་འདི་སྒྲིང་སྒྲིང་སྦེ་བཟོ་ཐབས་ལུ་གཞུང་ལས་སྲིད་བྱུས་དང་བཅའ་ཡིག་ཚུ་ཆ་འཇོག་གནང་སྟེ་མཐུན་འབྲེལ་གྱི་ལས་རིམ་འདི་སྔར་བ་ལྷག་སྦེ་ཡར་དྲག་འགྱོ་སྟེ་ཡོདཔ་ཨིན་མས། ད་ལྟོའི་གནས་ཚད་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལྟོ་ཐོབ་སློབ་གྲྭ་333་འདི་སོ་ནམ་པ་སྡེ་ཚན་དང་མཉམ་ལས་ཚོགས་སྡེ་657་གཅིག་ཁར་མཐུན་འབྲེལ་འབད་དེ་ནང་འཁོད་ཀྱི་ཚོད་བསྲེ་ཤིང་འབྲས་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སློབ་ཕྲུག་ཨ་ལོ་ཚུ་ལུ་བྱིནམ་ཨིན་མས། དེ་ལས་ཤར་ཕྱོགས་རྫོང་ཁག་ནང་ལུ་ལྟོ་ཐོབ་སློབ་གྲྭ་ཡོངས་བསྡོམས་203་ཡོད་ས་ལས་སློབ་གྲྭ་162་འདི་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་སྡེ་366་གཅིག་ཁར་མཐུན་འབྲེལ་འབད་དེ་ཡོདཔ་ཨིན་མས། མཐུན་འབྲེལ་གྱི་སློབ་གྲྭ་དང་སོ་ནམ་པ་སྡེ་ཚན་གཉིས་ཆ་ར་ལུ་ཕན་སྦོམ་ཐོབ་ལས་ལོ་ལྟར་བཞིན་དུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱི་མ་དངུལ་རྒྱབ་སྐྱོར་ཐོག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་ལས་རིམ་གཙོ་བོ་ཅིག་སྦེ་རྒྱབ་སྐྱོར་ཕུལ་དོ་ཡོདཔ་ཨིན་མས། ང་བཅས་སོ་ནམ་པ་སྡེ་ཚན་དང་ཏེ་ང་བཅས་སློབ་གྲྭ་ནི་མཐུན་འབྲེལ་འབད་དགོ་པའི་དམིགས་ཡུལ་ངོ་ར་དང་པ་ར་ང་བཅས་སློབ་གྲྭ་བུ་ཚུ་ཚུ་ལུ་ཏེ་སྤྱི་བྱིངས་ཀྱི་རྫས་ང་བཅས་ནང་འཁོད་ཀྱི་རྫས་ཚུ་ཕུལ་ཚུགས་ནི་གི་དོན་ལས་ཨིན་ཟེར་ཞུ་ནི། ཏེ་གཉིས་པ་འདི་ང་བཅས་ཁྱིམ་ཚང་རྒྱལ་ཁབ་ཚུ་ལས་ནང་འདྲེན་འདི་མར་ཕབ་སྦེ་ཏེ་ང་བཅས་ནང་ན་གི་ཐོན་སྐྱེད་ཚུ་སོ་ནམ་པ་གི་ཐོན་སྐྱེད་ཚུ་ཡར་རྒྱས་འབད་ནི་གི་ཨིན་ཟེར་ཞུ་ནི། ཏེ་གསུམ་པ་འབདཝ་ད་ང་བཅས་མི་སེར་གྱི་ཐོན་ཁུངས་ཚུ་གི་ཚོང་ལམ་འདི་ཡུན་བརྟན་སྦེ་ཏན་ཏན་སྦེ་བཟོ་ནི་གི་ཏེ་གནས་སྐབས་ཅིག་ཨིན་ཟེར་ཞུ་ནི། ལྟོ་ཐོབ་སློབ་གྲྭ་དང་སོ་ནམ་པ་སྡེ་ཚན་གྱི་མཐུན་འབྲེལ་ལས་རིམ་འདི་མཐར་འཁྱོལ་ཅན་འགྱོ་མི་ནང་ལས་གཅིག་ལྷུན་རྩེ་རྫོང་ཁག་ལུ་ལྷུན་རྩེ་སློབ་གྲྭ་ཆེ་བ་དང་མངར་ཚོད་བསྲེ་སྡེ་ཚན་གཉིས་ཨིན་མས། ལྷུན་རྩེ་སློབ་གྲྭ་ཆེ་བ་དང་མངར་ཚོད་བསྲེ་སྡེ་ཚན་གྱི་མཐུན་འབྲེལ་འདི་སྤྱི་ལོ་2012ལས་འགོ་བཙུགས་སྦེ་ལོ་ངོ་བཅུ་ཕྲག་དེ་ཅིག་འགྱོ་སྟེ་ཡོདཔ་ཨིན་མས། ད་ལྟོ་འབད་བ་ཅིན་སློབ་གྲྭ་ནང་ལུ་སློབ་ཕྲུག་ཨ་ལོ་312ཡོདཔ་ཨིན་མས། ད་ང་བཅས་ར་ལུང་ཕྱོགས་སོ་ནམ་ཚོང་འབྲེལ་སྡེ་ཚན་གྱི་ཏེ་འགོ་འདྲེན་ཐོག་ལུ་སྦེ་ང་བཅས་ར་མི་སྡེ་དང་སློབ་གྲྭ་གི་བར་ན་མཐུན་འབྲེལ་གྱི་ལས་རིམ་ཅིག་འགོ་བཙུགས་ཞིནམ་ལས་ང་བཅས་ལུ་ཁེ་ཕན་འདི་ལེ་ཤ་བྱུང་ཡི་ཟེར་ཞུ་ནི་ལགས། ཧེ་མ་འབདན་ཟླཝ་གཅིག་གི་དོན་ལས་ང་བཅས་བསགས་བཞག་དགོ་པས། ཏེ་ཚོད་བསྲེ་གནམ་མེད་ས་མེད་མེདཔ་སྦེ་གཙོ་བོ་འདི་ར་ཀེ་བ་ཨིན་ལགས། ཀེ་བ་དང་ཏེ་ཨེ་མ་འབདན་ཏེ་ད་རུང་རྒྱ་གར་གྱི་ཨེ་མ་སྐམ་ཆུང་ཀུ་འདི་ཏེ་ཨ་ནི་ཟླཝ་ཟླཝ་སྦེ་བསགས་ཏེ་ཚོད་བསྲེ་གི་རིགས་འདྲ་མ་འདྲཝ་ད་ལྟོ་བྱིན་དོ་བཟུམ་སྦེ་ཏེ་ཧེ་མ་བྱིན་མ་ཚུགསཔ་འདི་ལགས། ད་མི་སྡེ་གི་མཐུན་འབྲེལ་འགོ་བཙུགས་ཞིནམ་ལས་འབདན་ཏེ་ཚོད་བསྲེ་གི་རིགས་འདི་ང་བཅས་ར་གཏན་འཇགས་ང་བཅས་ར་སློབ་གྲྭ་གི་ལྡུམ་རའི་ནང་ལུ་ཉིན་རེ་བཞིན་དུ་གཏན་བཟའ་དོ་བཟུམ་སྦེ་ཁོང་ནང་ལས་ང་བཅས་ཀྱིས་ཐོབ་ཚུགས་ཅི་ཟེར་ཞུ་ནི་ལགས། ཚོད་བསྲེ་གི་རིགས་རྣམས་ལུ་ར་ཁོང་འབུམ་གཅིག་ལྷག་ཙམ་ཅིག་སྡེ་ཚན་ལུ་ར་ལུས་མས་ཟེར་ཞུ་ནི་ལགས། དེ་ལས་སྒོང་རྡོག་བཀྲམ་སྤེལ་འབད་མི་གི་ལུ་ཧ་ལམ་སྟོང་ཕྲག་40དང་50དེ་ཅིག་ཟད་རྩིས་བཏོན་ཏེ་ཡོད། སྟོང་ཕྲག་60 70དེ་ཅིག་ང་བཅས་ཀྱིས་ཨ་ནི་ཨོམ་དང་ཨོམ་གྱི་རིགས་ལུ་ང་བཅས་ཟད་སོང་ཨེམ་ཅིག་བཏང་དོ་ཟེར་ཞུ་ནི་ལགས། ཟླ་རིམ་བཞིན་སྡེ་ཚན་ནང་ལས་སློབ་གྲྭ་གི་ཚོད་བསྲེ་མཁོ་མངགས་ཡོངས་བསྡོམས་ཀེ་ཇི་2200དེ་ཅིག་ལེནམ་ཨིན་མས། ཚོད་བསྲེ་མཁོ་མངགས་དེ་སློབ་གྲྭའི་མཛོད་གཉེར་གྱིས་བདུན་ཕྲག་གཅིག་གི་དོན་ལུ་ཚོད་བསྲེ་རྣམ་པ་མ་འདྲཝ་དང་ཡོངས་བསྡོམས་ཀེ་ཇི་དེ་ཁྲི་འཛིན་ལུ་ཝི་ཅེཊ་ཐོག་ཁར་འབདཝ་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས་ཁྲི་འཛིན། ཏེ་ང་བཅས་ཀྱིས་ཨ་ནི་བདུན་ཕྲག་གཅིག་གི་ནང་ལུ་མཁོ་མངགས་འབད་དེ་ཡོད་མི་གི་ཚོད་བསྲེ་གི་ཐོ་འདི་ང་བཅས་ཀྱི་ཝི་ཅེཊ་གི་སྡེ་ཚན་ནང་ལུ་ང་གིས་བསྐྱལ་བཏང་ཡི་པ་ལགས། ཨ་ནི་ཅིག་ནཱ་གི་སྡེ་ཚན་ནང་ལུ་ཡོད་མི་གི་འཐུས་མི་ཚུ་ལུ་གསུང་བཀའ་དྲིན་བསྐྱང་གནང་ཟེར་ལགས། སྐུ་གཟུགས་བཟང་པོ་ལགས། སྡེ་ཚན་གྱི་འཐུས་མི་ཚུ་ག་ར་ལུ་ང་གིས་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སློབ་གྲྭ་གི་ཁ་ཐུག་ལས་བདུན་ཕྲག་གཟའ་ཉི་མ་ནང་ཏེ་མཁོ་མངགས་ཨ་རྟག་ར་འབད་དོ་བཟུམ་ཅིག་ད་རིས་མཁོ་མངགས་ངེ་ནང་ལྷོད་ཅི། ད་ནཱ་ལས་མར་སློབ་གྲྭ་ནང་འབག་ནི་གི་དོན་ལས་ཚོད་བསྲེ་ག་ཅི་ག་ཅི་ལྷོད་ནུག་ཟེར་བྲོ་ཀོ་ལི་མེ་ཏོག་ཀོ་པི་དེ་ལས་སིམ་ཅུམ་ལ་ཕུག་འདི་ཚུ་ལྷོད་ནུག། དེ་ལས་ཚོད་བསྲེ་འདི་ལྷོད་ཚད་འདི་ཀེ་ཇི་60མས། ཏེ་ག་ར་བགོ་བཤའ་རྐྱབ་ད་མི་དྲུག་ནང་བགོ་བཤའ་རྐྱབ་ད་ཀེ་ཇི་10རེ་10རེ་བཏོག་དགོ་པས། ད་རིས་གཟའ་ཉི་མ་ནང་ག་ར་བཏོག་སྦེ་གནངས་པ་གཟའ་ཟླ་བ་ནང་འབག་ནི་གི་ད་རིས་ག་ར་ཚོད་བསྲེ་འདི་ཚུ་གྲ་སྒྲིག་སྦེ་རྐྱབ་དགོ་པས། གནངས་པ་འབག་ནི་གི་དོན་ལས། ང་བཅས་སློབ་གྲྭ་དང་མཐུན་འགྲིག་མ་འབད་བའི་ཧེ་མ་འདི་གནམ་མེད་ས་མེད་ལས་འགྱོ་སྦེ་བ་ཛར་ལུ་དེ་སྦེ་བཙོང་དགོ་ལགས། དེ་ལས་སློབ་གྲྭ་ནང་མཐུན་འགྲིག་འབད་ཞིནམ་ལས་གནམ་མེད་ས་མེད་སྟབས་བདེ་ཏོག་ཏོ་ཡར་སོ་ཡི་ལགས། ག་དེ་སྦེ་སྨོ་ཟེར་བ་ཅིན་འདི་དྲོ་པ་གནམ་མེད་ས་མེད་ལས་ར་འགྱོ་མ་དགོ་པར་དེ་ལས་སློབ་གྲྭ་ནང་ཉིན་མ་འབད་རུང་ག་དེམ་ཅིག་ནང་འབད་རུང་བསྐྱལ་རུང་བཏུབ་པས་ལགས། སྟབས་བདེ་ཏོག་ཏོ་འབད་ནི་དེ་གིས་ཨ་ནི་གི་ཅིག་འདུག་ལགས། སློབ་གྲྭ་ནང་ཏེ་གཏན་འཇགས་ཨ་རྟག་ར་བཙུགས་ནི་དེ་གིས་ང་བཅས་གནམ་མེད་ས་མེད་སྟབས་བདེ་ལགས། ཏེ་ཁྲོམ་ཁར་འབད་བ་ཅིན་ཏེ་ཁྲེ་ཁྲེ་ཚོད་བསྲེ་ཡོད་པའི་སྐབས་སུ་དང་མེད་པའི་སྐབས་སུ་གོང་ཡར་དང་མར་འགྱོ་ནི་ཡོད་ལགས། སློབ་གྲྭ་ནང་འབད་བ་ཅིན་ང་བཅས་ཀྱི་གོང་དེ་ཨ་རྟག་ཁ་ལུ་སྦེ་སྡོད་ནི་དེ་གིས་ཨ་ནི་གི་ཁེ་ཕན་ཅིག་ཡོད་ལགས། ཟླ་རིམ་བཞིན་དུ་འབད་བ་ཅིན་ང་བཅས་ཐོབ་མི་གིས་ཏེ་སྟོང་ཕྲག་ཁལ་ཐོབ་ལགས། མ་ཐོབ་མི་གིས་ལྔ་ལྔ་དྲུག་དྲུག་ཐོབ་དོ་ལགས་སློབ་གྲྭ་ནང་ལས། ཚོད་བསྲེ་མཁོ་མངགས་འདི་ཨ་རྟག་ར་རེས་གཟའ་ཉིམ་ལུ་འབད་ཞིནམ་ལས་རེས་གཟའ་ཟླཝ་ལུ་སྡེ་ཚན་གྱིས་སློབ་གྲྭ་ནང་བཙུགསཔ་ཨིན་མས། དེ་ལས་འཐུས་མི་ཚུ་གིས་རང་སོའི་ཚོད་བསྲེ་བཏོག་ཞིནམ་ལས་སྣུམ་འཁོར་ཐལ་སའི་ས་ཁོངས་ཚུན་འབག་སྟེ་རྡོ་རྐྱབ་པའི་སྒང་། ཚོད་བསྲེ་དང་ཤིང་འབྲས་རྐྱངམ་གཅིག་གིས་མ་དོ་བར་སྒོ་ནོར་གྱི་ཐོན་སྐྱེད་ཨོམ་མར་དར་ཚིལ་སྒོང་རྡོག་དང་ཞོ་ཚུ་ཡང་སྡེ་ཚན་གྱིས་སློབ་གྲྭ་ནང་ བཀྲམ་སྤེལ་འབདཝ་ཨིན་མས། ད་རྫོང་ཁག་སྒོ་ནོར་སྡེ་ཚན་གྱི་ཁ་ཐུག་ལས་མ་པ་གཙོ་བོ་ད་ལྟོ་ཚུན་ཚོད་སློབ་གྲྭ་དང་ང་བཅས་ཀྱི་མི་སེར་སོ་ནམ་པ་མཐུན་འབྲེལ་འབད་རུང་ད་མངམ་ར་ད་ཨོམ་ཨིན་མས་ལགས། ཨོམ་མངམ་འབད་རུང་དེ་བཟུམ་གྱི་ཐོན་ནི་གི་དོན་ལུ་ད་ང་བཅས་ཀྱིས་ཅིག་ད་ཁོང་ལུ་ག་ཅི་འབད་ཟེར་བ་ཅིན་ནོར་རིགས་ལེགས་ཤོམ་འདི་ཚུ་ང་བཅས་ཀྱིས་སབ་སི་ཌི་སླབ་མས་ལགས། ད་ཁོང་ལུ་ཨ་ནི་འབག་འོང་། དེ་ལས་ང་བཅས་ཀྱིས་ཁོང་ལུ་བྱིན་དོ་ལགས། ད་འདི་དང་གཅིག་ཁར་ཏེ་ང་བཅས་ཀྱིས་ད་ཁོང་ལུ་སྦྱོང་བརྡར་ད་ཨོམ་གྱི་གཙང་སྦྲ་དང་ལྡན་ཏོག་ཏོ་ཨོམ་ག་དེ་སྦེ་ཐོན་སྐྱེད་འདི་ཚུ་ག་དེ་སྦེ་རྒྱུན་སྲུང་འཐབ་ནི་ཨིན་ན་འདི་ཚུ་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ཏེ་གཉིས་པ་ཟེརཝ་ད་ད་ང་བཅས་ཀྱི་སྒོང་རྡོག་གི་ཐོན་སྐྱེད་ད་འདི་ད་འབད་རུང་འདི་འབད་རུང་ད་ང་བཅས་ཀྱི་ད་དཀར་ལེབ་པྲོ་ཇེཀཊ་ཀྱི་ཁ་ཐུག་ལས་འབད་རུང་རྫོང་ཁག་གི་ཁ་ཐུག་ལས་འབད་རུང་ང་བཅས་ཀྱིས་ཁོང་ལུ་བྱ་གསོ་སྐྱོང་གི་ཁང་འདི་ཚུ་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་འབད་ད་ལེགས་ཤོམ་སྦེ་སྤུས་ཚད་དང་ལྡན་ཏོག་ཏོ་སྦེ་བཞག་ནི་གི་དོན་ལུ་ད་ཕི་རིཇ་འབད་རུང་ཏེ་ང་བཅས་ཀྱིས་ཌིཔ་ཕི་རི་ཛར་འབད་རུང་ད་ང་བཅས་ཀྱིས་ཁོང་ལུ་སློབ་གྲྭ་འདི་ཚུ་ལུ་སྤྲོད་དེ་ཡོད་ཟེར་ཞུ་ནི་ལགས། མཐུན་འབྲེལ་འདི་ལེགས་ཤོམ་འགྱོ་ནིའི་དོན་ལུ་རྫོང་ཁག་སོ་ནམ་ཁ་ཐུག་ལས་སྡེ་ཚན་གྱི་ཐོན་ཤུགས་ཡར་དྲག་གཏང་ཐབས་ལུ་རྒྱབ་སྐྱོར་ཐེབས་སྦེ་ཕུལཝ་ཨིན་མས། ཚོད་བསྲེ་འདི་ཚུ་ཡར་དྲག་གཏང་ནི་གི་དོན་ལུ་ང་བཅས་ཨ་ནི་ད་གི་རིན་ཧའུསི་འདྲཝ་འདི་དང་འདྲ་བའི་ནང་ན་ལུ་ཏེ་ཆུ་དང་འདི་ཚུ་དུས་ཚོད་ཁར་འབག་ནི་ཌིཔ་ཨི་རི་གེ་ཤཱན་ཟེར། འདི་མ་ཚད་ད་ང་བཅས་ཨ་ནི་ཚོད་བསྲེ་གི་རིགས་ཐོན་ཁུངས་ལེགས་ཤོམ་ཡོད་མི་གི་སོན་འདི་ཚུ་དུས་ཚོད་ཁར་ལུ་བཀྲམ་སྤེལ་འབད། འདི་དང་འཁྲིལ་ཏེ་ཏེ་ང་བཅས་ནཱ་སོ་ནམ་རྒྱ་སྐྱེད་པ་དང་འདི་ཚུ་གིས་ད་ཚོད་བསྲེ་འདི་ཚུ་ཡང་ག་དེ་སྦེ་ལེགས་ཤོམ་འོང་དོ་ག་ཨ་ནི་བཟུམ་ལྟ་རྟོག་འབད་འབད། ད་ནད་འབུབ་འདི་ཚུ་མ་ཕོག་པའི་ཁར་ནད་གཞི་མ་ཕོག་པའི་ཁར་འདི་ཚུ་ག་ལྟ་རྟོག་འབད་འབད་ཨ་ནི་བཟུམ་སྦེ་ད་ཁོང་ལུ་རྒྱབ་སྐྱོར་ཨ་ནི་སྦེ་ཕུལ། མཐུན་འབྲེལ་ལས་རིམ་གྱིས་སློབ་གྲྭ་དང་སྡེ་ཚན་གཉིས་ཆ་རང་ལུ་ཕན་ཐོགས་དོ་ཡོདཔ་ལས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མ་འོངས་པ་ལུ་གཞན་ལས་སྡེ་དང་ལས་ཁུངས་གཅིག་ཁར་ཡང་མཐུན་འབྲེལ་འབད་ནིའི་འཆར་གཞི་ཡོདཔ་ཨིན་མས། ང་བཅས་ཚོང་འབྲེལ་ཡིག་ཚང་གིས་སློབ་གྲྭ་ཁག་རྐྱངམ་ཅིག་མེན་པར་མཐོ་རིམ་སློབ་གྲྭ་དང་གྲྭ་ཚང་སྨན་ཁང་རྒྱལ་སྲུང་གི་ལས་རིམ་ཚུ་ནང་ཡང་ང་བཅས་མཐུན་འབྲེལ་འབད་ནི་གི་ལས་རིམ་ཡོད་ཟེར་ཞུ་ནི། ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ལས་ཁུངས་ཀྱི་རེ་བ་རེ་ཆེ་འབད་རུང་ང་བཅས་སོ་ནམ་པ་སྡེ་ཚན་དང་སློབ་གྲྭ་ཁག་གི་བར་ན་ང་བཅས་གཞུང་གི་བཅའ་མར་གཏོགས་མ་དགོ་པར་ཁོ་ར་མཐུན་ལམ་གྱི་ཐོག་ལས་ལས་རིམ་འདི་ལེགས་ཤོམ་འགྱོ་བའི་རེ་བ་རེ་ཆེ་སྦོམ་སྦེ་ཡོད་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་24འི་ལོའི་དོན་ལུ་སྒྲིག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་རྩིས་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་2ཉིནམ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་1་ཀླད་ཀོར་2ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་སྡེའི་བཅའ་ཁྲིམས་2016ཅན་མའི་དོན་ཚན་267དང་268ཅན་མ་དང་འཁྲིལ་ཚོང་སྡེ་57སྡེ་གཅིག་གིས་ལོ་ངོ་གཉིས་ཀྱི་རིང་ལུ་རང་སོའི་ལོ་ལྟར་འོང་འབབ་རྩིས་ཐོ་མ་སྤྲོད་པར་ཡོདཔ་ཨིན་མས། དེ་འབདཝ་ལས་འདི་ནང་ཚུད་ཡོད་པའི་ཚོང་སྡེ་ཚུ་སྤྱི་ཟླ་9པའི་སྤྱི་ཚེས་27ལས་ཚད་འཛིན་ཕོགས་ལམ་གྱི་ཁྲིམས་དོན་དབང་ཆ་ག་ནི་ཡང་མེད་པར་ལས་འཛིན་གྱི་ཐོ་ལས་ཕྱིར་བཏོན་བཏང་ནི་ཟེར་ཨིན་མས། ལོ་ལྟར་འོང་འབབ་ཀྱི་རྩིས་ཐོ་མ་སྤྲོད་པར་ཡོད་མི་ལས་འཛིན་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.cra.gov.bt དང་ཡང་ཅིན་www.moice.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2325་ཀླད་ཀོར་62དང་ཀླད་ཀོར་2325་637 དེ་ལས་ཀླད་ཀོར་233825་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64སྡེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་QR་ཀོཌ་ཚུ་སྦྱར་བཞག་འོང་ཟེར་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchhetri@moid.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moid.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moid.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moid.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moid.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moid.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་བརྡར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་རྩིས་ཁྲ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་ཏེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ས་གནས་བོགས་ཀཊ་ལུ་ས་གནས་གནམ་བྱཱར་ཨ་རྟག་ར་ཏེ་ལམ་བསུབ་མི་དེ་དཀའ་ངལ་སེལ་ནི་གི་དོན་ལས་འཕྲང་ལམ་ཅིག་བསལ་ནི་ཨིན་མས། ཧཱ་རྫོང་ཁག་ནང་ཨེ་པཱལ་གྱི་ཐོན་ཤུགས་དེ་མར་ཕབ་འགྱོ་སྟེ་ཡོདཔ་ལས་ཏེ་ཞིང་ལཱ་འབད་མི་ཚུ་གིས་ཐབས་ཤེས་སྟོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ལི་བི་ཡ་ལུ་རླུང་འཚུབ་འཕུ་མི་ལུ་བརྟེན་ཏེ་མི་སྟོང་ཕྲག་ལས་བཅད་དེ་ཤི་རྐྱེན་བྱུང་ཡོདཔ་མ་ཚད་སྟོང་ཕྲག་10་དེ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་བོགས་ཀཊ་རྩེ་ས་ལུ་ཏེ་གནམ་བྱཱར་ཨ་རྟག་ར་ལམ་བསུབ་མི་དེ་གིས་ཡར་མར་འགྱོ་མི་སྣུམ་འཁོར་ཚུ་ལུ་ཉེན་ཁ་ཡོདཔ་ཨིན་མས། ཏེ་ད་རུང་འཕྲལ་འཕྲལ་ར་ས་གོ་དེ་ནང་ལས་སྣུམ་འཁོར་ཚུ་མ་ཐལ་མི་ལུ་བརྟེན་ཏེ་མི་ཚུ་ལམ་ཁར་ཐུག་ལུས་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཏེ་ལོ་གནམ་བྱཱར་ར་ས་གནས་དེ་ཁར་ལུ་ལམ་བསུབ་མི་དེ་སེལ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་ལྷགཔ་ཅིག་བཏང་དོ་ཡོདཔ་ཨིན་མས། ཨིན་རུང་ད་ལས་ཕར་སྟབས་མ་བདེཝ་དེ་སེལ་ཚུགས་ནི་བཟུམ་ཅིག་ཡོདཔ་ད་ཏེ་དེ་ཡང་ལས་ཁུངས་ཀྱིས་འཕྲང་ལམ་ཅིག་བསལ་ནི་གི་དོན་ལུ་ལཱ་ཚུ་འབད་བའི་བསྒང་ར་ཡོད་མི་ལུ་བརྟེན་ཏེ་ཨིན་མས། ས་གནས་དེ་ཁར་གཟའ་མིག་དམར་གྱི་དྲོ་པ་ཡང་ལམ་བསུབས་ཏེ་ཡོད་རུང་དུས་ཡུན་དག་པ་ཅིག་གི་རྒྱབ་ལས་བསལ་ཡོདཔ་ཨིན་མས། དེ་བཟུམ་སྦེ་ཧེ་མའི་ཟླཝ་ནང་ལུ་ཡང་ལམ་ལྟག་ལས་མར་རྡོ་བུད་འོང་སྟེ་ས་སྣུམ་འབག་མི་སྣུམ་འཁོར་ཅིག་གུ་ཕོག་ཡོདཔ་ལས་སྣུམ་འཁོར་གྱི་དེད་གཡོགཔ་དེ་ལུ་ཤི་རྐྱེན་བྱུང་ནུག། ཏེ་འགོ་དཔོན་ཚུ་གིས་བཤད་མི་ནང་ས་གོ་དེ་ནང་སའི་ཆགས་ཚུལ་དང་ས་འཇམ་ཏོག་ཏོ་ཡོདཔ་ལས་འཕྲལ་འཕྲལ་ར་ལམ་བསུབ་དོ་ཡོདཔ་ཨིན་པས། དེ་དང་གཅིག་ཁར་ལམ་དེ་བདའ་སྟེ་འགྱོ་མི་འགྲུལ་པ་ཚུ་གིས་སླབ་མི་ནང་ལོ་ནམ་ཞར་ར་ས་གནས་དེ་ནང་ལམ་བསལ་ནི་གི་དོན་ལུ་དངུལ་ཀྲམ་ས་ཡ་ལས་བཅད་དེ་ཟད་འགྲོ་བཏངམ་བ་དེ་ཐབས་ཤེས་སོ་སོ་ཅིག་སྟོན་པ་ཅིན་དྲག་ནི་མས་ཟེར་བཤད་ཅི། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཏེ་གཞུང་ལས་གསརཔ་བཏོན་པ་ཅིན་ཀུ་ཅུང་འབད་བ་ཅིན་མནོཝ་མས་ལགས། ད་འདི་ལོ་དུས་ཅི་ཙམ་སྦེ་མེད་པར་ལམ་དེ་བསལ་བསལ་ས་འདི་ནང་མི་ཤི་གཉིས་གཉིས་གསུམ་གསུམ་དེ་སྦེ་ར་སྡོད་དགོ་པས་སྨོ་ཤིག་ལགས། ཅིག་ད་ཨ་ནི་སྦེ་འགྱོཝ་མས། ཏེ་གསརཔ་དེ་བཏོན་ད་པ་ཅིན་ཏེ་ཡང་ཅིན་མེན་ཨ་ནི་ང་བཅས་ཀྱིས་ད་ཐུགས་ཀྱི་མར་མཇུག་ལས་མར་བསལ་ད་པ་ཅིན་ཏེ་ཆེ་ས་ས་གོ་གནམ་མེད་ས་མེད་ཅིག་མི་མཐོང་མས་ལགས། ད་ཡར་ལས་མར་འབད་ས་ད་ས་ཡར་རི་ཆེ་དོ་འོང་ཞིནམ་དེ་ལས་ས་གོ་སྦོམ་སྦེ་འགྱོཝ་མས། མར་འགྱོ་ཞིནམ་དེ་ལས་ཁོ་ཁ་ཆུང་ཀུ་ཅིག་ལས་བརྒལ་མི་ཐོན་ལགས། ཏེ་མར་ལས་ཕར་འབད་བ་ཅིན་ཏེ་ཟམ་རེ་ཨ་ཙི་ཚུ་གུ་མ་གཏོགས་ཅིག་པོ་ལུ་ནེ་སོན་སོན་ཆེ་དགོཔ་ཅིག་འདི་མི་མཐོང་མས་ལགས། ཤིང་ཡ་ཅིག་རྒྱབ་ཏུ་པི་ལ་མ་ཅིག་ལམ་སྐར་ཅིག་མས། ལམ་མ་འདུམ་འདུག། དེ་ལས་ལམ་འགྱོ་འབདཝ་ད་ཏེ་ད་ཏེ་ལམ་ལས་ཆུ་ལ་མིན་འདུག། ཨ་ནཱ་ལས་ལམ་ག་དེ་སྦེ་འོང་ཡི་ག་ར་མ་ཤེས། ཨ་རྟག་ར་ཨ་ནི་སྦེ་ར་སྡོད་མས། दिगदार त पुरै हुँदैछ सर, अरू བཟའ་ཚང་ཚུ་ནཝ་ཚཝ་ཐོན་པའི་སྐབས་དང་ཨ་ལུ་སྐྱེ་ནི་ཡོད་པའི་སྐབས་སྟབས་མ་བདེཝ་སྦོམ་སྦེ་ར་འདུག། ཏེ་ཕོ་སྐྱེས་ཚུ་ལམ་འགྱོ་སྟེ་ཐལ་རུང་ཨམ་སྲུ་ཚུ་འགྱོ་ཚུགས་པར་ལཱ་ཁག་བཏངམ་མས། बिमारी हुँदा चाहिँ साह्रो पर्दैछ। ཨིན་རུང་ལམ་དེ་བདའ་སྟེ་དཀའ་ངལ་བྱུང་མི་དེ་སེལ་ཚུགས་པའི་རེ་བ་འདུག། དེ་ཡང་གསར་སྤང་ལུང་ཕྱོགས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་བཟོ་རིག་གཙོ་འཛིན་ཡིག་ཚང་གི་ཧོངས་ལས་དགེ་ལེགས་ཕུག་ཚ་ཆུ་ལས་འཕྲང་ལམ་ཅིག་བཏོན་ནི་སྦེ་ཨིན་པས། ལས་འགུལ་ཁ་གསལ་གྱི་སྙན་ཞུ་དེ་ཡང་དངུལ་ཀྲམ་ས་ཡ་14་དེ་ཅིག་སྦེ་སྒེར་གྱི་ལས་སྡེ་ཅིག་ལུ་སྤྲོད་དེ་ཡོདཔ་ད་སྙན་ཞུ་དེ་ཡང་སང་ཕོད་སྤྱི་ཟླ་དང་པའི་ནང་ལུ་མཇུག་བསྡུ་དགོཔ་སྦེ་ཨིན་པས། བའི་པཱསི་འདི་བཏོན་པ་ཅིན་འདི་ཁེ་ཕན་འདི་སྦོམ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ད་ལོང་རཱན་ནང་འབད་བ་ཅིན་འདི་ང་བཅས་ཨ་ནི་ད་ལྟོ་ཇི་ཨོ་ཕི་ཟི་ཀལ་དང་ཇི་ཨོ་ཨིན་བེསི་ཊི་གེ་ཤཱན་ཡང་བོགས་ཀཊ་གི་རྐྱངམ་ཅིག་ཨ་ནི་ལེགས་ཤོམ་བཟོ་ནི་འདི་ལུ་སི་ཊ་ཌི་འབད་བལྟ་བ་ཅིན་འདི་800 to 900 million དེ་ཅིག་གི་ཨ་ནི་ཐོནམ་མས་པ་ལགས། ཨོ་སི་དང་ཀཊ་ལས་ཨ་ནི་ཚུ་གནས་སྟངས་འདི་ཏེ་ལེགས་ཤོམ་ཅིག་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་འདི་ཏེ་ད་cost wise, cost benefit, economic wise, long term ནང་འབད་བ་ཅིན་འདི་བའི་པཱསི་འདི་ར་དྲག་པས་ཟེར། འཕྲང་ལམ་དེ་ཡང་ཀི་ལོ་མི་ཊར་25་དེ་ཅིག་འོང་ནི་ཨིནམ་ད་དེ་གིས་ཧེ་མ་གི་ལམ་རྙིངམ་དང་ཕྱདཔ་ད་ཀི་ལོ་མི་ཊར་5་དེ་ཅིག་གིས་ཐུང་ཀུ་འགྱོ་ནི་ཨིན་པས། ཏེ་ལམ་བསལ་ནི་གི་ལཱ་འདི་ལོ་ལྔའི་འཆར་གཞི་13པའི་ནང་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་པདྨ་མགོན་པོ་གིས་སྙན་ཞུ་འབདཝ་ཨིན། སྤ་རོ་ལུ་སྐྱེས་ལོ་23་ལང་མི་ཕོ་སྐྱེས་ཅིག་གིས་ཧེ་མའི་ཟླཝ་གི་སྤྱི་ཚེས་30་གི་ཕྱི་རུ་ཁང་ཁུག་གི་ས་གནས་ནང་ལས་ཏེ་ཨ་ལུ་མེ་སྐྱེས་ཅིག་མལ་ཆ་རྙིངམ་ཅིག་གིས་སྤུར་ཏེ་བཀོ་བཞག་ས་མཐོང་ནུག། ཏེ་ཕོ་སྐྱེས་དེ་དང་འཁྲིལཝ་ད་ཁོ་ར་ཉལ་ནི་འབདཝ་ཅིག་ཁར་ཏེ་ཨ་ལུའི་ངུ་སྐད་ཅིག་གོ་ཡོདཔ་ད་ལྟ་བར་འགྱོ་བའི་སྐབས་ཨ་ལུ་དེ་ཁོ་གི་ཁྱིམ་གྱི་སྦོ་ལོགས་ཁར་བཀོ་བཞག་ས་མཐོང་ཅི་ཟེར་ཨིན་མས། ཏེ་ཕོ་སྐྱེས་དེ་སྨན་ཡོམ་གྱི་སྦྱོང་བརྡར་འབད་མི་ཅིག་ཨིནམ་ད་ཁོ་གིས་སླབ་མི་ནང་ཨ་ལུ་དེ་གི་ཏེའུ་ཡང་ལེགས་ཤོམ་སྦེ་མ་གཏོགས་པར་ཡོདཔ་སྦེ་མཐོང་ཡི་ཟེར་ཨིན་མས། ཏེ་ཁོ་གིས་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་སྨན་བཅོས་ཀྱི་བརྟག་དཔྱད་ཚུ་འབད་བའི་སྐབས་ལུ་ཨ་ལུ་དེ་སྒྲིང་སྒྲི་སྦེ་ཡོད་པའི་ཁར་སྨན་ཁབ་འགོ་དང་པ་དེ་ཡང་སྨན་ཁང་ནང་ལུ་རྐྱབ་སྟེ་ཡོདཔ་སྦེ་མཐོང་ནུག། ཏེ་ཕོ་སྐྱེས་དེ་དང་ཁོ་རའི་ཕམ་ཚུ་གིས་ཨ་ལུ་དེ་ཁོང་ར་བཞག་ནི་སྦེ་ཐག་བཅད་དེ་ཡོདཔ་ལས་ཏེ་ད་རེས་གཞུང་འབྲེལ་གྱི་ཡིག་ཆ་བཟོ་ནི་གི་ལཱ་ཚུ་ཡོདཔ་ཅིག་མཇུག་བསྡུ་ཡོདཔ་ཨིན་མས། ཏེ་ཨ་ལུ་མེ་སྐྱེས་བཀོ་ནི་དེ་ཉེས་འགེལ་ཅིག་འབདཝ་ལས་ཏེ་ཨ་ལུ་དེ་ལུ་ཤི་རྐྱེན་རེ་བྱུང་པ་ཅིན་མི་ངོམ་དེ་ལུ་ཏེ་སྲོག་ཐོག་གི་ཉེས་ཁྲིམས་ཕོག་ནི་ཨིན་མས། ཏེ་ད་རེས་ཁྲིམས་སྲུང་འགག་པ་གིས་གནད་དོན་དེ་ཞིབ་དཔྱད་འབད་བའི་བསྒང་ར་འདུག། ཏེ་དེ་དང་གཅིག་ཁར་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་ཏེ་ཁྲིམས་སྲུང་འགག་སྡེ་གི་ཨམ་སྲུ་དང་ཨ་ལུའི་ཉེན་སྐྱོབ་སྡེ་ཚན་གྱིས་སླབ་མི་ནང་ལུ་ཏེ་ཁོང་གི་ཁ་ཐུག་ལས་ཨ་ལུ་སྐྱེ་ནི་གི་དང་འདོད་མེད་རུང་ཏེ་ཨ་ལུ་ཆགས་མི་ཡོད་མི་གི་ཨམ་སྲུ་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཧཱ་ལུ་ཧེ་མ་ཚར་ཅིག་ཨེ་པཱལ་གྱི་ལཱ་འབད་ནི་འདི་ལེགས་ཤོམ་འགྱོ་སྟེ་ཡོདཔ་ཨིན་མས། དེ་ཨིན་རུང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་བཀོད་མི་དང་འཁྲིལ་བ་ཅིན་ཏེ་ལོ་10་དེ་ཅིག་གི་ནང་འཁོད་ཧཱ་ལུ་ཨེ་པཱལ་གྱི་ཐོན་ཤུགས་འདི་ཚར་བདུན་དེ་ཅིག་གིས་མར་ཕབ་སོང་སྟེ་ཡོདཔ་སྦེ་སྙན་ཞུ་འབད་ནུག། མི་ཚུ་གིས་སླབ་མི་ནང་ལུ་ཨེ་པཱལ་གྱི་ཐོན་ཤུགས་མར་ཕབ་འགྱོ་མི་འདི་ཡང་ནད་གཞི་དང་ནད་འབུབ་དེ་ལས་ཤིང་ཚུ་སྐམ་འགྱོ་མི་དང་ཏེ་མི་ལ་ལུ་ཅིག་གིས་གནམ་གཤིས་འགྱུར་བ་ལུ་བརྟེན་ཏེ་ཨིན་པའི་དོགས་པ་ཡོདཔ་ཨིན་མས། ཧཱཔ་ཚུ་ཨེ་པཱལ་ཚོང་འབྲེལ་འཐབ་ནི་གི་དུས་ཚོད་རན་དོ་ཡོད་རུང་དུས་ཅི་ཡང་ཨེ་པཱལ་གྱི་ཐོན་ཤུགས་མིན་འདུག་ཟེར་ཨིན་མས། ཏེ་སྐར་མཚོ་རྒེད་འོག་དབྱིན་སྒོ་གཡུས་ཚན་ནང་ལས་སྐྱེས་ལོ་51་ལང་མི་བསོད་ནམས་ཀྱིས་ཁོ་རའི་ཨེ་པཱལ་ཚུ་ག་དེ་སྦེ་ཤི་སྟེ་ཡོདཔ་ཨིན་ན་སྟོན་དོ་ཡོདཔ་ད་ད་རེས་ཁོ་ལུ་ཨེ་པཱལ་གྱི་ཤིང་50་དེ་ཅིག་ལས་བརྒལ་མེད་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ཧེ་མའི་ལོ་10་གྱི་རིང་ལུ་ཨེ་པཱལ་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་ཡོད་རུང་ད་ལས་ཕར་འོང་འབབ་བཟོ་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། ཏེ་ཁོ་གི་ཨེ་པཱལ་གྱི་ཤིང་ཚུ་ཡང་ལོ་དག་པ་ཅིག་གི་ཧེ་མ་ངོས་འཛིན་འབད་མ་ཚུགས་པའི་ནད་གཞི་ཅིག་གིས་སྦེ་ཐོན་ཤུགས་འདི་མར་ཕབ་ཡར་སོཔ་ཨིན་པས། ཅིག་ལོ་རིམ་སྦེ་ཅིག་བདུན་བརྒྱད་ཅིག་འདི་ད་ཧིང་ཧིང་སྦེ་ར་ད་ཅི་ལགས། ཏེ་དེ་ལས་ད་ཨ་ནི་ཨེ་པཱལ་ཤི་ནི་གི་ནད་གཞི་ཅིག་ཐོན་ནུག་པ། སྐམ་རང་བཞིན་གྱིས་ར་སྐམ་འགྱོཝ་མས་པ་ལགས། ཏེ་སྐམ་འགྱོ་ས་ལས་ཏེ་དང་པ་ཞལ་ལ་ཞལ་ལ་སྦེ་ཅིག་ཤི། དེ་ལས་ཤིང་རིལ་བུམ་ཤི་བའི་སྒང་ལས་ད་རུང་ཏེ་གནམ་མེད་ས་མེད་ནེམ་སྦེ་མིན་འདུག་ལགས། ད་ནམ་འབྲུམ་ཕྲ་ཅིག་གིས་མིན་འདུག་ལགས། ཏེ་གཞན་འོང་འབབ་འདི་ཅོག་འཐདཔ་འབད་ནི་ཨེ་པཱལ་འདི་ར་དྲག་ནི་བཟུམ་ཅིག། ཏེ་དེ་འབདཝ་ད་ད་ཤི་འགྱོ་ནི་གི་མིན་འདུག་ལགས། ད་ཧཱལ་འདི་ཨིན་པའི་ཅིག་འགྱོ་དོ་ཏེ་ལགས། ཨོ་མ་ཏེ་ཨེ་པཱལ་མ་ནི་ཨོ་མ་གི་བ་གན་ནང་ཏེ་ཨེ་པཱལ་རྒྱ་ལོ་མ་ལོ་ཤི་ལགས། ཏེ་ཨ་ནི་ལས་ན་ནིང་གཞོན་ནི་མས་ལགས། པུ་ར་ཤིཝ་མས་ལགས། ཏེ་ཨ་ནི་ལས་པུ་ར་བརྡབ་ཅི་ལགས། ཏེ་དེ་ལས་ནི་གི་ཕན་མ་ག་ནི་མིན་འདུག་ལགས། ཏེ་ཨ་ནི་ལས་ང་བཅས་རའི་ནོར་གྱི་རྩྭ་འདི་དྲག་པས་ལགས། ང་བཅས་ནཱ་གི་དང་པ་སའིཛ་ལེགས་ཤོམ་མི་འོང་པས་སྨོ་ལགས། གཉིས་པ་ཚུ་ད་ཀོ་ལི་ཕའི་མི་འགྱོ་བས་ལགས། ད་སཔ་པོསི་ང་བཅས་ཨེ་པཱལ་པོརོ་ཌག་ཤཱན་གྱི་ཨེ་པཱལ་ཇུསི་འདི་ཚུ་གི་ནང་ཨིན་མས་སྨོ། ཏེ་ཨ་ནི་འདི་ནང་རོགས་ཁོང་གིས་ཡང་བཟུམ་རེ་ཊིང་རྐྱབ་དོ་ཡོདཔ་འདྲས་པས་ལགས། ཏེ་ཨ་ནཱ་ང་བཅས་ཀྱི་ནཱ་གི་ཨེ་པཱལ་འདི་ཚུ་ཀོ་ལི་ཕའི་མི་འགྱོ་བས་ལགས། སོ་ཨ་ནི་འབད་ནི་འདི་ང་བཅས་སེལ་འབད་མི་ཚུགས་པས། སོ་ཀོན་སམ་ཤཱན་གྱི་དོན་ལས་འདི་གཅིག་གཉིས་ཀྱིས་ལང་མས། མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ནང་ལས་མཁས་མཆོག་ཚུ་འབྲེལ་བ་ཡོད་རུང་དེ་གིས་ཕན་ཅིག་ཐོགས་མ་ཚུགས་ཟེར་བཤད་ཅི། མེ་ཌམ་ལུ་ཏེ་ཞུ་ཡི། ང་གིས་ཨ་ནི་སྦེ་ཤིཝ་མས་ཟེར་ད། ད་འདི་མ་པ་ལས་གི་རེ་ས་གོ་གི་རེ་ཡར་སོང་ནུག་ཟེར། ས་གོ་གི་ནང་པུ་ར་ཨ་ནི་སྦེ་ཤི་འགྱོ་ཡི། ཤི་འགྱོ་བ་ཅིན་ཤི་མི་ནི་བྱེག་ཅིག་རེ་གཏོང་ཐབས་ཤེས་ཅིག་གནམ་མེད་ས་མེད་ཅིག་འདི་ལུ་མིན་འདུག་ཟེར། ཐབས་ཤེས་ཟེར་ར་ད་ས་གོ་སོ་མ་པ་ལས་ཨེ་པཱལ་སོ་སོ་སྦེ་བཙུགས་དགོ་པ་ཅིན་ས་གོ་རུང་ད་ཨ་ནི་མ་ཤི་མི་ས་གོ་སོ་སོ་ཅིག་ས་གསརཔ་ཅིག་གི་ནང་བཙུགས་ཟེར། ཏེ་དེ་སྦེ་ང་ལྟཝ་ད་ལུ་ད་རོགས་ཀྱིས་ཨ་ནི་གསརཔ་བཙུགས་མི་འདུག་པ་ལགས་ལ་ལུ། ཏེ་བཙུགསཔ་ད་བཙུགསཔ་ཅིག་ནེ་སྦེ་ཨ་ཙི་སྦོམ་བཟུམ་སྦེ་ར་ཤི་འགྱོཝ་མས། ཆུང་ཀུ་ག་ལས་ར་ཤི་འགྱོཝ་མས། ཏེ་དེ་ང་ལྟ་བ་ཅིན་ད་ཐབས་ཤེས་ཅིག་ད་ཡང་ཚ་དྲོད་ཀྱི་རྒྱུ་ཨིན་ན་གནམ། ཨ་ནཱ་ལས་ཁུ་འབད་བ་ཅིན་ཏེ་གནམ་གཤིས་གནས་སྟངས་ཀྱི་བྱ་བ་ཞིག་འོང་མས། ཏེ་ག་ནི་ནི་སླབ་མི་ཤེས་པས། ཏེ་སྨན་འདི་གིས་ནི་གི་སྨན་འདི་མིན་འདུག་གསུངས་མས། ཏེ་ང་བཅས་འབད་བ་ཅིན་ཨེ་པཱལ་ཤིཝ་མས། ཤི་ནི་ནི་གི་བཅོ་ཐབས་ཅིག་མིན་འདུག་ག་ཟེར་དོ། ཏེ་ནི་བཅོ་ཐབས་མིན་འདུག། སྨན་མིན་འདུག། ཏེ་ནི་ཁུ་ཅ་ར་ད་ཐབས་ཤེས་མིན་འདུག། ནི་གནམ་གཤིས་གནས་སྟངས་ཀྱི་ཁྱད་པར་ཞིག་འོང་མས་ཟེར་ཁོ་ར་ནི་སླབ་མས། ཀླའི་མེཊ་ཅེནཇ་གིས་ཨ་ཙི་ཅིག་ཨིམ་པེཀཊ་འབད་དོ་འོང་ཟེར་མནོཝ་མས་སར། ཏེ་དེ་འབདཝ་ད་ད་རང་ཀོན་ཕི་ཌེནཊ་ལི་འདི་སླབ་མི་ཚུགས་པས། ཁོང་གིས་སླབ་པ་ཏི་རུ་ག་ནི་མི་ཐོབ་པས་སྨོ་སར། ཏེ་གནམ་མེད་ས་མེད་འདི་གུ་ཊའིམ་དང་ཨེ་ནར་ཇི་བཙུགས་སྦེ་གནམ་མེད་ས་མེད་ཅིག་ཁུངས་མི་ཐོབ་མས་པ། ཨ་ནི་འབད་ནི་འདི་གིས་ང་བཅས་ར་གིས་གནམ་མེད་ས་མེད་བརྩོན་ཤུགས་མ་བསྐྱེད་ཀེར་མ་འབད་ནི་འདི་གིས་འོང་ཟེར་མནོཝ་མས། ཏེ་རྫོང་ཁ་སོ་ནམ་ལས་ཚན་དང་འཁྲིལཝ་ད་དེ་གིས་སྦེ་སོ་ནམ་འགོ་དཔོན་ཚུ་གིས་ཨེ་པཱལ་གྱི་ཚབ་སྦེ་ལུད་དང་ཁམས་ཀྱི་ཤིང་འབྲས་ཚུ་བཙུགས་དགོཔ་སྦེ་སླབ་དོ་ཟེར་ཨིན་མས། ད་རུང་འགོ་དཔོན་ཚུ་གིས་དེ་སྦེ་ཨེ་པཱལ་གྱི་ཐོན་ཤུགས་མར་ཕབ་འགྱོ་མི་འདི་གནམ་གཤིས་འགྱུར་བ་ལུ་བརྟེན་པའི་དོགས་པ་ཡོད་དེ་ར་འབད་རུང་ཏན་ཏན་སྦེ་ཤེས་མ་ཚུགས་ཟེར་བཤད་ཅི། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་ནང་ལུ་སྤྱི་ལོ་2013་ལུ་ཧཱ་ལས་ཨེ་པཱལ་མེ་ཊིག་ཊོན་555་བཏོན་ཏེ་ཡོད་རུང་ན་ཧིང་ཨེ་པཱལ་མེ་ཊིག་ཊོན་76་ལས་བརྒལ་བཏོན་མ་ཚུགསཔ་ཨིན་པས། ཧཱ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ནང་ཀོ་ལོ་རོ་ཁྱི་ལྟེ་བའི་ནང་ལུ་ཏེ་ད་རེས་རོ་ཁྱི་400་དེ་ཅིག་གསོ་དོ་ཡོདཔ་ད་ཏེ་ལྟེ་བ་འདི་ཡང་ཟེའུ་ཟེར་མི་ཁེབ་ས་མེད་པའི་ཚོགས་པ་འདི་གིས་བལྟ་དོ་ཡོདཔ་ཨིན་མས། ཏེ་ཚོགས་པ་འདི་གིས་སླབ་མི་ནང་ལུ་ལྟེ་བ་འདི་གིས་སྦེ་ལཱ་གཡོག་གི་གོ་སྐབས་ཐོབ་ཚུགས་ཏེ་ཡོད་རུང་ཏེ་མཐུན་རྐྱེན་ལངམ་སྦེ་མེདཔ་ལས་སྟབས་མ་བདེཝ་འདུག་ཟེར་བཤད་ཅི། ཏེ་དེ་གིས་སྦེ་ལྟེ་བ་འཛིན་སྐྱོང་འཐབ་མི་ཚུ་གིས་ལྟེ་བ་ནང་ལུ་ཁག་ཆེཝ་དགོ་མི་ཚུ་གི་དོན་ལས་ཏེ་ཟད་འགྲོ་ཚུ་ཡང་ཁོང་ར་གིས་བཏང་དགོཔ་ཐོན་དོ་ཡོདཔ་ཨིན་མས། ས་གཞི་ཨེ་ཀར་2་དེ་ཅིག་ནང་ཡོད་པའི་ནང་ཀོ་ལོང་རོ་ཁྱི་ལྟེ་བ་འདི་ཡང་ན་ཧིང་སྒོ་ནོར་ལས་ཁུངས་ཀྱིས་རྐྱབ་ཡོདཔ་ད་ལྟེ་བ་འདི་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་2་དེ་ཅིག་བཏང་ནུག། ད་རེས་ལྟེ་བ་འདི་སྐྱེས་ལོ་35་ལང་མི་འཕྲིན་ལས་ནོར་བུ་གིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ཏེ་ཁོ་ར་ཟུ་ཝེ་ཟེར་མི་ཚོགས་པ་གཞི་བཙུགས་འབད་མི་ཅིག་ཨིནམ་ད་ཚོགས་པ་འདི་ཡང་རོ་ཁྱི་སྤྱང་འཁྱམས་སྡོད་མི་ནདཔ་ཚུ་བལྟ་ནི་དང་ལྟོ་བྱིན་ནི་དེ་ལས་མི་སྡེ་ནང་རོ་ཁྱི་གིས་སོ་བཏབ་མི་དང་འབྲེལ་བའི་དཀའ་ངལ་སེལ་ནི་གི་དོན་ལུ་སྤྱི་ལོ་2021་ལུ་གཞི་བཙུགས་འབད་ནུག། ལ་ལུ་རོ་ཁྱི་ལྟོ་མ་ཐོབ། ལ་ལུ་ཏེ་ག་རི་འདི་ཚུ་གིས་འཐུ་བཀོ། ལ་ལུ་ཏེ་སྐོང་ཐོབ་ཨ་ནི་བཟུམ་ཐོན་ཏེ་གིས་ཏེ་ད་ ང་བཅས་ཀྱིས་ད་ཁོང་ལུ་ཆ་རོགས་ཅིག་འབད་དགོ་པས་ཟེར་མནོ་སྟེ་ལགས། ཏེ་ང་བཅས་ཀྱིས་ཏེ་ཨ་ནཱ་ལས་ཏེ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ད་རེས་རོ་ཁྱི་སོ་བཏབ་མི་འདི་ཚུ་ཡང་ཏེ་མི་འདི་ཚུ་སོ་བཏབ་མི་དང་དེ་ལས་དཀའ་ངལ་ཏེ་མི་སྡེ་ལུ་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཌི་པི་ཨེམ་དང་ང་བཅས་ཁ་བསྡོམས་ཏེ་སྦེ་ཏེ་ང་བཅས་ཀྱིས་ད་རོ་ཁྱི་འདི་ཚུ་ནཱ་འཐུ་འབག་འོང་ལགས། ལྟོ་འདི་ཚུ་བྱིན་ཏེ་སྡོད་ས་ཁྱིམ་དང་ཏེ་ག་ར་ཏེ་ང་བཅས་ཀྱིས་ནཱ་ལུ་མ་བཏུབ་བཏུབ་སྦེ་ཏེ་ནཱ་ལུ་ཨ་ནེ་སྦེ་བྱིན་དོ་ཟེར་ཞུ་ནི་ཨིན་ལགས། ཏེ་ད་རེས་ལྟེ་བ་འདི་ནང་ལུ་རོ་ཁྱི་ཚུ་ལུ་ལྟོ་བྱིན་ནི་དང་ལཱ་འབད་མི་ཚུ་ལུ་དངུལ་ཕོགས་སྤྲོད་ནི་གི་དོན་ལུ་ཟླ་རིམ་ཟད་འགྲོ་དངུལ་ཀྲམ་འབུམ་གསུམ་ལྷགཔ་ཅིག་བཏང་དོ་ཡོདཔ་ཨིན་མས། ཨིན་རུང་མ་དངུལ་ལང་མ་ཚུགས་པའི་དཀའ་ངལ་ཡོདཔ་ལས་འཕྲིན་ལས་ཀྱིས་ཁོང་རའི་ལྟ་བཤལ་ལས་སྡེ་ནང་ལས་ཟླ་རིམ་དངུལ་ཀྲམ་སྟོང་ཕྲག་50ལས་འབུམ་གཅིག་གི་བར་ན་ཟད་འགྲོ་བཏང་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་རོ་ཁྱི་ཚུ་འཕྲོ་མཐུད་དེ་ར་འཛིན་སྐྱོང་འཐབ་ནི་གི་དོན་ལུ་ལྟེ་བ་འདི་ཞི་བའི་མི་སྡེ་ལས་ཚོགས་སྦེ་ཐོ་བཀོད་འབད་ནི་གི་འཆར་གཞི་འདུག། ཏེ་སྣ་ཁུ་ལུང་རོ་ཁྱི་ལྟེ་བ་འདི་སེམས་རྟོགས་ཁ་སྒོར་ལམ་ལས་ཀི་ལོ་མི་ཊར་2དེ་ཅིག་གི་ས་ཁར་ཡོདཔ་ཨིན་མས། རེ་ཇིས་ཊར་འདི་འབད་ཞིནམ་ལས་ཏེ་ང་བཅས་ཀྱིས་ལཱ་ག་ཅི་འབད་དོ་རུང་འབད་རུང་ང་བཅས་གཞུང་གི་ཁྲིམས་དང་བསྟུན་ཏེ་སྦེ་གི་ལཱ་དང་གཅིག་ཁར་སྦེ་ཏེ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་ལགས། ད་ལྟོ་འབད་བ་ཅིན་ཏེ་སི་ཨེསི་ཨོ་འདི་ད་རེ་ཇིས་ཊར་མ་འབད་འབད་བ་ཅིན་ཏེ་མ་པ་ང་བཅས་ཀྱིས་ཏེ་ཐརཌ་པར་ཊི་སྦེ་ཏེ་མི་འདི་ལས་ང་བཅས་ཀྱིས་ཡི་གུ་བཙུགས་ཞིནམ་ལས་ཏེ་ང་བཅས་ཏི་རུ་ལེན་ནི་གི་ཏེ་གོ་སྐབས་ཅིག་གནམ་མེད་ས་མེད་ཅིག་མ་མཐོང་ཟེར་ཞུ་ནི་སྦེ་ཨིན་ལགས། མ་པ་ཨིན་ནི་འདི་ང་བཅས་ཡི་གུ་ཡོད་ལགས། ཡི་གུ་འདི་ཚུ་ཏེ་ཐིམ་ཕུག་རྫོང་ཁག་ལས་ང་བཅས་རྒེད་འོག་བདག་སྐྱོང་ལས་དེ་ལས་ང་བཅས་ལོ་ཀཱལ་གོ་ཝར་མེནཊ་ལས་ཏེ་ང་བཅས་ཀྱིས་ར་ཡོད་ལགས། ཏེ་རེ་ཀོག་ནའིཛ་ཨིན། ད་རུང་ལྟེ་བ་འདི་ནང་དངུལ་འབྲེལ་གྱི་ལཱ་འབད་མི་ཤེས་རབ་བསྟན་འཛིན་གྱིས་ཡང་ཁོ་རའི་ཧོངས་ལས་དངུལ་ཀྲམ་འབུམ་གསུམ་ཟད་འགྲོ་བཏང་དགོཔ་ཐོན་ནུག། ད་རུང་ཁོ་གིས་ཁོ་རའི་ཕམ་སྤུན་ཆ་དང་ཆ་རོགས་ཚུ་ལས་ཡང་གྲོགས་རམ་ཚུ་འཚོལ་དོ་ཡོདཔ་སྦེ་བཤད་ཅི། ཉི་མ་གཅིག་གི་ཁྱི་འདི་ཕུ། རོ་ཁྱི་ཚུ་ལུ་ཉིནམ་གཅིག་ནང་ལྟོ་ཚར་གཉིས་བྱིན་དགོཔ་ལས་དེ་གི་དོན་ལུ་ཟླཝ་རེ་ནང་ཟད་འགྲོ་དངུལ་ཀྲམ་འབུམ་གསུམ་དང་སྟོང་ཕྲག་ཁལ་རེ་གནསཔ་མས། ཏེ་འབྲུག་མི་ཚུ་ལས་ཟླཝ་རེ་ནང་རྒྱབ་སྐྱོར་སྦེ་དངུལ་ཀྲམ་འབུམ་གཅིག་དང་ཕྱེད་དང་གཉིས་དེ་ཅིག་ལས་བརྒལ་ཐོབ་མི་ཚུགས་པས། དེ་གིས་སྦེ་ཟད་འགྲོ་ལང་མ་ཚུགསཔ་ལས་ཏི་རུ་ཚུ་ང་བཅས་ར་ལས་བཏིང་དགོཔ་མ་ཚད་ཕམ་སྤུན་ཆ་དང་ཆ་རོགས་ཚུ་ལས་ཡང་ལེན་དགོཔ་ཐོནམ་མས། ཏེ་ད་རེས་ལྟེ་བ་འདི་ནང་ལུ་ཕྱི་རོལ་གྱི་སྲུང་སྐྱོབ་དང་ཐབ་ཚབ་དེ་ལས་གཞན་མི་ལཱ་འབད་མི་ཚུ་རྩིས་ཏེ་བསྡོམས་ཀྱིས་མི་བརྒྱད་ཡོདཔ་ཨིན་མས། ལཱ་འབད་ལོ་གསུམ་དེ་ཅིག་འགྱོ་ཡི་ཟེར་ཞུ་ནི་ལགས། ཏེ་ལོ་གསུམ་དེ་ཅིག་འགྱོཝ་ད་ལུ་ང་བཅས་ར་ལཱ་གི་གོ་སྐབས་སྦེ་ཐོབ། ཏེ་དང་པ་ཅིག་ལུ་ལཱ་གི་གོ་སྐབས་ཐོབ། གཉིས་པ་ཅིག་ལུ་ང་བཅས་མི་བརྒྱད་སྦེ་ཏེ་ད་ཁོང་ལུ་སེམས་ཅན་ལུ་ཨ་དེམ་ཅིག་འབད་སོང་གནམ་མེད་ས་མེད་ང་བཅས་ར་མ་ནེཇ་མ་དགོ་པས་མནོ་སྟེ་ཏེ་ཁོང་ལུ་བཀའ་དྲིན་གུ་དྲག་ཅིག་ཕྱག་ཞུ་དོ་ཟེར་ཞུ་ནི་ལགས། ང་བཅས་ཏེ་སེམས་ཅན་ལུ་ཁ་ཕྱེ་རང་གི་ཕུན་སུམ་ཚོགསཔ་སྦེ་ཏེ་འབད་དོ་ཟེར་ཞུ་ནི་ལགས། ལྟེ་བ་འདི་ནང་ལུ་རོ་ཁྱི་ཚུ་ལྟ་རྟོག་འབད་ནིའི་དོན་ལས་པར་ཆས་སི་སི་ཊི་བི་ཚུ་ཡང་བཙུགས་ཡོདཔ་མ་ཚད་གཞན་མི་མཐུན་རྐྱེན་ཚུ་ཡང་བཙུགས་ནུག། ཏེ་ལྟེ་བ་འདི་ཞི་བའི་མི་སྡེ་ལས་ཚོགས་སྦེ་ཐོ་བཀོད་འབད་བའི་སྒང་ལས་མ་དངུལ་གྲོགས་རམ་འཚོལ་ཏེ་ལྟེ་བ་འདི་ད་རུང་ར་ཨེ་ཀར་2དེ་ཅིག་གི་རྒྱ་སྐྱེད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལགས་སོ། ད་གནད་དོན་དེ་གི་སྐོར་ལས་ཏེ་ཁ་གསལ་སྦེ་མཁྱེན་ནིའི་དོན་ལུ་ནཱ་གུ་ལུ་རོ་ཁྱི་ལྟེ་བའི་གི་ཏེ་ལས་རིམ་མདོ་ཆེན་འཕྲིན་ལས་ནོར་བུ་དང་གཅིག་ཁར་དྲི་ལན་འབད་དེ་ཕུལ་གེ་ལགས། ལགས་སོ། ད་ང་བཅས་ཀྱི་གནས་ཚུལ་གྱི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ད་ཏི་རུ་འདི་མ་པ་ལས་ར་ཏེ་མ་ལང་པའི་གི་ལོ་རྒྱུས་ཅིག་ཨིན་པས། ད་ཏི་རུ་མ་ལང་སྟེ་འབད་ས་ཅིག་རུང་ཏེ་ནཱ་གིས་ཨ་ནི་ནཱ་གུ་ལུ་རོ་ཁྱི་ལྟེ་བ་ཟེར་མི་ཅིག་ཏེ་འགོ་བཙུགས་ནི་གི་སེམས་ཤུགས་ཅིག་ག་དེ་སྦེ་ཐོབ་ཅི་ག་ལགས། ལགས་སོ། ཨ་ཁུ་བཟང་པོ་ལགས། ད་ང་བཅས་ར་གི་ནཱ་གུ་ལ་ལུ་དེ་སྦེ་ད་སེམས་ཤུགས་རོ་ཁྱི་གི་དོན་ལས་བསྐྱེད་དགོ་མི་འདི་ད་ཧེ་མ་ནད་ཡམས་མ་འོང་མི་གི་ཧེ་མ་ལུ་ལགས། ཏེ་ང་ར་རོ་ཁྱི་ཏེ་ཟེའུ་སླབ་མི་འདི་ན་སྦེ་ཏེ་ཡར་སྨན་ཁང་ནང་འཁྱིད་འགྱོ་ཡི་ལགས། ཏེ་སྨན་ཁང་ནང་ལས་འཁྱིད་སྦེ་ལོག་མར་འོངམ་ད་ལུ་ཏེ་ང་གིས་རོ་ཁྱི་འདི་ཚུ་འཇགས་ཚེ་མཐོང་ཅི་ཟེར་ཞུ་ནི་སྦེ་ཨིན་ལགས། ལ་ལུ་རོ་ཁྱི་ལྟོ་མ་ཐོབ། ལ་ལུ་ནད་གཞི་གིས་བཤལ་ཡོད་པས། དེ་ལས་ལ་ལུ་ཏེ་ལྟ་མི་ག་ཡང་མེད་པའི་ད་ལུ་ཏེ་ང་རའི་སེམས་ཅིག་ཨ་ཙི་མ་བདེ་བར་ད་ཆུང་ཀུ་ཅིག་ཏེ་ད་རེས་ད་རུང་ཏེ་ཀྲིག་ཅིག་ད་ནད་ཡམས་ཡང་འོང་དོ་ཡོད་ལགས། དེ་ལས་ལགས། དེ་ལས་ཨ་ནི་གུ་ལུ་ཏེ་གོ་སྐབས་ཅིག་ཨིན་པས་ཟེར་མནོ་སྦེ་ཏེ་ང་ལས་སེམས་ཤུགས་ད་ཨ་ནི་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། དེ་སྦེ་བསྐྱེད་དོ་དེ་བར་ན་ར་ད་རུང་ཏེ་ང་བཅས་ར་གི་ནད་ཡམས་ཀྱི་སྐབས་ལུ་སྒོ་བསྡམས་སྦེ་བཞགཔ་ད་ལུ་རོགས་མི་དབང་མངའ་བདག་རིན་པོ་ཆེ་གིས་ལགས། ཏེ་རོགས་ཡར་རོ་ཁྱི་སྤྱང་ཁྱི་འདི་ཚུ་དེ་སྦེ་བཞག་ནི་མེད་པའི་གི་རོགས་ལྟོ་བྱིན་པའི་གི་བཀའ་རྒྱ་འདི་ཚུ་ཕབ་ཡོདཔ་ད་ལུ་ཧེང་སྐལ་ཅིག་ད་རུང་ང་བཅས་ཀྱིས་ཏེ་ད་ཨིན་ཊ་རེསཊ་མས་སྨོ་ལགས། ད་ང་བཅས་ཀྱིས་ད་གནམ་མེད་ས་མེད་ཨ་ནི་ཅིག་འོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཕྱག་ཞུ་ནི་གི་ཏེ་གོ་སྐབས་ཅིག་ཨིན་པས་ཟེར་ཏེ་ང་བཅས་ནཱ་ལས་ཚུན་ཚོད་ཏེ་ཟེའུ་སྐྱེས་སྦེ་ང་བཅས་ལོ་གསུམ་དེ་ཅིག་ད་ཨ་ནི་སྦེ་ལྟོ་བྱིན། དེ་ལས་ཏེ་རོ་ཁྱི་འདི་ཚུ་ཏེ་ནང་མི་དང་ཚ་མི་འདི་ཚུ་ཏེ་ཆ་རོགས་འབད་སྦེ་སྡོད་ཡི་ལགས། ལགས། ད་ཅི་འདི་ཏེ་རོ་ཁྱི་ལྟེ་བ་ཟེརཝ་ད་ལུ་ད་མཐོང་སྣང་ལུ་འདི་ད་ག་དེ་སྦེ་ཨིན་ན། ད་རོ་ཁྱི་འདི་ཚུ་ལྟོ་འགྲངས་མ་འགྲངས་མས་ག་དེ་སྦེ་ཨིན་ན། ཏེ་སྡོད་ས་བཅའ་ས་གི་ཐད་ཁར་ལས་ག་དེ་སྦེ་ཨིན་ན་ཟེར་ག་ར་གིས་དོགས་པ་ཅིག་ཟ་ནི་མས། ད་ཡ་ཏེ་ནཱ་ཀུ་ལུ་རོ་ཁྱི་ལྟེ་བ་ནང་ལུ་འབད་བ་ཅིན་ཏེ་ཨ་ནི་འདི་ཚུ་གི་ལཱ་འབད་ཐངས་བཅའ་ཐངས་ཀྱི་ཐད་ཁར་ལས་ཅིག་ག་དེ་སྦེ་ར་ཡོད་ལགས། ལགས་སོ་ལགས། ད་ནཱ་ཀུ་ལུ་ལུ་ཨིན་པས་ལགས། ཅིག་ཨ་ནི་སྦེ་ད་མི་མང་ཡོངས་ཀྱིས་མཁྱེན་ར་མཁྱེན་དགོ་པས་ཟེར་ལགས། ད་ང་བཅས་ནཱ་ཀུ་ལུ་ཌོག་ཤེལ་ཊར་འདི་ད་མ་པ་ལས་མི་འདྲ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གཙོ་བོ་འདི་ར་ད་རོ་ཁྱི་གི་མཐའ་དོན་ལུ་ཏེ་ད་དེ་གིས་སྦེ་ཏེ་ང་བཅས་ཀྱིས་ཕྱག་ཞུ་དོ་ཟེར་ལགས། ཏེ་ཡ་ནཱ་ཀུ་ལུ་ཌོག་ཤེལ་ཊར་ནང་ལུ་འབད་བ་ཅིན་དྲོ་པ་དྲོ་པ་ལས་འགོ་བཙུགས་ཏེ་གི་སྦེ་ཕྱི་རུ་གི་རོ་ཁྱི་གི་ལྟོ་ལས་འགོ་བཙུགས་ཏེ་ང་བཅས་ཀྱིས་ཨ་ནི་སྦེ་བྱིན་དོ་ཟེར་ལགས། ད་རེས་ཁྲོམ་སྡེ་ནང་བརྒྱུད་འཕྲིན་གྱི་རྒྱུན་ལམ་ཚུ་མེདཔ་སྦེ་འགྱོ་ཡོདཔ་ལས་སྲོག་སྐྱབས་ཀྱི་ལཱ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ས་གོ་འདི་ནང་འཚོལ་ཞིབ་དང་སྲོག་སྐྱབས་འབད་བར་དམག་མི་སྟོང་ཕྲག་ལས་བཅད་དེ་བཏང་སྟེ་ཡོད་རུང་ཆུ་རུད་སྦོམ་སྦེ་ཐོན་སའི་ས་གོ་ནང་གློ་བུར་གྱི་ལཱ་ཚུ་འབད་ཚུགས་པ་ལུ་སྟབས་མ་བདེཝ་ཐོན་ཏེ་འདུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཨི་ཇིབ་རྩིས་ཏེ་རྒྱབ་སྐྱོར་འབད་མི་ཚུ་ལྷོད་དེ་ཡོད་རུང་ལི་བི་ཡ་ལུ་སྲིད་དོན་གྱི་གནས་སྟངས་ལས་བརྟེན་ཐོ་ཕོག་སྟེ་ཡོདཔ་ཨིན་མས། འདི་ཡང་ད་རེས་རྒྱལ་ཁབ་འདི་གཞུང་གཉིས་ཀྱིས་སྦེ་སྐྱོང་སྟེ་ཡོད་མི་ལུ་བརྟེན་ཏེ་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་ཁྲོམ་འདི་ནང་ལས་ཀི་ལོ་མི་ཊར་12་དེ་ཅིག་གི་ས་ཁར་ཡོད་མི་ཆུའི་ཀ་ར་འདི་དེ་འགྱོ་བའི་ཤུལ་མ་ཌར་ན་ཁྲོམ་གྱི་ཉེ་འདབས་ལུ་ཡོད་མི་ཆུའི་ཀ་ར་ལུ་བྱེམ་ཕོག་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ས་གནས་བོགས་ཀཊ་ཟེར་ས་ལུ་ཏེ་གནམ་བྱཱར་ཨ་རྟག་ར་ལམ་སྲུང་མི་གི་དཀའ་ངལ་སེལ་ནི་གི་དོན་ལས་འཕྲང་ལམ་ཅིག་བསལ་ནི་ཨིན་མས། ཧཱ་རྫོང་ཁག་ནང་ཨེ་པཱལ་གྱི་ཐོན་ཤུགས་འདི་མར་ཕབ་འགྱོ་སྟེ་ཡོདཔ་ལས་ཞིང་ལཱ་འབད་མི་ཚུ་གིས་ཐབས་ཤེས་སྟོན་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། ལི་བི་ཡ་ལུ་རླུང་འཚུབ་འཕུ་མི་ལུ་བརྟེན་ཏེ་མི་སྟོང་ཕྲག་ལས་བཅད་དེ་ཤི་རྐྱེན་བྱུང་ཡོདཔ་མ་ཚད་སྟོང་ཕྲག་10་དེ་ཅིག་འཚོལ་མ་ཐོབ་པར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023་དང་24འི་ལོའི་དོན་ལུ་སྒྲིག་ཆས་བཀྲམ་སྤེལ་གྱི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་བདག་སྐྱོང་དང་དངུལ་རྩིས་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་2ཉིན་མ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232311དང་ཡང་ཅིན་ཐད་ཀར་ཨང་1་ཀླད་ཀོར་2ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་སྡེའི་བཅའ་ཁྲིམས་2016ཅན་མའི་དོན་ཚན་267དང་268ཅན་མ་དང་འཁྲིལ་ཚོང་སྡེ་57དེ་ཅིག་གིས་ལོ་ངོ་གཉིས་ཀྱི་རིང་ལུ་རང་སོའི་ལོ་ལྟར་འོང་འབབ་རྩིས་ཐོ་མ་སྤྲོད་པར་ཡོདཔ་ཨིན་མས། དེ་འབདཝ་ལས་དེ་ནང་ཚུད་ཡོད་པའི་ཚོང་སྡེ་ཚུ་སྤྱི་ཟླ་9པའི་སྤྱི་ཚེས་27ལས་ཚད་འཛིན་ཕོགས་ལམ་གྱི་ཁྲིམས་དོན་དབང་ཆ་ག་ནི་ཡང་མེད་པར་ལས་འཛིན་གྱི་ཐོ་ལས་ཕྱིར་བཏོན་བཏང་ནི་ཟེར་ཨིན་མས། ལོ་ལྟར་འོང་འབབ་ཀྱི་རྩིས་ཐོ་མ་སྤྲོད་པར་ཡོད་མི་ལས་འཛིན་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.cra.gov.bt དང་ཡང་ཅིན་www.moice.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2325་ཀླད་ཀོར་62དང་ཀླད་ཀོར་2325་637་དེ་ལས་ཀླད་ཀོར་233825་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་ bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་ kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་ nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་ srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་ klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་ www.zhishar.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། ད་ད་ལྟོ་གི་མཐོང་སྣང་འདི་ག་ཅི་སྐོར་ལས་སྨོ་ཟེར་བ་ཅིན་ང་བཅས་ར་གི་ཤིང་གི་ལྕངམ་འཐུཝ་ད་ལུ་ཏེ་གྲ་སྒྲིག་འབད་དགོ་པས། ད་སའིན་ཝུཌ་སླབ་མས། སའིན་ཝུཌ་བཏོག་ཐངས། སའིན་ཝུཌ་འདི་ང་བཅས་ར་རྫོང་ཁ་ནང་འབད་བ་ཅིན་ང་བཅས་ཀྱི་བཙུགས་དུམ་ཟེར་སླབ་མས་ལགས། ཨ་ནི་བཙུགས་དུམ་འདི་ག་དེ་སྦེ་བཏོག་ན་ག་ཏེ་ལས་བཏོག་ན་ཨ་ནི་སྐོར་ལས་ཞུ་ནི་ཨིན་ལགས། ད་བཙུགས་དུམ་འདི་ག་ཏེ་ལས་བཏོག་དགོཔ་སྨོ་ཟེར་བ་ཅིན་བཙུགས་དུམ་འདི་ང་བཅས་ར་མ་ཤིང་ནད་གཞི་མེད་མི་ཏེ་གནམ་མེད་ས་མེད་རིགས་བཟང་དྲགས། དེ་ལས་ང་བཅས་ར་གི་ཕྱུ་གུ་སྨོ། ད་ཨ་ནི་འབབ་ཆུ་ཟེར་མས། ཨ་ནི་འབབ་ཆུ་འབད་དེ་འབད་རུང་འབབ་ཆུ་སྦོམ་མེད་མི། ཏེ་ཨ་ནི་ཚུ་ལས་བཏོག་དགོ་པས་ལགས། ལོ་གཅིག་འགྱོ་འགྱོཝ་ལས་ནགས་ཐིག་ཁུག་ཁུག་ལོ་གཅིག་འགྱོ་འགྱོཝ་ཚུ་བཏོག་དགོ་པས། ད་བཏོག་ཐངས་འདི་ག་དེ་སྦེ་བཏོག་ནི་སྨོ་ཟེར་བ་ཅིན་ད་བཏོག་ཐངས་འདི་ད་ཨ་ནི་ཡུདཔ་ཅིག་ཨ་ནི་འདི་ད་ལོ་གཅིག་ཡར་སོང་ནུག་མས་ལགས། ཨ་ནི་ད་འབབ་ཆུ་འདི་གནམ་མེད་ས་མེད་ལེགས་ཤོམ་འདུག། ད་ཨ་ནི་ང་གིས་ཨ་ནི་གདམ་ཁ་རྐྱབ་དོ། ད་ང་གིས་ནཱ་ལས་ འདི་བཏོག་ནི་ལགས། ཨ་ནི་སྦེ་བཏོག་ཞིནམ་ལས་ད་ང་བཅས་ཐག་རིང་ས་འབག་དགོ་པས་ལགས། འབགཔ་ད་ལུ་ད་ལྟོ་ཉིམ་གནམ་མེད་ས་མེད་ཚ་སྟེ་འདུག། ཉིམ་ཚཝ་ད་ལུ་ང་གིས་ཨ་ནི་སྦེ་ར་འབག་ཡར་སོང་པ་ཅིན་མགྱོགས་པ་མགྱོགས་སྐམ་ཡར་ནུག་ལགས། ཏེ་མ་སྐམ་ནི་གི་ཐབས་ཤེས་ག་དེ་འབད་དགོཔ་སྨོ་ཟེར་བ་ཅིན་ང་བཅས་ར་གོ་ལ་འབད་དེ་འབད་རུང་སྨོ། དེ་ལས་ང་བཅས་ར་གི་ཆུ་ཤོག་འདྲཝ་ཡང་ན་གསར་ཤོག་རྙིངམ་འདྲཝ་ཨ་ནི་ཚུ་ནང་ལུ་ལེགས་ཤོམ་སྦེ་སྤུབ་སྦེ་འབག་དགོ་ལགས། ཏེ་ཨ་ནི་མ་སྤུབ་པ་ཅིན་ཨ་ནི་སྦེ་སྤུབ་འབག་པ་ཅིན་འདི་ཏེ་མགྱོགས་པ་ཨ་ནི་ཆུ་སྐམ་མི་འགྱོ་བས་འདུག་པ་ལགས། ད་ཨ་ནི་འབད་ནི་འདི་གིས་ནཱ་ལས་འབགཔ་ད་ར་ཏེ་ཨ་ནི་སྦེ་ང་བཅས་ནི་གསར་ཤོག་ནང་ཨ་ནི་སྤུབ་ནི་ལགས། ད་གསར་ཤོག་ནང་འབད་རུང་ཆུ་ཤོག་ནང་འབད་རུང་ཨ་ནི་སྦེ་རང་དགོ་མི་ཅིག་འབག་སྦེ་སྨོ་ལགས། རང་ག་དེམ་ཅིག་དགོ་པས་ན་དེ་བཏོག་ཞིནམ་ལས་ད་ལེགས་ཤོམ་སྦེ་རླུང་མ་མ་ཐོབ་སྦེ་ཏེ་ཨ་ཙི་ཨ་ནི་སྦེ་སྒྲིག་དགོ་ལགས། ཨ་ནི་སྦེ་སྒྲིག་ཞིནམ་ལས་དེ་ལས་ཨ་ནི་སྒྲིང་སྒྲི་སྦེ་བསྡམ་དགོ་ལགས། ཨ་ནི་སྦེ་བསྡམ་དགོ། སྒྲིང་སྒྲི་སྦེ་ར་བསྡམ། ཨ་ནི། ཨ་ནི་སྦེ་སྒྲིང་སྒྲི་སྦེ་བསྡམ་འབད་བ་ཅིན་ང་བཅས་ར་ག་དེམ་ཅིག་ཐག་རིང་ས་འགྱོ་སྟེ་འབད་རུང་དེ་ལས་མེདཔ་མི་འགྱོ་ལགས། སྐམ་ཡང་མི་འགྱོ། ད་ཨ་ནི་སྒྲིང་སྒྲི་བསྡམ་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཨ་ནི་ཕར་ཚུར་ཐག་རིང་ས་འབག་འབདཝ་ད་ལུ་ཨ་ནི་ནང་ན་གི་ཞལ་ལག་འདི་ཚུ་སྤརཝ་མས་པ། སྤར་བ་ཅིན་དེ་ལས་ཨ་ནི་ནང་ན་གི་ཨ་ནི་ང་བཅས་ར་འབབ་ཆུ་འདི་ཚུ་ག་ར་ཕྱི་བཀོ་ད་འོང་ལགས། ཏེ་ཕྱི་བཀོ་མ་ཚད་དེ་ལས་ང་བཅས་ར་གི་ཨ་ནི་ཤིང་གུ་ཡང་ཏེ་རྨ་བཏོན་ནི་ཉེན་ཁ་འདུག་པ་ལགས། ད་ཨ་ནི་རྨ་བཏོན་པ་ཅིན་ནད་གཞི་ཕོག། ཏེ་ནད་གཞི་ཨ་ནི་མ་ཕོག་ནི་དོན་ལས་སྨོ། ནད་གཞི་མ་ཕོག་འབབ་ཆུ་མེདཔ་མ་བཏང་ནི་དོན་ལས་སྒྲིང་སྒྲི་སྦེ་བསྡམ་འབག་པ་ཅིན་ཏེ་ང་བཅས་ར་གིས་ཏེ་ག་དེམ་ཅིག་ཐག་རིང་ས་འབད་དེ་འབད་རུང་ཏེ་འབག་ཚུགས་ཟེར་ཞུ་ནི་སྦེ། ལགས་སོ། ད་ཅི་གི་མཐོང་སྣང་འདི་ནང་ལུ་ག་ཅི་སྟོན་ཡི་ཟེར་བ་ཅིན་ང་བཅས་ར་ཞིང་ནང་ལུ་ཏེ་ཤིང་འཐུ་ནི་གི་དོན་ལས་ཏེ་ཞལ་ལག་ང་བཅས་ལས་ནི་ག་ཅི་བཙུགས་ཤིང་འདི་ག་དེ་སྦེ་བཏོག་ནི་ཨིན་ན་དེའི་སྐོར་ལས་སྟོན་ཡི་པ་སྨོ་ལགས། ཏེ་ད་ཅི་ཡར་ལས་བཏོགཔ་ད་ལུ་ང་བཅས་ཨ་ནི་བཟུམ་སྦེ་ཆུ་ཤོག་ནང་ལེགས་ཤོམ་སྦེ་སྤུབ་འབག་དགོ་ཨིན་པ། ཏེ་ཆུ་ཤོག་མེད་པ་ཅིན་ཤོག་གུ་ནང་འབད་རུང་བཏུབ་ཟེར་ཞུ་ཡི་སྨོ་ལགས། ཏེ་ཤོག་གུ་དང་ཆུ་ཤོག་གཉིས་ཆ་ར་མེད་པ་ཅིན་གོ་ལ་ནང་སྤུབ་འབག་དགོ་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ག་ཅི་ཟེར་བ་ཅིན་འདི་དེ་སྦེ་མ་སྤུབ་པ་ཅིན་སྐམ་འགྱོ་ནི་ཉེན་ཁ་ཡོད་ལགས། ད་ནཱ་ལྷོདཔ་ད་ལུ་ད་ད་ལྟོ་གི་མཐོང་སྣང་ནང་ག་ཅི་སྟོན་ནི་སྨོ་ཟེར་བ་ཅིན་ད་ད་ཅི་གི་ཨ་ནི་ཞལ་ལག་ཞལ་ལག་ཟེར་མི་འདི་ཞལ་ལག་འདི་བཏོག་འབད་ཞིན་ཨ་ནི་ག་ཅི་ལོ་བཏོན་འབད་ཞིན་ན་ལུ་ཆུ་ཤོག་ནང་ལས་བཏོན་བཏོན་འབད་ཞིན་ན་ལུ་ང་བཅས་ཀྱིས་ད་ཨ་ནི་བཙུགས་ཤིང་འདི་ག་དེ་སྦེ་བཏོག་ན་ཏེ་ག་དེ་སྦེ་བཞག་ན་བཞག་ཐངས་ག་དེ་སྦེ་ཨིན་ན་དེའི་སྐོར་ལས་ང་སྟོན་ནི་ཟེར་ཞུ་ནི། ད་བཏོགཔ་ད་ལུ་ག་དེ་བཏོག་ནི་སྨོ་ཟེར་བ་ཅིན་ད་ཅི་ཡར་ལས་ཞལ་ལག་ཨ་ནི་སྦེ་བཏོག་པ་ཡོད་སྨོ་ལགས། བཏོགཔ་ད་ལུ་ག་ར་མི་བཏུབ་ལགས། ཨ་ནི་སྦེ་འབད་ཞིན་ན་ལུ་ག་ཏེ་ལས་མར་བཀུག་འགྱོ་ཡི་ན་ཨ་ནི་ལས་བཏོག་བཀོ་དགོ་ལགས། ཨ་ནི་འདི་མི་བཏུབ་ལགས། ཨ་ནི་བཏོག་བཀོ་ཞིན་ན་ལུ་དེ་ལས་ཨ་ནཱ་ཡོད་མི་གི་ང་བཅས་ར་གི་ཨ་ནི་ལྕུག་གུ་ཨ་ནི་འབབ་ཆུ་སླབ་མས་སྨོ་ལགས། འབབ་ཆུ་ལེགས་ཤོམ་གསུམ་དེ་ཅིག་བཞག་དགོ་ལགས། ཨ་ནི་ཨ་ནི་སྦེ་བཏོག་ནི་ལགས། ཨ་ནི་སྦེ་བཏོགཔ་ད་ལུ་འབབ་ཆུ་གསུམ་དེ་ཡོད་སྨོ། གཅིག་གཉིས་གསུམ། ཡོད་ན་གཉིས་ཡོད་ན་གསུམ་བཞག་ར་བཞག་དགོ་ལགས། ད་ཨ་ནི་སྦེ་བཏོག་ཞིན་ན་ལུ་ད་སྦོམ་ཆུང་འདི་ག་བཟུམ་དགོ་ཟེར་བ་ཅིན་ད་སྦོམ་ཆུང་འདི་ང་བཅས་ར་གི་ཨ་ནི་པི་སི་ཡོད་པ་ལགས། ཡོདཔ་ཅིག་པི་སི་དང་འདྲ་འདྲ་དགོ་པས་ལགས། ད་རིམ་མཐོ་འདི་ད་ཨ་ནི་འབབ་ཆུ་གཉིས་ཀྱི་བར་ན་རིམ་ག་དེ་འདུག་ག་ཚད་ག་དེ་སྦེ་འདུག་ག་ཨ་ནི་དང་བསྟུན་ཏེ་འགྱོ་དེ་འོང་། ཏེ་ད་ང་ཨ་ནི་བལྟཝ་ད་སྨོ་ལགས། རིམ་ཆུང་ང་གིས་ཨ་ནི་སྦེ་བལྟ་འབད་བ་ཅིན་འདི་ཡོདཔ་ཅིག་ཨ་ནི་ཅིག་གི་ག་དེ་ཅིག་རྩིས་འདུག། ད་ལྟོ་ངེ་གི་ཨ་ནི་བལྟ་ཡོད་མི་གི་རིམ་ཆུང་འདི། ཏེ་ཨ་ནི་གསུམ་འདི་ད་ཨ་ནི་སྦེ་བཏོག་ཞིན་ན་སྨོ་ལགས། ད་ག་དེ་འབད་དགོཔ་སྨོ་ཟེར་བ་ཅིན་དེ་ལས་ང་བཅས་ར་མོམ་བ་ཏི་འདི་རྩ་ཆེ་དགོ་པས་ལགས། ཨ་ནི་མོམ་བ་ཏི་འབད་དོ། ཨ་ནི་མོམ་བ་ཏི་འདི་ལེགས་ཤོམ་སྦེ་ཨ་ནི་རྩ་ཆེ་དགོ་ལགས། རྩ་ཆེཝ་ད་ལུ་ང་བཅས་ར་ཌིག་རི་སེལ་སི་ཡས་འབད་བ་ཅིན་འདི་མེན་ཚར་གཅིག་ཧེ་མ་འདི་ག་ར་ཚར་གཅིག་ལེགས་ཤོམ་སྦེ་རྩ་ཆེ་དགོ་ལགས། དེ་ལས་ཨ་ནི་ལས་སྦྲུལ་རྒྱག་བཅུག་དགོ་ལགས་མར་ད། སྦྲུལ་འདི་ག་དེམ་ཅིག་ནང་བཞག་དགོ་ཟེར་བ་ཅིན་ད་ཌིག་རི་སེལ་སི་ཡས་འབད་བ་ཅིན་60་དང་70་གི་བར་ན་བཞག་དགོ་ལགས། 80་ལས་ཡར་ཡར་སོང་པ་ཅིན་དོ་རུང་ཤུགས་ནི་ཉེན་ཁ་ཡོད། 60་ལས་མར་འབད་བ་ཅིན་ལེགས་ཤོམ་སྦེ་རྒྱག་མི་བཏུབ་ལགས། ད་ཨ་ནི་འབད་ནི་འདི་གིས་60་དང་70་གི་བར་ན་ལུ་ཏེ་བཞག་དགོ་ཟེར་ཞུ་ནི་ལགས། ད་ལྕགས་རྩི་དཔོན་པོ་འདི་ཞུ་ཞིན་ན་ལུ་ག་ཅི་འབད་ནི་ལགས། དེ་ཞུ་དགོ་མི་དོན་དག་ག་ཅི་སྨོ་ཟེར་བ་ཅིན་ང་བཅས་ར་ཨ་ནི་བཙུགས་ཤིང་འདི་སྐམ་མ་འགྱོ་ནི་དོན་ལས་སྨོ་ལགས། ཡུན་རིངམོ་སྦེ་བཞག་ནི་གི་ཐབས་ཤེས་ ཐབས་ཤེས་ཨིན་ལགས། ཏེ་འདི་ཡང་ཨ་ནི་བཞུ་བཞུཝ་ནང་ལུ་ཚར་གཅིག་གུ་བཙུགས་སྦེ་སྦེ་ཡར་བཏོན་དགོ་པས་ལགས། གོ་ལེ་སྦེ་འབད་བ་ཅིན་ཨ་ནི་ཤུ་ནི་ཉེན་ཁ་ཡོད། ད་ལྟོ་ང་སྨོ་ལགས་ཨ་ནི་སྦེ་བཙུགས་གེ་ལགས། ཨ་ནི་སྦེ་གོ་ལེ་སྦེ་འབད་ད་པ་ཅིན་ཨ་ནི་ཤུ་བཏང་འོང་ལགས། དེ་སྦེ་མི་བཏུབ་ལགས། ད་ང་བཅས་ཨ་ནི་ཚ་ཏོག་མེན་སྨོ་ལགས། ད་ཌིག་རི་སེལ་སི་ཡས་འབད་བ་ཅིན་ཡོདཔ་ཅིག་70་དེ་ཅིག་འདུག། ཨ་ནི་འབདཝ་ད་ལུ་མགྱོགས་པ་མགྱོགས་པ་འབད་དགོ་ལགས། ཨ་ནི་སྦེ་ཡར་བཏོན། ཨ་ནི་སྦེ་ལེགས་ཤོམ་སྦེ་སྤུ་དགོ་ལགས། ཨ་ནི་སྦེ་སྤུ་ད་འབད་བ་ཅིན་དེ་ལས་ཆུ་སྐམ་ནི་གི་ཉེན་ཁ་ཡོད་ར་མེད། ཆུ་སྐམ་ནི་མི་སྐམ་ལགས། ད་ཨ་ནི་སྦེ་འབད་ཚུགས་པ་ཅིན་ང་བཅས་ཀྱི་ད་ཤིང་ཁ་འཐོར་ས་གི་ཤིང་གི་རིགས་འདི་ཚུ་འདི་འཕྲལ་ལས་ཨ་ནི་ད་ང་བཅས་འཐུ་མི་ཚུགས་པས། ཏེ་ད་དང་པ་ར་ར་ཏོ་འདི་ཏེ་ད་བཅུད་གུ་ཐོན་དགོ་པས། ས་དྲོད་བཏང་ཞིནམ་ལས་ཅོམ་ཅིག་ཐོན་མས། ཏེ་ཨ་ནི་ཐོནམ་ཅིག་དེ་ལས་ང་བཅས་ནི་འཐུ་དགོ་པས་ལགས། ད་ཡར་ནི་བཙུགས་ཤིང་འདི་ཧེ་མ་ལས་ང་བཅས་ནི་ཤིང་ཀ་ལམ་རྐྱབ་ད་ལུ་བསྡུ་དགོ་པས་ལགས། ཏེ་ཤིང་ཀ་ལམ་ནམ་རྐྱབ་སྨོ། ཏེ་ཨ་ནི་ཤིང་ཀ་ལམ་འདི་ཟླཝ་གཉིས་པ་དང་གསུམ་པ་ཟླཝ་དང་པ་དང་གཉིས་པ་ནང་ལུ་ཀ་ལམ་རྐྱབ་དགོ་པས། ད་ཟླཝ་གསུམ་པ་ཚུན་ཚོད་ང་བཅས་འཐུ་ནི་ལགས། ཟླཝ་གཉིས་པ་གསུམ་པ་ནང་ལས་ང་བཅས་འཐུ་མི་འགོ་བཙུགས་སྨོ་ལགས། ཨ་ནི་འབདཝ་ད་ད་དུས་ཚོད་མངམ་སྦེ་ཏེ་ཁྱི་སྒྲོམ་ནང་བཞག་དགོ་པས། དམ་བཞག་དགོ་པས། ཨ་ནི་འབདཝ་ད་ལུ་ཏེ་ཨ་ནི་སྦེ་ཆ་ཙི་པད་མོ་ནང་ཨ་ནི་མ་སྤུ་བ་ཅིན་ཏེ་སྐམ་འགྱོ་ནི་ཉེན་ཁ་ཡོད། ཏེ་སྐམ་པ་ཅིན་ཨ་ནི་ལེགས་ཤོམ་སྦེ་སྐྱེ་མི་བཏུབ་ལགས། ད་ཨ་ནི་སྦེ་ད་ཆ་ཙི་པད་མོ་གིས་ལེགས་ཤོམ་སྦེ་སྤུ་ད་ཡི་སྨོ་ལགས། དེ་ལས་ཨ་ནི་ལས་ཨ་ནཱ་ཤོག་གུ་ནང་བཞག་ནི་ལགས། ཨ་ནི་ཤོག་གུ་ནང་བཞག་ཞིནམ་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་དེ་ལས་ང་བཅས་ཨ་ནི་གསར་ཤོག་ཅིག་ནང་ལུ་ཨ་ནི་གསར་ཤོག་གཉིས་པ་འདི་ནང་ལུ་ལེགས་ཤོམ་སྦེ་ཨ་ནི་སྤུ་དགོ་པས་ལགས། ཨ་ནི་ཞིབ་ཞིནམ་ལས་ཨ་ནི་སྦེ་སྤུ་དགོ་པས། སྤུ་པ་ལགས། ཨ་ནི་སྦེ་ལེགས་ཤོམ་སྦེ་སྒྲིང་སྟེ་སྦེ་ཨ་ནི་སྦེ་ཤོག་གུ་ནང་ཨ་ནི་སྦེ་སྒྲིང་། ཨ་ནི་ཤོག་གུ་ནང་བཙུགས་དགོ་མི་དོན་དག་ག་ཅི་སྨོ་ཟེར་བ་ཅིན་ཨ་ནི་ཆུ་ཨ་ཙི་ཐོན་པ་ཅིན་སྨོ་ལགས། ཨ་ནི་ཤོག་གུ་གིས་སྦེ་འཐེན་བཞག་པས་ཆུ་འདི། ཨ་ནི་སྦེ་ལགས། ཏེ་ཨ་ནི་སྦེ་བསྡམ་སྨོ་ཤིག་ལགས། བསྡམ་ཞིནམ་ལས་དེ་ལས་ང་བཅས་ར་གི་འགྱིབ་ཤོག་ཅིག་ནང་ལུ་ཨ་ནི་བཙུགས། ཨ་ནི་སྦེ་བཙུགས་དགོ་ལགས། འགྱིབ་ཤོག་ནང་ལུ། འགྱིབ་ཤོག་ནང་ཨ་ནི་སྦེ་སྒྲིང་སྟེ་སྦེ་བསྡམ་སྨོ་ཤིག། ཨ་ནི་རླུང་མ་ཐོབ་སྦེ། ཨ་ནི་སྦེ་བསྡམ་བཞག་དགོ་ལགས། ཨ་ནི་ད་ལྟོ་ནི་འགྱིབ་འདུག་པ། འགྱིབ་འདི་སྦེ་བསྡམ་དོ། བསྡམ་ནི་འདི་ད་མ་ཨ་ནི་འགྱིབ་མེད་པ་ཅིན་འདི་ང་བཅས་ར་གིས་ནི་བོ་ར་གིས་འཐག་འབད་རུང་ག་ཅི་འཐག་འབད་རུང་བཏུབ་ལགས། ད་ཨ་ནི་བསྡམ་ཞིནམ་ལས་ང་བཅས་ར་གིས་ནི་ཨ་ནི་ཤིང་ག་ཅི་ཟེར་མི་འདི་ཨིན་ན་རིགས་ག་ཅི་ཟེར་མི་འདི་ཨིན་ན་ནམ་ཟེར་མི་འདི་ཨ་ནི་བཙུགས་ཤིང་འདི་བསྡུ་ཡི་ག། ཨ་ནི་ཏེ་ཏ་རིག་དང་ཏེ་ཁོ་གི་རིགས་དེ་ལས་ཤིང་ག་ཅི་ཨིན་ན་ཨ་ནི་འདི་བྲིས་བཞག་དགོ་ལགས། ཏེ་ཨ་ནི་སྦེ་བྲིས་མ་བཞག་པ་ཅིན་ཏེ་ནམ་ན་ཟེར་འབདཝ་ད་ཁྱོད་ཀྱིས་ཤིང་རིགས་ལེ་ཤ་འབདཝ་ད་རིགས་ག་དེ་ག་དེ་ཨིན་ན་མི་ཤེས་པས། ཨ་ནི་འབད་ནི་འདི་གིས་ཏེ་ཨ་ནི་སྦེ་བྲིས་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཆེ་ཁག་ཆེ་ཏོག་ཏོ་ཨིན། ད་ཨ་ནི་འབད་ཞིནམ་ལས་ག་དེ་འབད་ནི་ལགས། ཨ་ནི་འབད་ཞིནམ་ལས་དེ་ལས་ང་བཅས་ཁྱི་སྒྲོམ་ནང་བཙུགས་ནི་ལགས། ད་ཁྱི་སྒྲོམ་ནང་བཙུགས་ནི། ད་ཁྱི་སྒྲོམ་ནང་བཙུགསཔ་ད་ལུ་ཨ་ནི་ཁྱི་སྒྲོམ་གཉིས་འདུག་པ་ལགས། ལ་ལུ་རེ་རེ་འབད་མི་ལ་ལུ་གཉིས་གཉིས་འདུག་པ། ཏེ་ཡར་གྱི་འདི་ཨའིས་བཙུགས་ནི་མས་པ་ལགས། ཏེ་ལ་ལུ་ཨའིས་འདི་མར་འོག་ལུ་འདུག་ལགས། ད་ང་བཅས་ཨ་ནི་སྦེ་ཁྲོམ་ཁྲ་ས་ཨ་ནི་ནེམ་འདི་ཡར་ཨའིས་ནང་ཨ་ནི་བཙུགས་ནི་མེད་ལགས། ཨའིས་ནང་བཙུགས་པ་ཅིན་ནང་ན་ག་ར་ཤུ་བཏང་ནུག་ལགས་ཁྱི་གིས། ཏེ་ཨའིས་ནང་མ་བཙུགས་པ་ཅིན་ལ་ལུ་ག་བཙུགས་ནི་སྨོ་ཟེར་བ་ཅིན་ང་བཅས་ར་ནཱ་ཨ་ནཱ་ལུ་ལགས། ཨ་ནི་ནང་ལུ་བཙུགས་སྦེ་བཞག་ནི་བཏུབ་པ་ལགས། ཨ་ནི་ལེགས་ཤོམ་སྦེ་ལེགས་ཤོམ་སྦེ་བཞག་དགོ་ལགས། ཨ་ནཱ་ཡོད་པ་ལགས། ཨ་ནཱ་ཐིག་འདུག། ཨ་ནཱ་ཨ་ནི་ཝེ་ག་ཝེ་ལོ་ཟེར་མི་འདི་སྨོ་ལགས། སའིཌ་ཅིག་སྦེ་ཨ་ནི་བཙུགས་བཞག་ནི་ལགས། ད་ཨ་ནི་བཙུགས་སྦེ་ཞིནམ་ལས་ཌིག་རི་སེལ་སི་ཡས་འབད་བ་ཅིན་འདི་ཌིག་རི་སེལ་སི་ཡས་2་དང་4་གི་བར་ན་ལུ་ལགས། ཨ་ནི་བཙུགས་བཞག་ནི། ཏེ་ཨ་ནི་ལས་མར་མའི་ནཱས་ནང་ཡང་འབག་ནི་སྨོ། མའི་ནཱས་ནང་འབག་སྟེ་འབད་བ་ཅིན་དོ་རུང་ཨ་ནི་ཁྱི་གིས་ཤུ་བཏང་ནུག་ལགས། ཨ་ནེམ་ཅིག་ལགས། ད་ལྟོ་ཨ་ནི་གི་ག་ཅི་ལོ་སའིན་བོཌ་བཏོག་སྦེ་སྦེ་ག་དེ་སྦེ་ཨ་ནི་བཞག་ནི་ཨིན་ན། ད་ནཱ་ལས་ནམ་བཏོན་ནི་སྨོ་ཟེར་བ་ཅིན་ད་དུས་ཚོད་འདི་ཨ་ནི་ཤིང་འཐུ་ནི་གི་དུས་ཚོད་ནང་ལུ་ནཱ་ལས་བཏོན་སྦེ་སྦེ་དེ་ནི་འཐུ་ནི་ཨིན་ལགས། ད་རིས་ཀྱི་ལས་རིམ་ནང་ལུ་ང་བཅས་ཀྱིས་ཤིང་མཐུད་སྦྱོར་འབད་ནི་གི་སྐོར་ལས་ཏེ་དུམ་གྲ་ཅིག་ཞུ་ནི། ཏེ་ཤིང་མཐུད་སྦྱོར་འབདཝ་ད་ལུ་ཏེ་ད་ཅ་ཆས་ཕྱི་རྒྱལ་ཁབ་ལས་ནང་འདྲེན་འབད་འབདཝ་མེན་པར་འབད་ཞིནམ་ད་ལས་ང་བཅས་ར་གཡུས་ཁ་ལས་ཕར་དེ་ལས་ང་བཅས་ར་གི་དེ་བཟུམ་སྦེ་ཁྱིམ་ནང་ལས་ཕར་ཐོབ་མི་གི་ཅ་ཆས་ལེ་ཤ་རྣམ་པ་མ་འདྲཝ་ལེ་ཤ་ཡོད། ཏེ་ཨ་ནི་འདི་ཚུ་ལག་ལེན་འཐབ་ཞིནམ་ད་ལས་ཏེ་ཤིང་མཐུད་སྦྱོར་འདི་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་སྐོར་ལས་དུམ་གྲ་ཅིག་སྤྱན་འབུལ་ཕུལ་ནི། ལགས་སོ། ད་ཤིང་མཐུད་སྦྱོར་འབདཝ་ད་ལུ་ཏེ་ང་བཅས་ར་མི་སེར་མང་ཤོས་ཅིག་གིས་ར་ཏེ་ད་ཅ་ཆས་འདི་ཚུ་ནང་འདྲེན་འབད་དེ་ཏེ་གནམ་མེད་ས་མེད་ཅ་ཆས་ཚུ་མ་འདྲཝ་སྦེ་ར་ཡོདཔ་འོང་ནི་མས་ཟེར་ཐུགས་བསམ་བཞེས་མི་ཡང་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ལུ་ད་རིས་ཀྱི་ང་བཅས་ཀྱིས་ཏེ་གློག་བརྙན་ཐུང་ཀུ་ཅིག་བཟོ་སྟེ་ཡོད་མི་ནང་ལུ་ཏེ་ག་ཅི་སྤྱན་འབུལ་ཕུལ་ནི་སྨོ་ཟེར་བ་ཅིན་ད་ཅ་ཆས་ཤིང་མཐུད་སྦྱོར་འབདཝ་ད་ལུ་ཏེ་ཅ་ཆས་ང་བཅས་ར་གཡུས་ཁ་ལས་ཕར་དེ་ལས་ང་བཅས་ར་ཁྱིམ་ནང་ལས་ཕར་ཐོབ་པའི་ཅ་ཆས་ལེ་ཤ་ཅིག་ར་ཡོད། ཏེ་ཨ་ནི་ཚུ་ཡང་ལག་ལེན་ག་དེ་སྦེ་འཐབ་བཏུབ་ཨིན་ན་གི་སྐོར་ལས་ཏེ་དུམ་གྲ་ཅིག་ཏེ་སྤྱན་འབུལ་ཕུལ་ནི་ཨིན་ལགས། ད་དང་པ་ར་ཏེ་ང་བཅས་ར་གཡུས་ཁ་ལས་ཕར་འབད་བ་ཅིན་ཤིང་མཐུད་སྦྱོར་འབདཝ་ད་ལུ་ཏེ་ཨིན་ཅི་མིན་ཅི་ཆུ་ཤོག་ར་དགོཔ་བཟུམ་སྦེ་ཏེ་ཨ་ནེ་སྦེ་ཚོརཝ་ཨིན་པས། ཏེ་མ་དག་པོ་ལས་མི་དགོ། ཏེ་ད་ཨ་ནི་གི་ཚབ་མ་ལུ་ང་བཅས་ཀྱིས་ཏེ་ད་དང་པ་ར་ཏེ་ངང་ལག་གི་པགས་ཀོ་གི་ཐགཔ། ཏེ་ཨ་ནི་ངང་ལག་པགས་ཀོ་གི་ཐགཔ་འདི་ཡང་ཏེ་ལག་ལེན་འཐབ་བཏུབ་ཟེར་ཞུ་དོ། དེ་ལས་ཆུ་ཤོག་རྣམ་པ་སྣ་ཚོགས་ལེ་ཤ་ཐོབ་ང་བཅས་ར་གཡུས་ཁ་ལས་ཕར། ཏེ་ཨ་ནི་འབདཝ་ད་ལུ་ཆུ་ཤོག་འདི་ཚུ་མ་བཀོ་བར་འབད་ཞིནམ་ད་ལས་ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་མཐུད་སྦྱོར་འབདཝ་ད་ལུ་བསྡམ་ནི་གི་ནང་ལུ་ཡང་ཏེ་ཕན་ཐོགས་ཟེར་ཞུ་དོ་ལགས། དེ་ལས་ཏེ་ང་བཅས་ར་གི་ད་ཨ་ལུ་གི་ཆབ་གསང་འཕྱག་ནི་གི་ཏེ་ཌའི་པར་ཟེར་སླབ་མས། ཏེ་ཨ་ནི་ཌའི་པར་གྱི་ནང་ན་ཡོད་པའི་གི་ཏེ་ད་སྣ་བཏུབ་པའི་གི་ཏེ་རོགས་གོ་ལ་ལེ་ཤ་འདུག། ཏེ་ཨ་ནི་འདི་ཚུ་ཡང་ཏེ་ལག་ལེན་འཐབ་བཏུབ། དེ་ལས་ཏེ་ང་བཅས་ར་གི་གཡུས་ཁ་ལས་ཕར་དོ་རུང་ཏེ་གོ་ལ་དྲག་དུམ་མ་དགོ་མི་གོ་ལ་དྲག་དུམ་འདི་ཚུ་ཏེ་ལེ་ཤ་ཅིག་ར་ཐོབ། ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ཏེ་ད་མཐུད་སྦྱོར་འབདཝ་ད་བསྡམ་ནི་ནང་ལུ་ཏེ་གནམ་མེད་ས་མེད་ཕན་པ་ཡོད་ཟེར་ཞུ་ནི། འདི་དང་གཅིག་ཁར་ཏེ་ད་ང་བཅས་ར་གི་བོ་ར་གི་ཐགཔ་འདི་བཟུམ་གྱིས་ཡང་ལག་ལེན་འཐབ་བཏུབ། དེ་ལས་ང་བཅས་ར་གི་འགྱིབ་ཤོག་གི་ཐགཔ་འདི་གིས་ཡང་ལག་ལེན་འཐབ་བཏུབ། ཏེ་ང་བཅས་ར་གི་ར་བར་བེནཌ་ཏེ་ད་འགྱིབ་ཐག་ཏེ་འདི་བཟུམ་ཚུ་གིས་ཡང་ཏེ་གནམ་མེད་ས་མེད་ལག་ལེན་འཐབ་བཏུབ་ཟེར་ཞུ་ནི། ཏེ་ད་འདི་བཟུམ་རབ་ཏུ་བྱུང་པ་ཅིན་ཏེ་ད་མཐུད་ནི་གི་མཐུད་སྦྱོར་འབད་ནི་གི་ཆུ་ཤོག་ངོ་མ་འདི་འདི་བཟུམ་ཨིན། ཏེ་ཨིན་ཅི་མིན་ཅི་འདི་དགོཔ་སྦེ་ར་མེད་ཟེར་ཞུ་དོ། ཏེ་ད་ཅི་གོང་ལུ་ཏེ་སྤྱན་འབུལ་ཕུལ་མི་ཅ་ཆས་འདི་ཚུ་གིས་ཡང་ཏེ་འཐུས་ར་འཐུས་ཟེར་ཞུ་དོ་ལགས། དེ་ལས་ད་ཤིང་མཐུད་སྦྱོར་འབདཝ་ད་ལུ་ཏེ་ནང་འདྲེན་འབད་མི་གི་མཐུད་སྦྱོར་འབད་ནི་གི་ཏེ་གྱི་ཅུང་ངོ་མ་འདི་འདི་ཨིན། ཏེ་ད་ཨིན་ཅི་མིན་ཅི་འདི་བཟུམ་ར་དགོ་ག་ཟེར་བ་ཅིན་མི་དགོ། ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ཏེ་གའུ་ལེ་ཤ་འདུག། གའུ་འདི་ཚུ་གིས་ཏེ་བཟོ་སྟེ་ཡོད་མི་གི་ང་བཅས་ར་གྱི་ཅུང་འདི་བཟུམ་བཟོ་ཞིནམ་ད་ལས་ཏེ་མཐུད་སྦྱོར་འབད་ནི་ལུ་ཡང་བཏུབ་ཟེར་ཞུ་དོ་ལགས། དེ་ལས་ད་ང་བཅས་ཀྱི་སོ་ལི་ཏེ་སོ་ལི་འདི་ཡང་ཏེ་ག་བཟུམ་འབད་རུང་བཏུབ། ཏེ་ཤིང་འདི་མ་བཏོག་ཧེ་མ་བཏོག་ཞིནམ་ད་ལས་ཏེ་མཐུད་ནི་གི་དོན་ལས་སོ་ལི་ཡང་དགོ། ད་ཏེ་ང་བཅས་ཀྱི་གིམ་ཙི་ཏེ་ད་ཤིང་མཐུད་སྦྱོར་འབདཝ་ད་ལུ་ཁག་ཆེ་བའི་གི་ངེས་པར་མཁོ་བའི་གི་ཅ་ཆས་ཅིག་འདི་ཏེ་གིམ་ཙི་ཨིན། ཏེ་གིམ་ཙི་འདི་དགོ་ར་དགོ་ཞུ་དོ་ལགས། དེ་ལས་ད་ཁག་ཆེ་ཤོས་འདི་ར་ཏེ་ང་བཅས་ར་གི་ཤིང་གི་ལྕུག་དུམ་འདི་ཏེ་ལྕགས་རྩི་སྤེན་པ་ནང་སྦང་ཞིནམ་ད་ལས་ཏེ་དུས་ཡུན་རིངམོ་སྦེ་བཞག་ནི་ཨིན་པ་ཅིན་ཏེ་འདི་བཟུམ་སྦེ་བཟོ་དགོ། ཏེ་འདི་མེན་པ་ཅིན་ཏེ་ང་བཅས་ར་གི་ད་རིས་ཤིང་ལྕུག་དུམ་འདི་ཏེ་ཕྲང་ཕྲང་ས་མ་ཤིན་ནང་ལས་བཏོག་ཅིན་ཏེ་ལྕགས་རྩི་སྤེན་པ་ནང་མ་སྦང་པར་འབད་ཞིནམ་ད་ལས་ཏེ་མཐུད་སྦྱོར་འབད་ནི་གི་ལྕུག་དུམ་འདི་ཨ་ནེ་སྦེ་བཟོ་དགོ་ཟེར་ཞུ་ནི་ལགས། དེ་ལས་ད་ལྕགས་རྩི་སྤེན་པ་ནང་ཏེ་ལྕུག་དུམ་འདི་མ་སྦང་ནི་འདི་གིས་ཏེ་ལྕུག་དུམ་མེ་སྐམ་ནི་གི་དོན་ལས་ཏེ་ང་བཅས་ར་གི་ཆུ་ཤོག་འདི་ཚུ་ཡང་ཡོད། ད་ང་བཅས་ར་གི་རྡོག་མ་བཞེས་མི་གི་ཆུ་ཤོག་འདི་ཚུ་ཡང་བཀོ་མ་ད་པར་འབད་ཞིནམ་ད་ལས་ཏེ་དེ་བཟུམ་མའི་གི་ཆུ་ཤོག་འདི་ཚུ་ཡང་ཏེ་ཤིང་མཐུད་སྦྱོར་འབདཝ་ད་ལུ་ཏེ་ལག་ལེན་འཐབ་བཏུབ་ཟེར་ཞུ་དོ་ལགས། ཏེ་དེ་ལས་ད་སྨན་འདི་ཚུ་ཡང་རྣམ་པ་སྣ་ཚོགས་ཤིང་བཏོག་ཞིནམ་ད་ལས་ཏེ་ད་ནད་འབུབ་དང་ནད་གཞི་འདི་ཚུ་ཏེ་ད་བཀག་ཐབས་འབད་ནི་གི་དོན་ལས་ཏེ་སྨན་འདི་ཚུ་ཡང་ལེ་ཤ་ར་ཐོབ། ཨིན་ཏེ་ར་འབད་རུང་ཏེ་ང་བཅས་གཡུས་སྒོ་ནང་ལས་ཕར་ཏེ་ད་སྨན་འདི་ཚུ་ཡང་ཏེ་འགྱོ་བ་ཅིག་སྦེ་འགྱོ་ཚུགས་ཅིག་སྦེ་ཐོབ་མི་ཚུགས་པས། དེ་འབད་ནི་འདི་གིས་ཏེ་ང་བཅས་ཀྱིས་ད་འདི་ནང་ལུ་ཏེ་ང་བཅས་ར་གི་ཀ་ར་དང་ཏེ་དེ་ལས་ང་བཅས་ཀྱི་སྒམ་ཕེ་བི་ཀོལ་ཟེར་མི་ཏེ་བ་ཛར་ནང་ལས་ཕར་ཐོབ་མི་འདི་ཚུ་ཡང་ཏེ་སླ་བསྲེ་རྐྱབ་ཞིནམ་ད་ལས་ཏེ་སྨན་གྱི་ཚབ་མ་སྦེ་བཏུབ་ཟེར་ཞུ་དོ་ལགས། ད་མཐུད་སྦྱོར་མ་འབད་བའི་ཧེ་མ་ཏེ་ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ར་ལུ་དགོ་པའི་གི་ ཤིང་འབྲས་རིགས་ལེགས་ཤོམ་གྱི་ཏེ་ལྕུག་དུམ་འདི་དགོཔ་ཨིན་ལགས། ཏེ་ད་ད་རིས་ང་བཅས་འཐུ་ནི་འབད་མི་འདི་ཏེ་ལྕུག་དུམ་ཏེ་ང་བཅས་ཀྱི་ལྕགས་རྩི་སྤེན་པ་ནང་མ་འབག་མི་འདི་འཐུ་ནི་ཨིན་ལགས། གཞན་དེ་ཅིག་འབད་བ་ཅིན་ད་ང་བཅས་ར་གི་དུས་ཡུན་མང་སུ་ཅིག་སྦེ་ཏེ་ད་ལྕུག་དུམ་འདི་མ་སྐམ་པར་བཞག་ནི་གི་དོན་ལས་ཏེ་ང་བཅས་ཀྱི་ལྕགས་རྩི་སྤེན་པ་ནང་འབག་ཞིནམ་ད་ལས་ཏེ་ཡོདཔ་ཅིག་ཟླཝ་དྲུག་དེ་ཅིག་ཏེ་ལག་ལེན་འཐབ་བཏུབ། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ད་རིས་ཀྱི་ཏེ་ང་བཅས་ཀྱིས་ད་ལྕགས་རྩི་སྤེན་པ་མ་འབག་པར་འབད་ཞིནམ་ད་ལས་ཏེ་ལྕུག་དུམ་འདི་ཏེ་བཏོག་ཅིན་ཏེ་མ་ཤི་གུ་ལས་བཏོག་ཅིན་ཕྲང་ཕྲང་ར་ཏེ་འཐུ་སྦྱོར་འབད་ནི་གི་ད་ལྕུག་དུམ་འདི་ཏེ་ཨ་ནེ་སྦེ་བཟོ་སྟེ་ཡོད་ཞུ་ནི་ལགས། ད་འདི་ནང་ལུ་གཙོ་བོ་འདི་ར་ཁག་ཆེ་ཏོག་ཏོ་འདི་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གིས་མ་བཏུ་ཧེ་མ་ཏེ་ང་བཅས་ར་གིས་འདི་བཟུམ་མ་ཤིན་ཅིག་ཡང་དགོ་པས། ད་ཨ་ནི་མ་ཤིན་འདི་ཏེ་ལོ་གཅིག་འགྱོ་མི་ཏེ་ལོ་གཅིག་ལང་མི་འདི་ཏེ་གདམ་ཁ་རྐྱབ་དགོ་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ལུ་དང་པ་ར་ག་ཅི་འབདཝ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་མ་ཤིན་འདི་གདམ་ཁ་རྐྱབ་ཞིནམ་ད་ལས་ཏེ་དེ་ལས་ད་ཡོདཔ་ཅིག་མར་ལས་ང་བཅས་ར་གིས་མཐོ་གང་དེ་ཅིག་བཞག་ཞིནམ་ད་ལས་ཏེ་མ་ཤིན་འདི་ཚད་གཞི་ཨམ་ཅིག་ནང་ལྷོདཔ་དེ་སྒང་ལས་ཏེ་ང་བཅས་ཀྱིས་འཐུ་སྦྱོར་འབད་དགོ་ཟེར་ཞུ་ནི། ད་འདི་ཡང་ག་དེ་འབད་དགོཔ་སྨོ་ཟེར་བ་ཅིན་ཧེ་མ་ར་ང་བཅས་ཀྱིས་མ་ཤིན་འདི་བཏོག་ཞིནམ་ད་ལས་ཏེ་ད་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་འཁོད་གའུ་ཆ་ཁྱབ་ཀྱིས་བཟོ་སྟེ་ཡོད་པའི་གི་ང་བཅས་ཀྱི་ཏེ་འཐུ་སྦྱོར་འབད་ནི་གི་གྱི་ཅུ་འདི་ལག་ལེན་འཐབ་སྟེ་ཏེ་ཨ་ནི་གིས་ག་དེ་སྦེ་འབད་ནི་ཨིན་ན་ལག་ལེན་འདི་ག་དེ་སྦེ་འཐབ་ནི་ཨིན་ན་ཏེ་ང་བཅས་ཀྱིས་ནཱ་ལུ་སྟོན་བྱིན་གེ་ལགས། ད་ཨ་ནི་འབད་བའི་སྒང་ལས་ཁ་འདི་བཏོག་ཞིནམ་ད་ལས་ཏེ་ད་ཨ་ཙི་ཧིང་སངས་ས་སྦེ་ཏེ་ཁ་འདི་ཧིང་སངས་ས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ། ག་ཅི་སྦེ་ཟེར་བ་ཅིན་ཏེ་ད་ཁ་འདི་ཧིང་སངས་ས་མ་བཟོ་བ་ཅིན་ཏེ་འདི་ནང་ཡོད་པའི་གི་ཏེ་ཐལཝ་དང་ཏེ་ས་འདི་ཚུ་ར་ཡོད་པ་ཅིན་ཏེ་འཐུ་ནི་ལུ་གནམ་མེད་ས་མེད་གནོད་པ་སྦོམ་རྐྱབ་ཨིན་ཟེར་ཞུ་ནི་ཨིན་ལགས། དེ་ལས་ཏེ་ང་བཅས་ཀྱིས་ད་འདི་སྦུག་ནང་ལས་ཏེ་བཀག་ཞིནམ་ད་ལས་ཏེ་སྦུག་ནང་ལས་བཀག། དེ་ལས་ད་ལྕུག་དུམ་འདི་ཏེ་མར་འཐུ་ནི་གི་གྲ་སྒྲིག་འབད་དགོ་ཟེར་ཞུ་ནི་ཨིན་ལགས། ཏེ་ད་འཐུ་ནི་འདི་གྲ་སྒྲིག་འབདཝ་ད་ལུ་ཏེ་ལེབ་ལེགས་ཤོམ་མེད་མི་ནང་ལས་ཟུར་གཅིག་ནང་ལས་ཤོར། དེ་ལས་རྒྱབ་ཁ་ལས་ཏེ་ཆུང་ཀུ་སྦེ་ཏེ་བཟོ་ཞིནམ་ད་ལས་ཏེ་འདི་ཨ་ནེ་སྦེ་བཟོ་དགོ་ཟེར་ཞུ་ནི། ད་ཨ་ནི་འདི་ཏེ་ད་ང་བཅས་ར་གིས་མར་ཤིང་འཐུ་མཚམས་ནང་ལུ་མ་ཤིན་བཀག་མི་འདི་ནང་ལུ་ཏེ་ཟུར་གཅིག་འདི་ཨིན་ཅི་མིན་ཅི་ཏེ་འདི་ནང་ལུ་འཐུ་དགོ་ཟེར་ཞུ་ནི་ཨིན་ལགས། དེ་ལས་ཨ་ནི་སྦེ་འཐུ་ཞིནམ་ད་ལས་ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་གིས་ནང་འདྲེན་འབད་བའི་གི་ཆུ་ཤོག་འདི་ཚུ་མེན་པར་འབད་ཞིནམ་ད་ལས་ཏེ་ད་ནཱ་གཡུས་སྒོ་ལས་ཕར་ཐོབ་པའི་རང་གི་ཁྱིམ་ནང་ལས་ཕར་ཐོབ་མི་གི་ཆུ་ཤོག་དང་དེ་ལས་གོ་ལ་དྲ་དུམ་འདི་ཚུ་སྣག་བཏུབ་མི་འདི་ཚུ་ཏེ་ལག་ལེན་འཐབ་ཞིནམ་ད་ལས་ཏེ་མར་འཐུ་མཚམས་འདི་བསྡམ་དགོ་ཟེར་ཞུ་ནི། ཏེ་ཨ་ནི་སྦེ་ཆུ་ཤོག་གིས་སྒྲིང་སྒྲིང་བསྡམ་ཞིནམ་ད་ལས་ཏེ་མར་གྱི་ཤིང་གི་ལྕུག་དུམ་དང་མར་གྱི་ཁ་འདི་ཏེ་གཉིས་ཆ་ར་འདི་ནང་ལུ་མཐུད་སྦེ་ཏེ་སྒྲིང་སྒྲིང་སྦེ་བསྡམ་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་བསྡམ་ཞིནམ་ད་ལས་ཏེ་དེ་ལས་མར་ཨ་ནི་སྦེ་བསྡམ་དགོ་ཟེར་ཞུ་དོ། ཏེ་འདི་ནང་ལུ་ཏེ་ད་ཆུ་ཤོག་གིས་བསྡམས་སྦེ་ཏེ་སྒྲིང་སྒྲིང་ཅིག་མ་འགྱོ་བཟུམ་ཅིག་སྦེ་ཚོར་བ་ཅིན་ཏེ་ང་བཅས་ར་གི་ད་གོ་ལ་དྲ་དུམ་ཏེ་ད་ཅི་གོང་ལུ་ཞུ་བཟུམ་ཨ་ནི་བཟུམ་གྱིས་ཡང་ཏེ་ལོག་འདི་མར་གཤམ་ནང་ལས་སྦེ་ཏེ་བསྡམ་རུང་བཏུབ་ཟེར་ཞུ་དོ་ལགས། ཏེ་ཆུ་ཤོག་འདི་མ་ད་སྤུ་ལས་མ་ཐོབ་པ་ཅིན་ཏེ་ཆུ་ཤོག་ལག་ལེན་མ་འཐབ་པར་འབད་ཞིནམ་ད་ལས་ཏེ་ཨ་ནི་གོ་ལ་དྲ་དུམ་འདི་གིས་ཡང་བསྡམ་ད་རུང་བཏུབ་ཟེར་ཞུ་དོ་ལགས། ཏེ་ཨ་ནི་སྦེ་གོ་ལ་དྲ་དུམ་གྱིས་བསྡམ་ཞིནམ་ད་ལས་ཏེ་ད་ཏེ་ཨ་ནི་སྦེ་བསྡམ་ཅིན་ད་ཤིང་འདི་ཏེ་འཐུ་སྦྱོར་འབད་ཚར་ཞིནམ་ད་ལས་གཞན་དེ་བཞིན་འབད་བ་ཅིན་ཏེ་ལྕུག་དུམ་འདི་ང་བཅས་ཀྱིས་ལྕགས་རྩི་སྤེན་པ་ནང་སྦང་པ་འབད་བ་ཅིན་ཏེ་འདི་ནང་ལུ་ཏེ་སྨན་ཡང་དབུ་མི་དགོ། ཏེ་ཆུ་ཤོག་གིས་སྤུབ་མི་དགོ་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ནང་ན་ཡོད་མི་ཏེ་ད་ཤིང་ཆུ་འདི་ཚུ་མེ་སྐམ་ནི་གི་ཐབས་ཤེས་ལུ་ཏེ་ཕྱི་ཁ་ལས་ག་ར་ལྕགས་རྩི་སྤེན་པ་བཏང་སྟེ་ཡོད། ཨིན་ཏེ་ར་འབད་རུང་ད་ད་ལྟོ་ང་བཅས་ཀྱི་ནང་ལུ་ལྕགས་རྩི་སྤེན་པ་ནང་མ་འབག་མི་གི་ལྕུག་དུམ་འདི་ལག་ལེན་འཐབ་ཞིནམ་ད་ལས་ཏེ་འདི་ང་བཅས་ཀྱིས་ནེ་སྦེ་ར་བཞག་པ་ཅིན་ཏེ་ལྕུག་དུམ་སྐམ་སྦེ་ཏེ་ཤི་ནི་གི་ཉེན་ཁ་སྦོམ་སྦེ་ར་ཡོད། ད་དེ་འབདཝ་ལས་བརྟེན་ཏེ་སྦེ་ཏེ་ད་ལྕུག་དུམ་འདི་ཏེ་ཡར་ཁ་ལས་ཡར་རྨ་བཏོན་ནི་གི་ད་ཨ་ནི་རྨ་འདི་ཏེ་ང་བཅས་ཀྱིས་ག་དེ་སྦེ་བཀག་ནི་སྨོ་ཟེར་བ་ཅིན་ད་འདི་ནང་ལུ་ཡོད་པའི་གི་རྫས་སྦྱོར་ཏེ་ང་བཅས་ར་གི་ཚོང་ཁང་ནང་ལས་ཕར་ཐོབ་པའི་གི་ཕེ་བི་ཀོལ་སྒམ་དང་ཏེ་དེ་ལས་ཀ་ར་ཏེ་ཨ་ནི་གཉིས་སླ་བསྲེ་རྐྱབ་ཞིནམ་ད་ལས་ཏེ་ཨ་ནི་གཉིས་སླ་བསྲེ་རྐྱབ་སྦེ་ཏེ་དེ་ལས་ང་བཅས་ཀྱིས་ཡར་ཤིང་གི་རྨ་གུ་ནེ་སྦེ་དབུར་དགོ་ཟེར་ཞུ་དོ་ལགས། ཏེ་ཨ་ནི་དབུར་དགོ་མི་གི་དོན་དག་འདི་ཡང་ཏེ་གཞན་དེ་ཅིག་འབད་བ་ཅིན་ཏེ་ད་སྨན་རྣམ་པ་སྣ་ཚོགས་ལེ་ཤ་ར་ཐོབ། ཨིན་ཏེ་ར་འབད་རུང་ཏེ་ང་བཅས་ར་གི་ཏེ་ད་གཡུས་སྒོ་ནང་ལས་ཕར་ཏེ་སྨན་འདི་ཚུ་ཡང་མགྱོགས་སུ་ཅིག་སྦེ་ཐོབ་མི་ཚུགས་པས། དེ་ལས་བརྟེན་ཏེ་གིས་ཏེ་ང་བཅས་ར་གི་ཏེ་ཚོང་ཁང་དང་གཡུས་ཁ་ལས་ཕར་ཐོབ་པའི་གི་ཏེ་སྨན་འདི་བཟུམ་སྦེ་བཟོ་ཞིནམ་ད་ལས་ཏེ་དབུར་ད་པ་ཅིན་ཏེ་ནད་འབུབ་དང་ནད་གཞི་འདི་ཚུ་ཡང་བཀག་ནི་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། ད་སྨན་འདི་དབུར་ཚར་ཞིནམ་ད་ལས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ནེ་སྦེ་ར་བཞག་པ་ཅིན་ཏེ་ལྕུག་དུམ་འདི་སྐམ་འགྱོ་འོང་། དེ་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་གི་ད་རྡོག་མ་གི་ཆུ་ཤོག་ཡོངས་གྲགས་ལུ་ཏེ་ད་རྡོག་མ་གི་ཆུ་ཤོག་བཟུམ་ཅིག་ཡོད་པ་ཅིན་ཏེ་ང་བཅས་ཀྱི་ནང་ན་གི་ཤིང་ཆུ་དང་དེ་ལས་ང་བཅས་ར་ལྕུག་དུམ་མེ་སྐམ་ནི་གི་དོན་ལས་ཏེ་ང་བཅས་ར་གི་འདི་བཟུམ་མའི་གི་ཆུ་ཤོག་འདི་ཚུ་ལག་ལེན་འཐབ་ཞིནམ་ད་ལས་ཏེ་འདི་གིས་སྤུབ་སྦེ་བཞག་པ་ཅིན་སྤུབ་སྦེ་བཞག་ཞིནམ་ད་ལས་དེ་ལས་ཏེ་ཏེ་ང་བཅས་ར་གི་གིབ་ཐག་འདི་ཚུ་གིས་ཏེ་མར་ར་ཁ་ལུ་སྒྲིང་སྒྲིང་སྦེ་སྤུབ་བཞག་པ་ཅིན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ཆུ་ཡང་མེ་སྐམ། དེ་ལས་ནང་ན་གི་ཤིང་ལྕུག་དུམ་འདི་ཕོ་རྒྱག་ནི་ལུ་ཡང་ཏེ་ཕན་པ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ད་ཨ་ནི་སྦེ་བཞག་ཞིནམ་ད་ལས་ཏེ་ཡུདཔ་ཅིག་ཧབ་ཏ་གཅིག་གཉིས་དེ་ཅིག་རྒྱབ་ཁ་ལས་ཏེ་ང་བཅས་ར་གི་འབོབ་ཆུ་འདི་ཏེ་སྦོམ་འགྱོ་བའི་སྒང་ལས་ཏེ་འབོབ་ཆུ་འདི་ནང་ན་སྐྱེ་ནི་འགོ་བཙུགས་པའི་སྒང་ལས་ཏེ་ང་བཅས་ཀྱིས་ཨ་ནི་ཆུ་ཤོག་འདི་ཚུ་འདི་ཏེ་ཤུབས་འདི་བཀོག་དགོ་ཟེར་ཞུ་དོ་ལགས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་གདན་གཅིག་ལུ་ཡན་ལག་ཡིག་ཚང་སྦེ་ལག་ལེན་འཐབ་ནི་གི་དོན་ལུ་ས་གོ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་ཚིག་འགན་ལེན་ཚུ་པདྨ་དགའ་ཚལ་ཡན་ལག་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77716979དང་17674806་དེ་ལས་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོདཔ་བཞིན་དུ་དོ་རུང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་སྤྱི་ཟླ་10པའི་ནང་ལུ་ཉིན་གྲངས་20གི་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760115དང་7760115གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། རང་ཟླ་7པའི་གནམ་གང་ལས་རང་ཟླ་8པའི་ཚེས་5་སྤྱི་ཟླ་9པའི་སྤྱི་ཚེས་14ལས་20ཚུན་ཧཱ་རྟ་མཆོག་བརྒྱུད་འཛིན་གྲྭ་ཚང་ནང་ བླམ་དང་མཁན་པོ་ཚོགས་ཀྱི་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་མང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དེ་ལས་སྐྱབས་རྗེ་རིན་པོ་ཆེས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་མི་གསུང་རྟེན་བཀའ་འགྱུར་དང་བསྟན་འགྱུར་རིན་པོ་ཆེ་འདི་ཉིན་གྲངས་བདུན་གྱི་རིང་ལུ་ལྷག་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་གྱི་སྦྱིན་བདག་ཚུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17648585དང་1717804121གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་70རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགྲ་མེད་རྩེ་ལུ་ཆབ་མཛོད་བཟོ་སྐྲུན་དང་བཀྲ་ཤིས་སྒང་པི་སི་ཡིག་ཚང་ནང་ལུ་ཆུ་མཛོད་ཁང་བཙུགས་སྒྲིག་དེ་ལས་ལྷུན་རྩེ་ལུ་བརྒྱུད་འཕྲིན་ཡིག་ཚང་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་9པའི་སྤྱི་ཚེས་14གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15གི་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཨ་ནི་ད་ཤི་བོང་ཅུ། ཨེ་པལ་ཨིན་མས། ཨེ་པལ་ཨིན་མས། ཨེ་པལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པལ་ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the children. Kuzuzangpo, you're watching the English news with me, Kipchu. In the headlines. Department of Surface Transport plans to construct bypass to avoid frequent road blockages at Boxcut. Apple production in hard declining, yield drops seven times compared to 10 years ago. And thousands die in African nation Libya after Mediterranean Sea storm wreaks havoc. Now the details. The Boxcut stretch in Jigme Choling Gewog along the Gelephu-Trongsa highway has been posing constant risks to travelers every monsoon. People have to frequently remain stranded along this notorious stretch. The Department of Surface Transport spends over 2 million ngultrum annually for the upkeep and roadblock clearance works on the stretch. However, things might change as the department is working on constructing a bypass. The most recent roadblock at the stretch occurred on Monday morning. The road was cleared after a few hours. Last month, a falling boulder at the site hit a tanker and killed the driver. Officials said frequent landslides in the area occur as it is primarily made up of phyllite materials, which are soft rocks. An excavator is permanently stationed at the area to regularly clear the debris during blockages. Commuters say instead of spending millions on emergency road clearing works, the department should work towards finding an alternative route to solve the problem for good. The primary national highway connects Sarpang to the northern east-west highway. ང་བཅས་ཀྱིས་ཨ་ནི་སྦེ་བལྟཝ་ད་ཏེ་གཞུང་ལས་གསརཔ་བཏོན་པ་ཅིན་ཀུ་ཅུང་འབད་བ་ཅིན་མནོཝ་མས་ལགས། ད་འདི་ལོ་དུས་ཅི་གསརཔ་འབད་མེད་པ། I feel it would not be too expensive for the government to construct a bypass rather than carrying out clearing works every now and then by deploying one to two excavators. If an alternative route is constructed below the existing road, after building a few bridges, we do not see any threat from landslides. ཏེ་མ་ལས་འབད་བ་ཅིན་ཏེ་ཟམ་རེ་ཨ་ཙི་ཚུ་གུ་མ་གཏོགས་ཅིག་ལུ་ནད་སོ་སོ་ཆ་དགོཔ་ཅིག་འདི་མི་མཐོང་མས་ལགས། It would be of immense benefit if the government could address the roadblock issue once and for all. The road is in a bad shape and I do not know how I managed to reach here. The road is always in this condition. We are having a tough time when a family member is sick and when there are delivery cases. Men can at least manage it when we get stranded here, but for women, it is very difficult. However, a solution is on the way. The chief engineer of the Department of Surface Transport's regional office in Sarpang said his office has already awarded preparation works of a detailed project report to construct a bypass from the Gelephu-Tsachu area. The DPR has been outsourced to a Bhutanese consultancy firm at a cost of almost 14 million ngultrum. The report is scheduled to complete by January of next year. བའི་པཱསི་འདི་བཏོན་པ་ཅིན་འདི་ཁེ་ཕན་འདི་སྦོམ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན། A large benefit would result from the construction of a bypass road because conducting a combined geophysical survey and geo-investigation to improve the road at Boxcut would cost around 800 to 900 million ngultrum. However, Osse and Khatle stretches along the same highway are also not stable, which demand separate surveys. So in the long run, constructing a bypass would be the most economical solution. Benefit economic wise long term ནང་འབད་བ་ཅིན་འདི་བའི་པཱསི་འདི་ར་དྲག་པས་ཟེར། The bypass is estimated to be around 25 kilometers long. This will shorten the highway by around 5 kilometers. The department is expecting to carry out the bypass construction works in the 13th five-year plan. For Karma Wangdi in Gelephu, this is Sherab Dorji, BBS News. In Phuentsholing, the road around the roundabout near the old YDF in the Thromde has been in poor condition for years. According to the Thromde officials, the road, which was initially designed and meant for light vehicles, is being used by heavy vehicles, leading to the worsening road condition. The road connects several places in Phuentsholing town and Samtse. Therefore, the Thromde office is now planning to lay concrete on the road in the current financial year. Although the potholes are temporarily filled with soil, it reverts back to its original state when it rains. The last major maintenance work was done in 2021. The Thromde resurfaced the road, but it did not even last for 6 months. Phuentsholing Thrompen said this is because heavy vehicles are using that road. ཌི་ཛའིན་ར་རྐྱབ་སྟེ་ར་འབད་རུང་ང་བཅས་ཀྱིས་ཤུལ་ལས་ག་དེ་སྦེ་ཐོན་ག་འགྱོ་མི་གི་ The road was constructed without knowing and considering the future scenario. So if we look at the current situation, the road is being used by a lot of heavy trucks carrying boulders. The blacktop does not last long. It was not designed for heavy vehicles. No matter how much we repair, potholes develop in the next 3 to 6 months. ཅིག་ནང་བཏང་སྟེ་ར་འབད་དེ་འབད་ས་ཅིག་རུང་ཏེ་ཟླཝ་གསུམ་ཡ་ཟླཝ་དྲུག་གི་ནང་འཁོད་ལས་འགྱོཝ་མས་པ་ལགས། A few drivers BBS talked to said the condition of the road has remained in bad condition for years. They said other roads in the Thromde are in similar condition. The road around the roundabout near YDF is damaged by heavy vehicles carrying boulders to Bangladesh. We, the taxi drivers, are facing inconvenience. The road is filled with potholes and our vehicles get damaged. After the rain, the road condition between Phuentsholing and Rinchending has also gone bad. Although our vehicle is new, we might have to do more maintenance. The condition of the road is not good. When it rains heavily, potholes are filled with rainwater. It is really difficult for us. Although the road is maintained, it doesn't last. ང་བཅས་ཕམ་མས་པ་ལགས། ཨ་ཕི་ས་གོ་ནང་ཡོདཔ་ད་ལགས། ག་མ་བཟོ་ཅིན་ད་རུང་ཕར་ It is a loss for us when we go to drop passengers at places near Amochu. Maintenance works are carried out, but we do not understand how it is being done. Potholes start appearing a few days after repair. Our vehicles are getting damaged. ག་རི་ཡང་ཡིབ་ཅིག་མར་ལས་མར་བརྡིབ་ནི་འདུག་པ་ལགས། The road near the roundabout has become very rough. There are huge potholes and the fuel tanks and engines of our cars often get damaged. According to the Phuentsholing Thrompen, there is a lack of coordination between those exporting boulders and the Thromde. ཡུལ་མི་མི་ར་ཕར་མེད་པའི་སྒང་ལས་ཕྱི་ཁ་གི་འདི་ཚུ་གིས་འདི་ Without a representative from Thromde, they would just look at meeting their goals. Thromde cannot go on repairing it time and again. In the end, people blame the Thromde for the poor condition of the road. ཏེ་ད་མར་མཇུག་མཐའ་མཇུག་ནང་མི་སེར་གྱིས་ཁ་བཏངམ་ད་ལུ་འདི་རྗེས་མི་ལུ་མི་བཏང་ཡོད་པ་ལགས། ཁྲོམ་སྡེ་ལུ། The Thromde is now planning to concretize the road. They have already approached the Finance Ministry, and the ministry has asked Thromde to submit a detailed report. Concretization work is expected to cost around 10 million ngultrum. For Kinley Dema in Phuentsholing, Tsering Deki for BBS News. Now, an abandoned newborn baby was found by a 23-year-old man in Paro's Khangkhu area on the night of 26th August. According to the man, he heard a baby cry when he was about to sleep, and when he went to check, found a baby wrapped in an old blanket near his house. The man, who is a nursing graduate, found a baby cold and with the umbilical cord not cut properly. He then informed the police. A thorough medical checkup showed that the baby was doing fine. The baby's first immunization was also given at the hospital. The man and his parents decided to keep the baby and are currently completing the formalities. Abandonment of an infant or a child is a criminal offense, and one can be charged for offense of homicide if the abandonment of the infant or child results in death. The police are investigating the case. Meanwhile, the National Commission for Women and Children and the Police Women and Child Protection Unit say they provide support and assistance to expectant women who may not be willing or proceed with their pregnancies. Now, apple cultivation used to be a thriving farming activity in Haa. However, records maintained with the National Statistics Bureau show that apple production in Haa fell by more than seven times the fruit's total yield a decade ago. Farmers say pests and diseases and drying up of trees are some of the reasons that could have affected the production. Some even think climate change could be the possible cause. Apple harvesting season in Haa is just around the corner. However, farmers say they are not expecting a good harvest this year as well. 51-year-old Sonam from Kartso Gewog's Ingo village shows how his apple trees are dying. He is now left with only around 50 apple trees in his orchard. For over a decade, he earned well from selling apples, but not anymore. His apple yields dropped since a few years ago due to infestation by unidentified diseases. For the past 7 to 8 years, apple yield was good and we were able to make good income. Of late, the trees have started dying It starts from branches and then the whole tree dries up. In Haa, apple trees are slowly disappearing. ཤིང་ཅིག་ཉན་ནི་གི་མིན་འདུག་ལགས། ད་ཧ་ལུ་དེ་ཨིན་པས་ཅིག་ཅིག་འགྱོ་དོ་དེ། ཨ་ནི་ཨོ་མ་གི་བ་གན་ནང་དེ་ཨེ་པལ་རྒྱ་ལོ་མ་ལོ་ཤིག་ལགས། I had to chop off all my apple trees in one of the orchards. In the last few years, it has all died. There were over 100 apple trees. Now I have planted grass to feed my cattle. ཏེ་འདི་ནང་ང་བཅས་རའི་ནོར་གྱི་རྩྭ་འདི་དྲག་པས་ལགས། ང་བཅས་ནང་གི་དང་པ་སའིཛ་ལེགས་ཤོམ་མི་འོང་པས་སྨོ་ལགས། The quality of apples in my orchard is now worsening. They do not qualify for the markets that buy apples for making juice. That could be one of the reasons why people here are not taking interest in cultivating apples. We just grow them for self-consumption now. སོ་ཨ་ནི་འབད་ནི་འདི་ང་བཅས་སེལ་འབད་མི་ཚུགས་པས། སེལཕ་ཀོན་སམ་ཤཱན་གྱི་དོན་ལས་འདི་ཅིག་གཉིས་ཀྱིས་ལང་མས། People sought expertise from relevant offices, but to no avail. མེ་ཌམ་ཅིག་ཡོད་ལགས། མེ་ཌམ་ལུ་འདི་ཞུ་ཡི། ང་གིས་ད་ཨ་ནི་སྦེ་ཞུ། Earlier, there was one lady agriculture officer who visited my farm and said that there was nothing they could do. She advised us to plant apple trees in fresh land, but it is also not working because most of my neighbors who grew apple in fresh land also started dying. I don't know if it is because of the rising temperature or unprecedented weather patterns. ད་ཡང་ཚ་དྲོད་ཀྱི་རྒྱུ་ཨིན་ན་གནམ་གཤིས་གནས་སྟངས་ཀྱི་རྒྱུ་ཨིན་ན་མ་ཤེས། ཨ་ནི་ལས་ཁུངས་འབད་བ་ཅིན་ཏེ་གནམ་གཤིས་གནས་སྟངས་ཀྱི་བྱ་བ་ཞིག་འོང་པས། We went to the agriculture office and asked their assistance, but officials said there is no treatment for the dying trees. They also said it must be because of the climate change that is causing the downfall of apple cultivation in the district. ཡང་ངོ་མ་དེ་འབག་ཁུག་པའི་བཟོ་ཡོད་ལགས། ཀླའི་མེཊ་ཅེནཇ་གིས་ཨ་ཙི་ཅིག་ཨིམ་པེཀཊ་འབད་དོ་འོང་ཟེར་མནོཝ་མས་ཟེར། We cannot confidently blame climate change, but it is quite evident that there are some impacts. Now that we are not able to make good income from the sale of apples, people are not putting effort in raising them. This could also be adding to the decline. ཨ་ནི་འབད་ནི་དེ་གིས་ང་བཅས་ར་གིས་གནམ་མེད་ས་མེད་བརྩོན་ཤུགས་མ་བསྐྱེད་ཀེར་མ་འབད་ནི་དེ་གིས་འོང་ཟེར་མནོཝ་མས། The district agriculture office said that they are aware of the situation and tried all their expertise but was not successful. The office said they supplied pesticides and other chemicals to improve the health and productivity of the apple trees. The office is now encouraging the farmers to cultivate high-end pears and peaches, among other fruits, as a substitute. Besides suspecting climate change as a probable cause, officials also have not been able to determine what could be causing the downfall of apple cultivation in Haa. Data maintained with the National Statistics Bureau shows that Haa produced 555 metric tons of apples in 2013, which dropped significantly to around 76 metric tons last year. For Namgay Wangchuk in Haa, this is Samten Dolkar, BBS News. The Nakulu Dog Shelter in Thimphu, a leading animal welfare organization in the country, gives food and shelter to almost 400 dogs. Today, the shelter's compassionate care is overseen by the dedicated team at Zeus for Homeless and Stray Dogs, a non-profit organization. Zeus says the shelter's impact transcends its furry occupants and creates employment. However, limited resources are posing the shelter a formidable challenge, leaving its operators opening their personal pockets to meet daily finances. The Nakulu Dog Shelter was constructed in an area spanning 2 acres by the Department of Livestock in December of last year. The department spent almost 2 million ngultrum to construct the facility. The management of the facility is done by 35-year-old Thinley Norbu, who founded the Zeus for Homeless and Stray Dogs. Zeus was started in 2020 to help sick stray dogs, provide them with food, and address dog bites in the community. Some dogs did not get food, some were hit by vehicles, and some with scabies. I felt for the dogs, thought of helping them, and started the shelter. The dog menace is a national issue, and dog bites are a community concern. Therefore, to address the community issue in collaboration with the National Accelerated Dog Population Management Program, we brought these dogs here and gave them food and shelter. ང་བཅས་ཀྱིས་ནཱ་ལུ་མ་བཏུབ་བཏུབ་སྦེ་ཏེ་ནཱ་ལུ་ཨ་ནེ་སྦེ་བྱིན་དོ་ཟེར་ཞུ་ནི་ཨིན་ལགས། The shelter spends over 300,000 ngultrum monthly on dog feeds and staff salaries. Lack of budget is a real concern, so much so that Thinley spends between 50,000 and 100,000 ngultrum every month from travel agent income. To enable the shelter to seek donations, plans are in store to register it as a civil society organization. རེཇི་སི་ཊར་འདི་འབད་ཞིནམ་ལས། After the registration, we will be able to work according to the country's law. If we do not register as a CSO, we do not have the opportunity to collect donations from the public. Although we are a recognized organization and we have letters from the Thimphu district and the local government to collect donations, we have yet to start. གོ་ཝར་མེནཊ་ལས་ཏེ་ང་བཅས་ཀྱིས་ར་ཡོད་ལགས། ཏེ་རེ་ཀོག་ནའིཛ་ཏེ། Apart from the founder Sherab Tenzin, who handled finances for the shelter, once spent 300,000 ngultrum from his pocket. With people coming in to support, today he gives around 50,000 ngultrum from his personal savings. Sherab also seeks assistance from his parents, relatives and friends. We need to give meals twice a day to dogs. We spend 320,000 ngultrum per month. Bhutanese people support us, but we get 100,000 or 150,000 per month as donations. But the remaining expenses we spend from our own income and seek support from our parents and relatives. The shelter currently employs eight staff, which includes night guards, cooks and helpers. It has been about 3 years working for Zeus. Firstly, the organization has created jobs for us. And secondly, we don't have to pray because we help the dogs as much as we can. We care for them more than our children. The shelter is equipped with CCTV to monitor the dogs and ensure there is no pack aggression. Equipment has also been installed to play spiritual songs and prayers in the compound. Once registered as a CSO, the shelter plans to seek donations and expand the Nakulu compound by another 2 acres. For Karma Wangdi, this is Tashi Dekar for BBS News. I'm now joined by the program director of Nakulu Dog Shelter, Mr. Thinley Norbu, in the studio to talk more about the story. Welcome to the program, sir. First up, dealing with foreigner dogs can be quite challenging, and you have to feed them and vaccinate them on time. So how do you manage to do that, sir? Yes, at present at Nakulu Dog Shelters, we have 370 dogs, more than 370 dogs. Yes, the most challenging to run the shelter is the capital, because we have been not seeking any donations from the public and or from the private sectors, or, I mean, like, officially we are not seeking any donations. So whatever we have been spending there, the 70% of the funding at the Nakulu Dog Shelters are managed by the Zeus management only. And 30% we are getting a support from a concerned public, which they are willingly coming forward. Some are donating dog food, some are donating cash, and some are willingly, they are volunteering and coming out that they wanted to donate a monthly to the Nakulu Dog Shelter. That also had been made a vast difference to running a dog shelters. And the other challenges we have is, when you run the dog shelters, the manpower is very, very important actually. If you really wanted to give a freedom and good facilities to the dogs, so we need a lot of manpower. So almost in a month, we are spending more than 100,000 only for the manpowers. We have eight staffs in the Nakulu Dog Shelter where we provide them free lodging and fooding. And at the time, we pay them a salary, and even we have a night guard. So Nakulu Dog Shelter is open for 24 hours. We assist there. So from what you are saying, you are saying that you have some challenges out there. So how much of a difference would it make if the Nakulu Dog Shelter is being converted, being promoted to a CSO? Exactly. Now, like, we are on the way, like, almost like 95% the documentations are done for the CSO. We really wanted to push up, but because of some, like, we have some personal work and to manage other works, we couldn't do it. But it will make a vast difference, because we wanted to follow our proper channels, and we wanted to also, we have to respect the Department of Law and Order terms and conditions, no? So that's why we are not any, like, we are not seeking any donations. So yes, after registering with the CSO, it will make a vast difference that we are approved to seek the donations from national or international. But still in Nakulu, we are Nakulu Dog Shelters are organizing like a CSO only right at present. We have an office managed up there. We have staffs looking after the office. We are managing like a CSO only. Yes, we'll have to leave you there, sir. Thank you for joining us. Yes, sir. Moving on, in international news, thousands of people have been killed with at least 10,000 missing in the North African nation of Libya in floods caused by a huge Mediterranean sea storm. According to international media reports, the storm burst dams, swept away buildings and wiped out as much as a quarter of the eastern coastal city of Derna. In the eastern city of Derna, which has seen the worst of the devastation, as many as 6,000 people remain missing, according to media reports. The only hospital in Derna is no longer able to take patients, as there are more than 700 dead bodies waiting in the hospital. Homes in valleys have been washed away by strong muddy currents, carrying vehicles and debris. As of today, phone lines in the city are down, complicating rescue efforts. Tens of thousands of military personnel have been deployed, but many of the flood-stricken regions are still inaccessible to emergency workers. According to the BBC, some aid has started to arrive, including from Egypt, but rescue efforts have been hampered by the political situation in Libya, with the country split between two rival governments. Water engineering experts told the BBC it is likely the upper dam, which is around 12 kilometers from the city, had failed. The dam first sent its water sweeping down the river valley towards a second dam, which lies closer to Derna. Sonam Pem for BBS News. Now a reminder of the headlines. Department of Surface Transport plans to construct bypass to avoid frequent road blockages at Boxcut. Apple production in hard declining, yield drops seven times compared to 10 years ago. And thousands die in African nation Libya after Mediterranean Sea storm wreaks havoc. And in the weather updates from the National Center for Hydrology and Meteorology, partly cloudy weather with isolated light rain is likely over the country during the next three days. Thunderstorms with lightning are likely over isolated places of the country during the same period. And that's all we have from the newsroom for now. You can get all our stories on our website, bbs.bt, and our social media accounts. Take care and goodbye. The Ministry of Industry, Commerce and Employment notifies the general public that 57 companies have been found to have failed to submit annual return for two consecutive years as mandated by the section 267 and 268 of the Companies Act 2016. Consequently, these companies are due to be struck off from the list of incorporated companies and shall stand dissolved without any legal rights of a limited liability with effect from 27th of September 2023. The detailed list of the companies can be found on their website, www.cra.gov.bt, or Ministry's website, www.moic.gov.bt. For further information, please visit their office or call 02325062 or 0232563 or 0233825 during office hours. The Royal Monetary Authority of Bhutan invites sealed bids from the eligible and qualified bidders for the supply of livery items for the financial year 2023 and 2024. A complete set of bidding documents can be purchased from the Department of Administration and Finance, Head Office, RMA, or can be also downloaded from their website, www.rma.org.bt. Bids must be delivered to the Director, Department of Administration and Finance within 2nd of October 2023 before 3 p.m., and it will be opened on the same day at 3:30 p.m. Please note that the electronic biddings shall not be permitted. For details, please call 02323111 or extension number 102 during office hours. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhicard.bt to check the codes. All civilizations have relied on soil for material to make their buildings, crockery, arts, and paintings. Using clay, specially to make household utensils, is one of the oldest arts of mankind in the history. We need to give lot of attention to soil la. Basically, soil is the most important thing in our life, mama la. Even in literature, the word soil has been used as a metaphor for life, fertility, belonging, richness, and productivity. These metaphors are also used to make some unknown familiar and are valuable when they relate to people's experiences. Soil is much more than a dirt la, because soil is not often seen by the people la. It's mostly covered by vegetation, it's mostly covered by crops and all la, and they don't have a chance to look at the soil. But if you really look at the soil, there are so many things are going on la. Hence, the extensive use of soil as a metaphor indicates earlier cultures' familiarity with soil activities. And even the researchers, they use soil informations to study the soil properties. And engineers also use soil information to find out or to look at the soil stability for the safe placement of structures in a particular area. Similarly, the range of traditional arts and genres dealing with soil is so diverse, spanning many centuries from the prehistoric ceramics to early Renaissance works. It has provided us with our homes, our industry, and many of our leisure activities. The relation between soil and arts are numerous and date back to antiquity. In a society that customarily views soil as common, it might be a stretch to see how soil could be associated with aesthetics, beauty, or arts. ས་འདི་ཏེ་ང་བཅས་ཀྱི་ཕ་མ་ལྷག་སྟེ་གི་སྦེ་ས་ར་དྲིན་ཆེ་ཤོས་ཅིག་འདུག་ལགས། Soil can exhibit beautiful contrast in colors, layers, and textures. They are part of civilization and have been used for spiritual and artistic purposes for ages. The depiction of the soil as a surface is remarkable, and the humble road cuts is a perfect way to see the soil profiles. Of course, gold is precious. It has got a very high monetary value, but then it may not really sustain your life la. You know, without soil, you cannot grow fruits la, and without food, and you can imagine what would be the condition of our people on this earth la. This is where the soil reveals its earthly layered characters through vivid colors, patterns, and distinctive textures. It reminds us of abstract arts. Ochre is one of the oldest known natural pigments. Yes, ane la, ཨའི་གི་ལའིཕ་ཨིན་རུང་50 years plus བྱུངམ་མས་ལགས། 50 years ཕང་ plus བྱུངམ་མས། མེ་མེ་གང་ག་ར་གི་ལ་ལགས། During the Renaissance, ochre pigments were widely used in paintings and frescoes in Bhutan. These pigments actually come from soil, and there are basically four different colors of natural soil pigments, such as black, red, yellow, and white. ཏེ་ས་ཚ་ཨ་ནི་ལ་ཚ་ཚི་གི་ལགས། ཚ་ཚི་མུ་ནང་དག་ས་གི་ལགས། ཇ་ས་ག་ར་གི་ལགས། ནི་ས་ན་ཨིན་ཇ་ཐ་གི་ར་ཤོང་ཅ་ལགས་ཨོམ་ཆ། ཇ་ས་ན་གི་ར་ཤོང་ཅ་ལགས། ནི་ཀ་ར་ཨ་ནི་ལ་ཡོ་ལ་དོ་ཁེ་ན་ནུང་དག་ས་གི་ཤོང་ཅ། ནི་ཡེ་ལོ་བུ་ཨོ་ན་ཇ་ས་ཚ་གི་ག་ལོ་ཀི་ར་ཤོང་ཅ་ལགས། མུ་ན་དག་ས་ར་ཤོང་ལེ་ལགས། Even our ancestors have used these colors so beautifully, and it continues to grace our wall paintings and canvases today. ཨོ་ཐ་ནི་four colors གི་12 colors ཅོད་པེ་རི་བི་ལགས། 12 colors ནི་ཧང་རང་ནི་ཨོ་ནི་མིག་སིང་ཡང་ཕིན་ལགས་ན་ན་ལེ་ལགས། ནི་རོ་ཀ་ཨབ་ཤོ་གོ་མ་ཨ་ནི་ལ་ཅི་ནི་ཡིག་པི་ལགས། ལག་པ་ཟོང་ནི་ཨོ་ནི་ཕིན་ཅོ་པི་ལགས། ཨོ་མ་ཤོ་ཨོ་ཐོ་ཤིང་གམ་ལ་མི་ལགས། ཨོ་ཐ་ཁེ་པུ་ཨོ་ཐ་གི་ན་པར་ཕེཀ་ན་ལེ་ལགས། ཌིས་ཊེམ་པར་བུ་ན་ལེ་ལགས། ཨོ་ཐ་པ་ཀི་ཌིས་ཊེམ་པར་བུ་ཅོས་པི་ན་ལེ། པེནཊ་ཨ་ལི་བུ་ན་ལེ། ཨོ་ཐོ་ཨོ་ཐོ་ཅ་ལགས། This kind of art, born from the use of soil, is as old as the people themselves, and it has been passed down from generations. ཇ་སིམ་ཀི་ཨ་ནི་ལགས་ཨའི་ག་བྷུ་ཊཱན་ག་གི་ཊེ་ཌི་ཤ་ནཱལ་པེནཊ་ཨ་ནི་ལམ་ལུགས་ཀ་ལམ་ལུགས་ཟེར་ག་འོ་ཐོ་ཨ་ནི་ལགས་ཇ་ཁ་དོག་ཡོད་ན་ཨ་མི་སེམས་ལེགས་པོ་ཐུར་ལགས་ཨ་ནི་མིན་ཅ་ལགས། ནི་ཨུ་ནི་ཨ་ནི་བུ་ཨོམ་ཆམ་ཌེ་ཝེ་ལོབ་ཨ་ལི་ག་ཇ་སེམ་ཅ། Soil and its gifts are used both literally and symbolically by artists and artisans for centuries. Clay works or jimzo is a traditional craft that has been passed down from one generation to the other. The origin of this art precedes the beginning of other sculpture works. The clay work in Bhutan is used to make the statues of gods and goddesses, deities, and other significant religious figures. ཏེ་ས་ལས་བཞེངས་མི་འདི་བྱིན་རླབས་ཆེ་ཟེར་མས། ཏེ་ག་ཅི་ར་ཨིན་ན་སྨོ། ས་འདི་ཏེ་ང་བཅས་ག་ཏེ་ལས་ཏེ་སྤོག་སྟེ་ཏེ་འབག་འོང་སྟེ་ཏེ་ཆུ་བླུགས་མཉེ་སྟེ་ཏེ་བཞེངས་བཞག་ནི་མས། འདི་ར་གོང་ཆེ་དགོཔ་ག་ཅི་ཨིན་ན་ཟེར་བ་ཅིན་གསེར་འདི་ཡང་རྡོ་ལས་བཏོན་ཏེ་ཨིན་པས། ཏེ་རྡོ་འདི་ས་ལུ་བཏོན་དགོ་མེན་ན། ཏེ་ཆུ་ཅིག་འབད་དེ་འབད་རུང་ཏེ་ས་ཐོག་ཁ་ལུ་རྒྱུག་དགོ་པས། གངས་རི་ཅིག་འབད་རུང་ས་ཐོག་ཁ་ལུ་གནས་དགོ་པས། ཤིང་ཅིག་འབད་རུང་ས་ཐོག་ཁ་ལུ་གནས་དགོ་པས། ད་ནི་ས་འདི་ལུ་ཏེ་ང་བཅས་ཀྱིས་ཞལ་གསོ་སྦེ་ཞུ་བ་ཅིན་སྦྱིན་པ་ཟེར་སླབ་པས། ཨའུ་ཇའི་གུ་ཇི་མ་སྦྱིན་པ་ཟེར་སངས་རྒྱས་ཀྱི་ནང་སྦྱིན་པ་གི་སྐུ་ལས་བཞེངས་པ་འདི་ཚུ་སྲོག་ཤིང་འདི་ཚུ་འདི་གི་ཕན་ཡོན་འདི་ང་བཅས་ཀྱིས་གྱངས་ཁ་རྐྱབ་པ་ཅིན་གྱངས་ཁ་རྐྱབ་མི་ཚར་ཟེར། ས་གིས་བཞེངས་མི་གི་སྐུ་གི་སྦྱིན་པ་གིས་བཞེངས་བཞག་མི་སྐུ་འདི་ལུ་བསོད་ནམས་ཀྱི་མནོ་བསམ་བཏང་པ་ཅིན་བསོད་ནམས་དཔག་ཏུ་མེད་པ་ཡོད། འདི་གྱངས་ཁ་རྐྱབ་མི་ཚུགས་ཟེར་གསུངས། ཨ་ནི་འབད་ནི་འདི་གིས་སྦྱིན་པ་རིན་པོ་ཆེ་ཟེར་དེ་ག་ལུ་རིན་པོ་ཆེ་མ་པ་སྐུ་བཞེངས་ནི་གི་ས་འདི་ལུ་སྐུ་འདམ་མ་ཎི་ཟེར་སླབ་ནི་འདུག། ཨ་ནི་འབད་ནི་འདི་གིས་ས་གིས་བཞེངས་མི་འདི་རིན་ཆེན་ཐམས་ཅད་ཀྱི་རྩ་ཆེ་བ་འདི་ས་ཨིན་ཟེར་ཨིན་པས། སྨན་འདམ་གྱི་སྐུ་འཇིམ་སྐུ་ཟེར་རྩ་ཆེན་པོ་བརྩི་དགོ་མི་རྒྱུ་མཚན་ཨ་ནི་ཨིན་ཟེར་ཞུ་ནི་ཨིན་པས། Along with the art of sculpting clay statues, the ancient art of crafting clay pottery is also very much in practice. Pottery is nothing more than soil clay that has been mined, cleaned up, dispersed, sieved into fine particles, and settled out to be used. This old traditional artwork still exists in a small clustered village of Gangzur under Lhuentse district. Tshering Zangmo, who is now in her mid-50s, produces earthen pots of different designs, some as small as a teacup to the biggest, about 3 feet in height. ཇ་ཅོ་མ་ལི་ཀི་ཇ་ཕིང་ལམ་པ་ཐི་ར། ཚེ་ད་རུང་ཚོད་མ་ཅོ་མ་ལི་ཀི་ན་ཅན་ལ་ཐི། ཚེ་ཁྲོ་ཟོ་མང་ཐི་ར། དུ་སེམས་པེ་ཡང་ན་ཅན་ལ་ཐི་ཝ་ལི། ཚེ་ཝ་ལི་དུ་སེམས་པེ་ཝ་ལི་ལམ་པ་སུམ་ཅོས་ཏ། ཆི་ད་ར་འོ་མི་ཚོད་ཕིང་གི་ཐང་ཅོ་ཧ་ལ་ཐི། ཚེ་ད་ར་འོ་པི་ད་ལ་ཐི། ཚེ་བཅུད་ཐོང་ཧ་ལ་ཐི། ཝ་ལི་ལམ་པ་སུམ། The raw material she uses to make pots is clay. She collects clay from nearby her workplace. She normally uses two colors of soil to make these earthen pots. ཏེ་ས་ལྷམ་པ་ཟོན་རང་བིན། ས་ལྷམ་པ་ཟོན་ནི་ད་ས་ཡང་ཤ་མ་ཟད་པ་གི་ད་ཁར་ཏི་རང་ད་ན་ཤིན་ཏི་ངམ་མོ། ཤིན་ཏི་ཟད་པ་གི་ད་ད། ས་ཁར་ཏི་མང་ན་ལེགས་ཏོག་མེ་ར་སམ། ཤིན་ཏི་མང་ན་ད་ར་འུ་ནི་ཨོ་ཁ་ལ་ར་ལེམ། ས་ཁར་ཏི་མང་ན་ནི་ཁར་ཏི་མང་གི་ན་ཙ་མ་ལེགས་ཏོག་མེ་ར་སམ། Manufacturing pots out of clay is not an easy job. It requires skills and experience. Skills in knowing the right composition, shaping the molded clay, firing the pots in right temperature, and a proper way to coat with lac to make them waterproof. ནེ་ར་ནག་གི་བྲེང་ད་ཙ་གིན་ཅོས་ཏ་ཚེ་ལ་ད། ད་ཇུ་ན་ཡང་ན་ཨོང་ག་པེ་ཅོ་མི་ཅི་ད་ར་ནེ་ཅམ་ཏོག་ཁན་མུ་ལ་ཡ། ད་ར་ནེ་ཅམ་ཏོག་གོ་མི་ཉན་ཅི་ན། ད་ཇུ་ནང་ད་ནེར་པི་ཏ་ལེ་མུད་ཀེ་ན་ཚེ་ད་ཨེན་ཇི་ཅོ་ཇི་ཉིས་ཏེ་ཨོང་བབ་ཨེན་ཅོས་ཏེ་གི་ནང་ཚེ་ཡང་ན་མི་ར་ཤན་ཐེག་ཏེ་ར་ལ་འོང་ཤིན། Most of the people in this community have no knowledge of how old the pottery tradition is. But Tshering Zangmo remembers that not very long ago, people from eight gewogs under Lhuentse Dzongkhag used earthen pots to cook food, brew local wine, and store water. ད་ན་པ་ཚེ་ཕ་མ་ག་པེ་ད་ན་པ་ཅོ་ཟི་ཉི་ནམ་ཚེ་ལ། ན་པ་ཕ་མ་ག་པེ་ཅོ་ས་ནང་ནམ་སེ་འོང་བབ་ཇི་མུ་མུ་ན། ད་ནེ་ར་ག་པོ་ཙམ་ཙམ་འོང་ངག་སི། ཐེ་མ་ལེ་ནི་ཇུ་ན་ལོ་ཙམ་ཅོ་ས་ལ་བེན་ད། Today, Tshering Zangmo not only preserves the art of making earthen pots, but it has become a source of livelihood for her family. ད་ར་ད་གང་ངེར་ཤེ་ཡང་ད་ར་ཤུང་གེ་ཡ་མ་ལ། ད་ར་འུ་ནིང་ཐེ་མལ་ང་བ་ལེ་མུ། འོང་བབ་ཡ་ན་ཚེ་མི་ར་འཁོར་མ་ལེ་བོ་རེ་ཀ་ནི་ཀ་ཡང་ནི་ཡང་ཁྲག་སི་ནང་ཟི་ཚེ་མི་ར། ཨེན་ཇི་བབ་ཁུང་ཨེན་ཇི་ན་འུ་ཇི་ན་བོ་རེ་ང་ཀེ་ནིང་ཚེ་ཅོ་ཤང་ལ་ཅོ་ཚེ། ད་འོང་བབ་ད་ཚེ། འོང་བ་ག་པ་ན་ཟེ་རུ་ཐེག་ཤང་། མེ་ཏོ་ཚ་ཚོ་ཏུ་ཐུང་ཤང་སྟབས་དེ་མ་དེ་བ་ན་ད་འུ་ནིང་ཇོང་ཏ་ལ། ཕེང་ཇོང་ཏ་ད་ར་ད་ཤ་ཡང་། མོ་ཐི་མ་ཀ་པ་ལ་རི་ད་འུ་ནིང་ཇོང་མུ་ཧན་འོང་བབ་ཡང་ན། མི་ར་ཁོ་ར་ཡང་ར་སྟ། ནེ་རི་ཙམ་ཙམ་ཅོ་ཙི་མུ་དེ་ཚུགས་ཏ་ལ། According to her, the art of pottery has reached at the verge of dying. རང་པི་ཏ་ལ་མུད་ཀེ་ན་ཚེ་ད་འོང་ག་པི། རམ་ཏིག་བེན་ཇོས་ཏིག་བེན་ནེ་རི་མེ་བྲན་ཅིན་ན་ལ་འོ་ཧེ་པ་ཐ་ཆུ་མི་སུ་ན། ཚེ་ད་ས་ཙ་ཀེ་མོ་ཚེ་ཅོ་ཀ་མི་ད་རུ། Think about culture not only as art, but also in other forms of human achievements. From the beginning of time, the most common building materials our ancestors have used were the most common materials in the immediate environment. Ancient structures and traditional Bhutanese houses in most parts of the country were built by using soil, a material that's plentiful, cheap, and malleable. On a sunny day, we saw a group of villagers in a jubilant mood in Gante village. They were busy pounding mud into a rectangular wooden frame to build the walls. These people pound and pound, and the harder they beat the mud, the stronger the house will be. ང་བཅས་པ་འཆམ་བཏུབ་མ་བཏུབ་ཏེ་ས་བཟོ་བཞག་སྦེ་ཏེ་བཟོ་སྟེ་གི་འོང་སྦེ་ད་ང་བཅས་ར་ཆུང་བཟུམ་སྦེ་ག་ཏེ་ཏེ་བཟོ་བཞག་སྦེ་ཤེས་ལན་སྐམ་སྐམ་མ་ར་ལུས་མ་ར་སྦེ་ཏེ་ས་ཚ་ན་འགྱོ་མི་དེ་གིས་ཨ་ནི་སྦེ་ཏེ་བཟོ་སྟེ་ཁ་གིས་ལྕགས་ནི་བཟོ་བཅུག་སྦེ་ཤེས་ལན་ཏེ་བཟོ་སྟེ་འོང་སྦེ་ཤེས་ལན་ཏེ་འོང་སྦེ་ཤེས་ལན་ཏེ་འདི་སྦེ་ཏེ་ཤེས་ལན་ཕར་རྡོ་གུ་རྐྱབ་རུང་དེ་ལས་གྱང་ཀ་མི་གུ་རྐྱབ་རུང་བྱ་དེ་གུ་ལ་ནི། ད་རྡོ་ཀ་མི་གུ་རྐྱབ་སྟེ་ཏེ་བྱ་དེ། གྱང་ཀ་མི་གུ་རྐྱབ་སྟེ་ཏེ་བྱ་དེ་འབད་ཞིན་ཏེ་ཡིད་ཐེངས་འགྱོ་ལགས། དེ་ལས་ཏེ་ཏེ་སྤོ་ཡར་སོང་འབད་ཞིན་ཨ་ནི་མི་བཏུབ་མ་བཏུབ་པས་ལགས། འོ་ས་གི་ཁྱད་པར་གནམ་མེད་ས་མེད་བལྟ་དགོ་ལགས། ད་ཨ་ནི་ཚུ་རྐྱབ་འགྱོ་མ་བཏུབ་པར་ཏེ་ཡར་པ་འཆམ་བཏང་པ་ཅིན་པ་འཆམ་སྦེ་ཤི་བ་སོང་ལགས། ཁོ་ར་རྐྱབ་པ་ཅིན་མི་ཤི་ལགས། ཏིག་ཐོག་ཁར་དོ་རུང་ཅིག་རྩིག་པའི་སྒོ་ལས་ཤི་བ་སོང་ལགས། མི་བཏུབ་ལགས། The culture of building mud-rammed houses has been there for centuries, and the tradition is widely practiced mostly in western parts of Bhutan. Besides being a unique culture in itself, houses made of compressed mud will continue to be a viable construction style in Bhutan. ང་བཅས་པ་ལུ་ཏེ་འདི་ཁ་ལས་ཕར་འཐུས་ཤོར་འདི་ཁ་ལས་ཕར་ར་མི་ཚུགས། ཡོད་ར་མེད་ལགས་ད་ལྟོ། ལོ་ལས་ལོ་ལོ་བརྒྱ་ལས་བརྒྱ་སྦེ་ཡོད་ལགས། ད་ང་བཅས་ང་གིས་ཆུང་ཀུ་ལོ་གསུམ་དང་བཞི་ལས་ཀྱི་མཐོང་མི་གི་ཁྱིམ་དང་མི་རབས་ཆད་སྦེ་འགྱོ་མི་གི་ཁྱིམ་འདི་ད་ལྟོ་པ་ཡང་སྒྲིང་སྒྲིང་སྦེ་ར་འདུག་ལགས། ཤིང་ཆ་རུ་ཡར་སོང་རུང་པ་ཅིག་དེ་སྦེ་ར་ལོང་ལོང་ས་ཡོད་ལགས། ཧེ་མ་ལས་ར་ས་འདི་བརྟག་དཔྱད་ལེགས་ཤོམ་སྦེ་བལྟ་ལེགས་ཤོམ་སྦེ་བཟོ། ཡར་འཁྱམ་དགོ་རུང་ལེགས་ཤོམ་སྦེ་འཁྱམ་ཤ་ཉེ་མི་འཁྱམ། དེ་ལས་ག་ཆེ་ཏེ་ག་ཆེ་ཟེར་སླབ་པས་ལགས། ཨ་ནི་ལྕགས་ཀྱི་ཚང་མ་འདི་མི་ག་ཆེ་བཙུགས་པ་ག་ཆེ་བཙུགས་ཟེར་ལགས། ཨ་ནི་ཚུ་ལེགས་ཤོམ་སྦེ་བཙུགས་སྦེ་འབད་བ་ཅིན་ད་འཐུས་ཏེ་ཤིང་འདི་ཁ་ལས་ཤོར་འགྱོ་མ་ཤེས་པ་འདི་ཁ་ལས་ཏེ་མ་ད་པི་ལ་ར་འཐུས་མི་ཤོར་ཟེར་ཞུ་ནི་ལགས། As we traveled to the southern region, our team came across a different structure. It was so unique and beautiful, reminding us of how our people were so attached to the soil. This particular house was made of mud and cow dung. हुन चाहिँ मेरो आपा आमाहरूले यस्तै घर बनाउनुहुन्थ्यो। सानोदेखि मलाई थाहा छ सर। अनि अहिलेसम्म म यस्तै घरमा बसेको छु, कम्फर्टेबल नै हुँदैछ सर। बनाउँदा चाहिँ खेरि पहिला अब अलिक फाउन्डेसन खनेर, सोलिङ गरेर, त्यहाँदेखि माटो ओछ्याएर, लिपेर बनाउँदैछु, बनाउनु चाहिँ। When Hari Maya is busy plastering the walls and floors of her house, her daughter gets to play with dirt. कोही कोहीले घिन लाग्दैछ, होइन सर? अब यो माटो समाउनको लागि किन घिन लाग्नु? हाम्रो यो माटो त अब ज्यान हो नि त नि, ज्यानै हो। हाम्रो जिउ पनि हाम्रो माटो जतिकै हो सर। मरेपछि हाम्रो माटो नै हुन्छ ज्यान पनि, होइन सर? अब त्यो माटोमै त लान्छ। अब माटो समाउनु के को घिन त अन्त? घिन लाग्दैन सर। अब अरूलाई त घिन लाग्छ होला, मलाई त साँच्चै भनौँ भने घिन लाग्दैन। किनभने सानोदेखि अब माटो समात्नु घिन लाग्छ भने हामीले माटोबाट उब्जाएको कसरी खाने हो सर? त्यही माटोबाट निस्किन्छ, होइन sir? According to Hari Maya, she uses the mixture of mud and cow dung to plaster her house mainly for two purposes. घरमा चाहिँ समरमा चाहिँ अलिक चिसो हुन्छ सर, नभए चाहिँ विन्टरमा चाहिँ ठिकै छ सर। घाम लाग्दैछ, घर सुक्ख बस्दैछ एकदम। विन्टरमा चाहिँ अलिक सफा क्लिन भएर बस्दैछ सर, किनभने अब चिसो पनि हुँदैन रहेछ, अलिक चिसो आउँदैन। समरमा मात्रै हो चिसो आउने चाहिँ। विन्टरमा चाहिँ जति लिप्यो त्यति घर सफा क्लिन भएर बस्दैछ। यतिमा चाहिँ हामीलाई फाइदा छ। उपियाँहरू, यस्तो झिँगा, यस्तो मच्छरहरू आएको छैन। Cow dung acts as an antiseptic from getting infestations. Mud, unlike cement, keeps them warm in winter and cool in summer. अहिलेसम्म यो धुरी भत्किनु अरे, यो घर भत्किनु सर, अहिलेसम्म भएको छैन। अहिले भत्किएको पनि छैन, यस्तै बसिरहेछ सर, अलिक लिप्नु मात्रै पर्दैछ। अनि यो घर बनाएर अहिले 9 साल भयो, अहिले कम्फर्टेबल नै लाग्दैछ सर मलाई त। Soil, as we discovered, is not just the matrix of life, it is the matter that gives lives to our dying arts and cultures. Soil is culturally important for many reasons, most obviously for agriculture. If there is a soil, you know, my living is made. If gold or diamond is there, it can be stolen or it can be lost, you know. Like, I cannot eat gold or I cannot eat diamond. But if there is soil, you know, I can grow crops, you know, I can build a house, I can make my living on the soil. And then even if I have a money and if I don't have a soil, you know, from where should I get my food, you know, where should I construct my house and all. So I think if you have a soil, if you have a land, your living is made la. We can even bring back our history by using soil as a tool of discovery. We can study soil in the same way that we can study an archaeological artifact to understand something about how people have lived in the past. The idea of soil as a resource for cultural activities has been manifested in various ways. Perhaps the most dramatic in the Bhutanese landscape are earth-built structures. Soil, as a living skin of our earth, has remained involved in human activities in every corner of our existence. The food we eat, the buildings we live in, the products we use are all available because of soil. However, the cultural values of our soil are under threat with change for commercial forestry, construction, agriculture, and with limited management practices. Perhaps the greatest threat is the lack of awareness about the value of soil. Most of the people don't perceive soil as a scarce resources la. Even though a lot of soil, fertile topsoil has been lost on annual basis la through land degradation. If you want to do something about soil, if you want to correct some soil problems, it takes long time la. And because of that, you know, people don't really see the scope of doing something to what you call really amend the soil problems la. It is up to us to find out about soil and share what we have learned with the policymakers, landowners, and the general public. It is important that we continue to tell stories of soil, and the decision we make today about the management of soil will determine the cultural legacies that we pass on to our children. The Druk-Air Corporation Limited invites the shortlisted candidates who have applied for the following post for the selection interview. For the post of Associate Human Resource Officer and Associate IT Officer, it will be held on 18th of September 2023. For the post of Associate Marketing Officer, it will be held on 19th of September 2023. Candidates must present your CID and all relevant documents in original for verification at the time of selection interview, failing which you will not be allowed to sit for the interview. Please log on to www.drukair.com.bt for venue, time and other details. ད་ The Bhutan Development Bank invites a sealed quotation from eligible bidders for providing a rental space or premises for the branch office purpose at Denchi in Pema Gatshel. The detailed terms and conditions can be purchased from Pema Gatshel branch office or procurement section, BDB head office, Thimphu during office hours. The tender documents must be submitted within 9th of October 2023 before 5 PM. For further information, please call 77716979 or 17674806 or 17421857 during office hours. The Bhutan Telecom Limited invites e-tender from eligible bidders for the construction of septic tank at Dramtsi and installation of water tank at Trashigang PC office and repair and maintenance of Lhuentse Exchange office. The e-tender must be submitted online on 14th of September 2023 before 4 PM and it will be open on 15th of September 2023 at 2:30 PM in Eastern Region Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003 or email at sonam.zangpo908@bt.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 AM and it will be opened on the same day at 11 AM. For more details, please contact procurement section at 02322600 during office hours, or you may log on to www.bbs.bt. The Drukair Corporation Limited informs that the written test for the post of special recruitment of trainee pilot towards CSR will be held on 2nd and 3rd of October 2023 at Flight Operations Training Hall, Paro International Airport. Candidates must present your CID in original, failing which you will not be allowed to sit for the written test. Please note that only CID and no other form of identity proof will be accepted. Please log on to www.drukair.com.bt for venue, time and other details. The Tibet Tours last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Drukair Corporation Limited informs that the written test for the post of trainee engineer and trainee quality auditor will be held on 26th of September 2023 at Flight Operations Training Hall, Paro International Airport. Candidates must present your CID in original, failing which you will not be allowed to sit for the written test. Please note that only CID and no other form of identity proof will be accepted. Please log on to www.drukair.com.bt for venue, time and other details. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 19th of September 2023 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs, and it is released yesterday, la. And I've gone in my social media and I saw many viewers and likes and shares in my social account la, and that makes me really happy today la. Kuzuzangpo, you're watching the English news with me, Kipchu. In the headlines. Department of Surface Transport plans to construct bypass to avoid frequent road blockages at Boxcut. Apple production in Haa declining, yield drops seven times compared to 10 years ago. And thousands die in African nation Libya after Mediterranean Sea storm wreaks havoc. Now the details. The Boxcut stretch in Jigme Choling Gewog along the Gelephu-Trongsa highway has been posing constant risks to travelers every monsoon. People have to frequently remain stranded along this notorious stretch. The Department of Surface Transport spends over 2 million ngultrum annually for the upkeep and roadblock clearance works on the stretch. However, things might change as the department is working on constructing a bypass. The most recent roadblock at the stretch occurred on Monday morning. The road was cleared after a few hours. Last month, a falling boulder at the site hit a tanker and killed the driver. Officials said frequent landslides in the area occur as it is primarily made up of phyllite materials, which are soft rocks. An excavator is permanently stationed at the area to regularly clear the debris during blockages. Commuters say instead of spending millions on emergency road clearing works, the department should work towards finding an alternative route to solve the problem for good. The primary national highway connects Sarpang to the northern east-west highway. ང་བཅས་ཀྱིས་ཨ་ནི་སྦེ་བལྟཝ་ད་ཏེ་གཞུང་ལས་གསརཔ་བཏོན་པ་ཅིན་ཀུ་ཅོ་འབད་བ་ཅིན་མནོཝ་མས་ལགས། ད་འདི་ལོ་དུས་ཅི་ཙམ་འབད་མེད་པ། I feel it would not be too expensive for the government to construct a bypass rather than carrying out clearing works every now and then by deploying one to two excavators. If an alternative route is constructed below the existing road, after building a few bridges, we do not see any threat from landslides. ཏེ་མ་ལས་འབད་བ་ཅིན་ཏེ་ཟམ་རེ་ཨ་ཙི་བཙུགས་དགོཔ་མ་གཏོགས་ཅིག་ལུ་ནད་སོ་སོ་ཆ་དགོཔ་ཅིག་འདི་མི་མཐོང་མས་ལགས། It would be of immense benefit if the government could address the roadblock issue once and for all. The road is in a bad shape and I do not know how I managed to reach here. The road is always in this condition. We are having a tough time when a family member is sick and when there are delivery cases. Men can at least manage it when we get stranded here, but for women, it is very difficult. However, a solution is on the way. The chief engineer of the Department of Surface Transport's regional office in Sarpang said his office has already awarded preparation works of a detailed project report to construct a bypass from the Gelephu-Tsachu area. The DPR has been outsourced to a Bhutanese consultancy firm at a cost of almost 14 million ngultrum. The report is scheduled to complete by January of next year. བའི་པཱསི་འདི་བཏོན་པ་ཅིན་འདི་ཁེ་ཕན་འདི་སྦོམ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན། A large benefit would result from the construction of a bypass road because conducting a combined geophysical survey and geo-investigation to improve the road at Boxcut would cost around 800 to 900 million ngultrum. However, Osse and Khatle stretches along the same highway are also not stable, which demand separate surveys. So in the long run, constructing a bypass would be the most economical solution. Benefit economic wise long term ནང་འབད་བ་ཅིན་འདི་བའི་པཱསི་འདི་ར་དྲག་པས་ཟེར། The bypass is estimated to be around 25 kilometers long. This will shorten the highway by around 5 kilometers. The department is expecting to carry out the bypass construction works in the 13th five-year plan. For Karma Wangdi in Gelephu, this is Sherab Dorji, BBS News. In Phuentsholing, the road around the roundabout near the old YDF in the Thromde has been in poor condition for years. According to the Thromde officials, the road, which was initially designed and meant for light vehicles, is being used by heavy vehicles, leading to the worsening road condition. The road connects several places in Phuentsholing town and Samtse. Therefore, the Thromde office is now planning to lay concrete on the road in the current financial year. Although the potholes are temporarily filled with soil, it reverts back to its original state when it rains. The last major maintenance work was done in 2021. The Thromde resurfaced the road, but it did not even last for 6 months. Phuentsholing Thrompen said this is because heavy vehicles are using that road. ཌི་ཛའིན་ར་རྐྱབ་སྟེ་ར་འབད་རུང་ང་བཅས་ཀྱིས་ཤུལ་ལས་ག་དེ་སྦེ་ཐོན་ག་འགྱོ་མི་གི་ The road was constructed without knowing and considering the future scenario. So if we look at the current situation, the road is being used by a lot of heavy trucks carrying boulders. The blacktop does not last long. It was not designed for heavy vehicles. No matter how much we repair, potholes develop in the next 3 to 6 months. ཅིག་ནང་བཏང་སྟེ་ར་འབད་དེ་འབད་ས་ཅིག་རུང་ཏེ་ཟླཝ་གསུམ་ཡང་ཟླཝ་དྲུག་གི་ནང་འཁོད་ལས་འགྱོཝ་མས་པ་ལགས། A few drivers BBS talked to said the condition of the road has remained in bad condition for years. They said other roads in the Thromde are in similar condition. The road around the roundabout near YDF is damaged by heavy vehicles carrying boulders to Bangladesh. We, the taxi drivers, are facing inconvenience. The road is filled with potholes and our vehicles get damaged. After the rain, the road condition between Phuentsholing and Rinchending has also gone bad. Although our vehicle is new, we might have to do more maintenance. The condition of the road is not good. When it rains heavily, potholes are filled with rainwater. It is really difficult for us. Although the road is maintained, it doesn't last. ང་བཅས་ཕམ་མས་པ་ལགས། ཨ་ཕི་ས་གོ་ནང་ཡོདཔ་ད་ལགས། ག་མ་བཟོ་ཅིན་ད་རུང་ཕར་ It is a loss for us when we go to drop passengers at places near Amochu. Maintenance works are carried out, but we do not understand how it is being done. Potholes start appearing a few days after repair. Our vehicles are getting damaged. ག་རི་ཡང་ཡིབ་ཅིག་མར་ལས་མར་བསྡུ་ནི་འདུག་པ་ལགས། The road near the roundabout has become very rough. There are huge potholes and the fuel tanks and engines of our cars often get damaged. According to the Phuentsholing Thrompen, there is a lack of coordination between those exporting boulders and the Thromde. Without a representative from Thromde, they would just look at meeting their goals. Thromde cannot go on repairing it time and again. In the end, people blame the Thromde for the poor condition of the road. ཏེ་ད་མར་མཇུག་མཐའ་མཇུག་ནང་མི་སེར་གྱིས་ཁ་བཏངམ་ད་ལུ་ཏེ་རྗེས་མི་ལུ་མི་བཏང་ཡོད་པ་ལགས། ཁྲོམ་སྡེ་ལུ། The Thromde is now planning to concretize the road. They have already approached the Finance Ministry, and the ministry has asked Thromde to submit a detailed report. Concretization work is expected to cost around 10 million ngultrum. For Kinley Dema in Phuentsholing, Tsering Deki for BBS News. Now, an abandoned newborn baby was found by a 23-year-old man in Paro's Khangkhu area on the night of 26th August. According to the man, he heard a baby cry when he was about to sleep, and when he went to check, found a baby wrapped in an old blanket near his house. The man, who is a nursing graduate, found the baby cold and with the umbilical cord not cut properly. He then informed the police. A thorough medical checkup showed that the baby was doing fine. The baby's first immunization was also given at the hospital. The man and his parents decided to keep the baby and are currently completing the formalities. Abandonment of an infant or a child is a criminal offense and one can be charged for offense of homicide if the abandonment of the infant or child results in death. The police are investigating the case. Meanwhile, the National Commission for Women and Children and the Police Women and Child Protection Unit say they provide support and assistance to expectant women who may not be willing or proceed with their pregnancies. Now, apple cultivation used to be a thriving farming activity in Haa. However, records maintained with the National Statistics Bureau show that apple production in Haa fell by more than seven times the fruit's total yield a decade ago. Farmers say pests and diseases and drying up of trees are some of the reasons that could have affected the production. Some even think climate change could be the possible cause. Apple harvesting season in Haa is just around the corner. However, farmers say they are not expecting a good harvest this year as well. 51-year-old Sonam from Kartso Gewog's Ingo village shows how his apple trees are dying. He is now left with only around 50 apple trees in his orchard. For over a decade, he earned well from selling apples, but not anymore. His apple yields dropped since a few years ago due to infestation by unidentified diseases. ཧ་ལམ་ཡོདཔ་ཅིག་ལོ་གྲངས་འབད་ཅིག་བདུན་བརྒྱད་ཅིག་འདི་ད། For the past 7 to 8 years, apple yield was good and we were able to make good income. Of late, the trees have started dying. It starts from branches and then the whole tree dries up. In Haa, apple trees are slowly disappearing. ཤི་ཞུ་ནི་གི་མིན་འདུག་ལགས། ད་ཧ་ལམ་འདི་ཨིན་པས་ཅིག་ཅིག་ཡོད་དུ་དེ། ངེའི་ཨ་མ་གི་བ་གན་ནང་འདི་ཨེ་པལ་ཇ་ལོ་མ་ལོ་ཞུ་ཡི་ལགས། I had to chop off all my apple trees in one of the orchards. In the last few years, it has all died. There were over 100 apple trees. Now I have planted grass to feed my cattle. ཏེ་འདི་ནང་ང་བཅས་རའི་ནོར་གྱི་རྩྭ་འདི་དྲག་པས་ལགས། ང་བཅས་ནང་གི་དམ་པ་སའིཛ་ལེགས་ཤོམ་མི་འོང་པས་སྨོ། The quality of apples in my orchard is now worsening. They do not qualify for the markets that buy apples for making juice. That could be one of the reasons why people here are not taking interest in cultivating apples. We just grow them for self-consumption now. སོ་ཨ་ནི་འབད་ནི་འདི་ང་བཅས་སེལ་འབད་མི་ཚུགས་པས། སོ་ཀོན་སམ་ཤཱན་གྱི་དོན་ལས་འདི་ཅིག་ནི་གི་ལམ་མས། People sought expertise from relevant offices, but to no avail. མེ་ཌམ་ཅིག་ཡོད་ལགས། མེ་ཌམ་ལུ་འདི་ཞུ་ཡི་ང་གིས་ད་ཨ་ནི་སྦེ་ཞུ། Earlier, there was one lady agriculture officer who visited my farm and said that there was nothing they could do. She advised us to plant apple trees in fresh land, but it is also not working because most of my neighbors who grew apple in fresh land also started dying. I don't know if it is because of the rising temperature or unprecedented weather patterns. ད་ཡང་ཚ་དྲོད་ཀྱི་འགྱུར་ཨིན་ན་གནམ་གཤིས་གནས་སྟངས་ཀྱི་འགྱུར་ཨིན་ན་མ་ཤེས། ལས་ཁུངས་འབད་བ་ཅིན་ཏེ་གནམ་གཤིས་གནས་སྟངས་ཀྱི་བྱ་བ་ཞུ་འོང་མས། We went to the agriculture office and asked their assistance, but officials said there is no treatment for the dying trees. They also said it must be because of the climate change that is causing the downfall of apple cultivation in the district. ཡང་ངོ་མ་དེ་བ་ཁུ་པི་ཚོ་ཡོད་ལགས། ཀླའི་མེཊ་ཅེནཇ་གིས་ཨ་ཙི་ཅིག་ཨིམ་པེཀཊ་འབད་དོ་ཟེར་མནོཝ་མས་ཟེར། We cannot confidently blame climate change, but it is quite evident that there are some impacts. Now that we are not able to make good income from the sale of apples, people are not putting effort in raising them. This would also be adding to the decline. ཨ་ནི་འབད་ནི་དེ་གིས་ང་བཅས་ར་གིས་གནམ་མེད་ས་མེད་བརྩོན་ཤུགས་མ་བསྐྱེད་ཀེར་མ་འབད་ནི་དེ་གིས་འོང་ཟེར་མནོཝ་མས། The district agriculture office said that they are aware of the situation and tried all their expertise but was not successful. The office said they supplied pesticides and other chemicals to improve the health and productivity of the apple trees. The office is now encouraging the farmers to cultivate high-end pears and peaches, among other fruits, as a substitute. Besides suspecting climate change as a probable cause, officials also have not been able to determine what could be causing the downfall of apple cultivation in Haa. Data maintained with the National Statistics Bureau shows that Haa produced 555 metric tons of apples in 2013, which dropped significantly to around 76 metric tons last year. For Namgyal Wangchuck in Haa, this is Samten Dolkar, BBS News. The Nakulu Dog Shelter in Thimphu, a leading animal welfare organization in the country, gives food and shelter to almost 400 dogs. Today, the shelter's compassionate care is overseen by the dedicated team at Zeus for Homeless and Stray Dogs, a non-profit organization. Zeus says the shelter's impact transcends its furry occupants and creates employment. However, limited resources are posing the shelter a formidable challenge, leaving its operators opening their personal pockets to meet daily finances. The Nakulu Dog Shelter was constructed in an area spanning 2 acres by the Department of Livestock in December of last year. The department spent almost 2 million ngultrum to construct the facility. The management of the facility is done by 35-year-old Thinley Norbu, who founded the Zeus for Homeless and Stray Dogs. Zeus was started in 2020 to help sick stray dogs, provide them with food, and address dog bites in the community. Some dogs did not get food, some were hit by vehicles, and some with scabies. I felt for the dogs, thought of helping them, and started the shelter. The dog menace is a national issue, and dog bites are a community concern. Therefore, to address the community issue in collaboration with the National Accelerated Dog Population Management Program, We brought these dogs here and gave them food and shelter. ང་བཅས་ཀྱིས་ནཱ་ལུ་མ་བཏུབ་བཏུབ་སྦེ་ཏེ་ནཱ་ལུ་ཨ་ནེ་སྦེ་བྱིན་དོ་ཟེར་ཞུ་ནི་ཨིན་ལགས། The shelter spends over 300,000 ngultrum monthly on dog feeds and staff salaries. Lack of budget is a real concern, so much so that Thinley spends between 50,000 and 100,000 ngultrum every month from travel agent income. To enable the shelter to seek donations, plans are in store to register it as a civil society organization. རེ་ཇིས་ཊར་འདི་འབད་ཞིནམ་ལས། After the registration, we will be able to work according to the country's law. If we do not register as a CSO, we do not have the opportunity to collect donations from the public. Although we are a recognized organization and we have letters from the Thimphu district and the local government to collect donations, we have yet to start. གོ་ཝར་མེནཊ་ལས་ཏེ་ང་བཅས་ཀྱིས་ར་ཡོད་ལགས། ཏེ་རེ་ཀོག་ནའིཛ་ཨིན། Apart from the founder Sherab Tenzin, who handled finances for the shelter, once spent 300,000 ngultrum from his pocket. With people coming in to support, today he gives around 50,000 ngultrum from his personal savings. Sherab also seeks assistance from his parents, relatives and friends. ཉི་མ་གཅིག་གི་ཁྱི་འདི་ཕུ། We need to give meals twice a day to dogs. We spend 320,000 ngultrum per month. Bhutanese people support us, but we get 100,000 or 150,000 per month as donations. But the remaining expenses we spend from our own income and seek support from our parents and relatives. འབུམ་གཅིག་བར་ལས། The shelter currently employs eight staff, which includes night guards, cooks and helpers. ལཱ་འབད་ལོ་གསུམ་དེ། It has been about 3 years working for Zeus. Firstly, the organization has created jobs for us. And secondly, we don't have to pray because we help the dogs as much as we can. We care for them more than our children. རང་གི་བུ་ཚུ་བཟུམ་སྦེ་ཏེ་འབད་དོ་ཟེར་ཞུ་ནི་ལགས། The shelter is equipped with CCTV to monitor the dogs and ensure there is no pack aggression. Equipment has also been installed to play spiritual songs and prayers in the compound. Once registered as a CSO, the shelter plans to seek donations and expand the Nakulu compound by another 2 acres. For Karma Wangdi, this is Tashi Dekar for BBS News. I'm now joined by the program director of Nakulu Dog Shelter, Mr. Thinley Norbu, in the studio to talk more about the story. Welcome to the program, sir. First up, dealing with foreigner dogs can be quite challenging, and you have to feed them and vaccinate them on time. So how do you manage to do that, sir? Yes, at present at Nakula Dog Shelters, we have 370 dogs, more than 370 dogs. Yes, the most challenging to run the shelter is the capital, because we have been not seeking any donations from the public and or from the private sectors, or, I mean, like, officially we are not seeking any donations. So whatever we have been spending there, the 70% of the funding at the Nakula Dog Shelters are managed by the Zeus management only la. And 30% we are getting a support from the concerned public, which they are willingly coming forward. Some are donating dog food, some are donating cash, and some are willingly, they are volunteering and coming out that they wanted to donate a monthly to the Nakulu Dog Shelter. That also had been made a vast difference to running a dog shelters. And the other challenges we have is, when you run the dog shelters, the manpower is very, very important actually. If you really wanted to give a freedom and good facilities to the dogs, so we need a lot of manpower. So almost in a month, we are spending more than 100,000 only for the manpowers. We have eight staffs in the Nakula Dog Shelter where we provide them free lodging and fooding. And at the time, we pay them a salary, and even we have a night guard. So Nakula Dog Shelter is open for 24 hours. We assist there la. So from what you are saying, you are saying that you have some challenges out there. So how much of a difference would it make if the Nakulu Dog Shelter is being converted, being promoted to a CSO? Exactly. Now, like, we are on the way, like, almost like 95% the documentations are done for the CSO. We really wanted to push up, but because of some, like, we have some personal work and to manage other works, we couldn't do it. But it will make a vast difference la, because we wanted to follow our proper channels la, and we wanted to also, we have to respect the Department of Law and Order terms and conditions, no la. So that's why we are not any, like, we are not seeking any donations. So yes, after registering with the CSO, it will make a vast difference that we are approved to seek the donations from national or international. But still in Nakulu, we are Nakulu Dog Shelters organizing like a CSO only right at present. We have an office managed up there. We have staffs looking after the office. We are managing like a CSO only la. Yes, we'll have to leave you there, sir. Thank you for joining us. Yes, sir. Moving on, in international news, thousands of people have been killed with at least 10,000 missing in the North African nation of Libya in floods caused by a huge Mediterranean Sea storm. According to international media reports, the storm burst dams, swept away buildings and wiped out as much as a quarter of the eastern coastal city of Derna. In the eastern city of Derna, which has seen the worst of the devastation, as many as 6,000 people remain missing, according to media reports. The only hospital in Derna is no longer able to take patients, as there are more than 700 dead bodies waiting in the hospital. Homes in valleys have been washed away by strong muddy currents, carrying vehicles and debris. As of today, phone lines in the city are down, complicating rescue efforts. Tens of thousands of military personnel have been deployed, but many of the flood-stricken regions are still inaccessible to emergency workers. According to the BBC, some aid has started to arrive, including from Egypt, but rescue efforts have been hampered by the political situation in Libya, with the country split between two rival governments. Water engineering experts told the BBC it is likely the upper dam, which is around 12 kilometers from the city, had failed. The dam first sent its water sweeping down the river valley towards a second dam, which lies closer to Derna. Sonam Pem for BBS News. Now a reminder of the headlines. Department of Surface Transport plans to construct bypass to avoid frequent road blockages at Box Cut. Apple production in hard declining, yield drops seven times compared to 10 years ago. And thousands die in African nation Libya after Mediterranean Sea storm wreaks havoc. And in the weather updates from the National Center for Hydrology and Meteorology, partly cloudy weather with isolated light rain is likely over the country during the next 3 days. Thunderstorms with lightning are likely over isolated places of the country during the same period. And that's all we have from the newsroom for now. You can get all our stories on our website, bbs.bt, and our social media accounts. Take care and goodbye. The Druk Air Corporation Limited invites the shortlisted candidates who have applied for the following post for the selection interview. For the post of Associate Human Resource Officer and Associate IT Officer, it will be held on 18th of September 2023. For the post of Associate Marketing Officer, it will be held on 19th of September 2023. Candidates must present your CID and all relevant documents in original for verification at the time of selection interview, failing which you will not be allowed to sit for the interview. Please log on to www.drukair.com.bt for venue, time and other details. The Bhutan Development Bank invites a sealed quotation from eligible bidders for providing a rental space or premises for the branch office purpose at Denchi in Pema Gatshel. The detailed terms and conditions can be purchased from Pema Gatshel branch office or procurement section, BDB head office, Thimphu during office hours. The tender documents must be submitted within 9th of October 2023 before 5 PM. For further information, please call 77716979 or 17674806 or 17421857 during office hours. The Bhutan Telecom Limited invites e-tender from eligible bidders for the construction of septic tank at Dramtsi and installation of water tank at Trashigang PC office and repair and maintenance of Lhuentse Exchange office. The e-tender must be submitted online on 14th of September 2023 before 4 PM and it will be open on 15th of September 2023 at 2:30 PM in Eastern Region Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003 or email at sonam.zangpo908@bt.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 AM and it will be opened on the same day at 11 AM. For more details, please contact procurement section at 02322600 during office hours, or you may log on to www.bbs.bt. The Druk Air Corporation Limited informs that the written test for the post of special recruitment of trainee pilot towards CSR will be held on 2nd and 3rd of October 2023 at Flight Operations Training Hall, Paro International Airport. Candidates must present your CID in original, failing which you will not be allowed to sit for the written test. Please note that only CID and no other form of identity proof will be accepted. Please log on to www.drukair.com.bt for venue, time and other details. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Druk Air Corporation Limited informs that the written test for the post of trainee engineer and trainee quality auditor will be held on 26th of September 2023 at Flight Operations Training Hall, Paro International Airport. Candidates must present your CID in original, failing which you will not be allowed to sit for the written test. Please note that only CID and no other form of identity proof will be accepted. Please log on to www.drukair.com.bt for venue, time and other details. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 19th of September 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. All civilizations have relied on soil for material to make their buildings, crockery, arts, and paintings. Using clay, specially to make household utensils, is one of the oldest arts of mankind in the history. We need to give lot of attention to soil la. Basically, soil is the most important thing in our life, no, la. Even in literature, the word soil has been used as a metaphor for life, fertility, belonging, richness, and productivity. These metaphors are also used to make some unknown familiar and are valuable when they relate to people's experiences. Soil is much more than a dirt la, because soil is not often seen by the people la. It's mostly covered by vegetation, it's mostly covered by crops and all la, and they don't have a chance to look at the soil. But if you really look at the soil, there are so many things are going on la. Hence, the extensive use of soil as a metaphor indicates earlier cultures' familiarity with soil activities. And even the researchers, they use soil informations to study the soil properties. And engineers also use soil information to find out or to look at the soil stability for the safe placement of structures in a particular area. Similarly, the range of traditional arts and genres dealing with soil is so diverse, spanning many centuries from the prehistoric ceramics to early Renaissance works. It has provided us with our homes, our industry, and many of our leisure activities. The relation between soil and arts are numerous and date back to antiquity. In a society that customarily views soil as common, it might be a stretch to see how soil could be associated with aesthetics, beauty, or arts. ས་འདི་ཏེ་ང་བཅས་ཀྱི་ཕ་མ་ལྷག་སྟེ་གི་སྦེ་ས་ར་དྲིན་ཆེ་ཤོས་ཅིག་འདུག་ལགས། Soil can exhibit beautiful contrast in colors, layers, and textures. They are part of civilization and have been used for spiritual and artistic purposes for ages. The depiction of the soil as a surface is remarkable, and the humble road cuts is a perfect way to see the soil profiles. Of course, gold is precious. It has got a very high monetary value, but then it may not really sustain your life la. You know, without soil, you cannot grow fruits la, and without food, and you can imagine what would be the condition of our people on this earth la. This is where the soil reveals its earthly layered characters through vivid colors, patterns, and distinctive textures. It reminds us of abstract arts. Ochre is one of the oldest known natural pigments. Yes, ane la, ཨའི་གི་ལའིཕ་ཨིན་རུང་50 years plus བྱུང་མས་ལགས། 50 years ཕང་པ་ལཱསི་བྱུང་མས། མེ་མེ་གང་ཀ་ར་གི་ལ་ལགས། During the Renaissance, ochre pigments were widely used in paintings and frescoes in Bhutan. These pigments actually come from soil, and there are basically four different colors of natural soil pigments, such as black, red, yellow, and white. ཏེ་ས་ཚ་ཨ་ནི་ལ་ཚ་ཚི་གི་ལགས། ཚ་ཚི་མུ་ནང་དག་ས་གི་ལགས། ཇ་ས་ག་ར་གི་ལགས། ནི་ས་ན་ཨིན་ཇ་ཐ་གི་ར་ཤོང་ཅ་ལགས་ཨོམ་ཆ། ཇ་ས་ན་གི་ར་ཤོང་ཅ་ལགས། ནི་ཀ་ར་ཨ་ནི་ལ་ཡོ་ལ་དོ་ཁེ་ན་ནུང་དག་ས་གི་ཤོང་ཅ། ནི་ཡེ་ལོ་བུ་ཨོ་ན་ཇ་ས་ཚ་གི་ག་ལོ་ཀི་ར་ཤོང་ཅ་ལགས། མུ་ན་དག་ས་རེ་ཤོ་ལེ་ལགས། Even our ancestors have used these colors so beautifully, and it continues to grace our wall paintings and canvases today. ཨོ་ཐ་ནི་ཕོར་ཀ་ལརསི་གི་12 ཀ་ལརསི་ཡོད་པའི་རེ་བི་ལགས། 12 ཀ་ལརསི་ནི་ཧང་རང་ནི་ཨོ་ནི་མིག་སིང་ཨན་ཕིན་ལགས་ན་ན་ལེ་ལགས། ནི་རོག་ཀ་ཨབ་ཤོ་གོ་མ་ཨ་ནི་ལ་ཅི་ནི་ཡིག་པི་ལགས། ལག་པ་ཟོང་ནི་ཨོ་ནི་ཕིན་ཅོ་མི་ལགས། ཨོ་མ་ཤོ་ཨོ་ཏོ་ཤིང་གམ་ལ་མི་ལགས། འོ་ཐ་ཁེ་པུ་འོ་ཐི་གི་ན་པར་ཕེཀཊ་ན་ལེ་ལ། ཌིས་ཊེམ་པར་བུ་ན་ལེ་ལ། འོ་ཐ་བ་ཀི་ཌིས་ཊེམ་པར་བུ་ཅོས་པི་ན་ལེ། པེནཊ་ཨ་ལི་བུ་ན་ལེ། འོ་ཐོ་འོ་ཐོ་ཅ་ལ། This kind of art, born from the use of soil, is as old as the people themselves, and it has been passed down from generations. ཇ་སིམ་ཀི་ཨ་ནི་ལ་ཨའི་ག་བྷུ་ཊཱན་ག་གི་ཊེ་ཌི་ཤ་ནཱལ་པེནཊ་ཨ་ནི་ལམ་ལུགས་ཀ་ལམ་ལུགས་སི་ག་འོ་ཐོ་ཨ་ནི་ལ་ཇ་ཁ་ཐོ་ཡོད་ན་ཨ་མི་སིམ་ལིག་པུ་ཐུར་ལ་ཨ་ནི་མིན་ཅ་ལ། ནི་འོ་ནི་ཨ་དི་བུ་ཨོམ་ཆང་ཌེ་བེ་ལོབ་ཨ་ལི་ག་ཇ་སིམ་ཅ། Soil and its gifts are used both literally and symbolically by artists and artisans for centuries. Clay works or jimzo is a traditional craft that has been passed down from one generation to the other. The origin of this art precedes the beginning of other sculpture works. The clay work in Bhutan is used to make the statues of gods and goddesses, deities, and other significant religious figures. ཏེ་ས་ལས་བཞེངས་མི་འདི་བྱིན་རླབས་ཆེ་ཟེར་མས། ཏེ་ག་ཅི་ར་ཨིན་ན་སྨོ། ས་འདི་ཏེ་ང་བཅས་ག་ཏེ་ལས་ཏེ་སྤོག་སྟེ་ཏེ་འབག་འོང་སྟེ་ཏེ་ཆུ་བླུགས་མཉེ་སྟེ་ཏེ་བཞེངས་བཞག་ནི་མས། འདི་ར་གོང་ཆེ་དགོཔ་ག་ཅི་ཨིན་ན་ཟེར་བ་ཅིན་གསེར་འདི་ཡང་རྡོ་ལས་བཏོན་ཏེ་ཨིན་པས། ཏེ་རྡོ་འདི་ས་ལུ་བརྟེན་དགོ་མེན་ན། ཏེ་ཆུ་ཅིག་འབད་དེ་འབད་རུང་ཏེ་ས་ཐོག་ཁ་ལུ་རྒྱུག་དགོ་པས། གངས་རི་ཅིག་འབད་རུང་ས་ཐོག་ཁ་ལུ་གནས་དགོ་པས། ཤིང་ཅིག་འབད་རུང་ས་ཐོག་ཁ་ལུ་གནས་དགོ་པས། ད་ནི་ས་འདི་ལུ་ཏེ་ང་བཅས་ཀྱིས་ཞལ་གསོ་སྦེ་ཞུ་བ་ཅིན་སྦྱིན་པ་ཟེར་སླབ་ཨིན། ཧའུ་ཇ་ཡི་གུ་ཇི་མ་སྦྱིན་པ་ཟེར་སངས་རྒྱས་ཀྱི་ནང་སྦྱིན་པ་གི་སྐུ་ལས་བཞེངས་པ་འདི་ཚུ་སྲོག་ཤིང་འདི་ཚུ་འདི་གི་ཕན་ཡོན་འདི་ང་བཅས་ཀྱིས་གྱངས་ཁ་རྐྱབ་པ་ཅིན་གྱངས་ཁ་རྐྱབ་མི་ཚར་ཟེར། ས་གིས་བཞེངས་མི་གི་སྐུ་གི་སྦྱིན་པ་གིས་བཞེངས་བཞག་མི་སྐུ་འདི་ལུ་བསོད་ནམས་ཀྱི་མནོ་བསམ་བཏང་པ་ཅིན་བསོད་ནམས་དཔག་ཏུ་མེད་པ་ཡོད། འདི་གྱངས་ཁ་རྐྱབ་མི་ཚུགས་ཟེར་གསུངས། ཨ་ནི་འབད་ནི་འདི་གིས་སྦྱིན་པ་རིན་པོ་ཆེ་ཟེར་དེ་ག་ལུ་རིན་པོ་ཆེ་མ་པ་སྐུ་བཞེངས་ནི་གི་ས་འདི་ལུ་སྐུ་འདམ་མ་ཎི་ཟེར་སླབ་ནི་འདུག། ཨ་ནི་འབད་ནི་འདི་གིས་ས་གིས་བཞེངས་མི་འདི་རིན་ཆེན་ཐམས་ཅད་ཀྱི་རྩ་ཆེ་བ་འདི་ས་ཨིན་ཟེར་ཨིན་པས། སྨན་འདམ་གྱི་སྐུ་འཇིམ་སྐུ་ཟེར་རྩ་ཆེན་པོ་བརྩི་དགོ་མི་རྒྱུ་མཚན་ཨ་ནི་ཨིན་ཟེར་ཞུ་ནི་ཨིན་པས། Along with the art of sculpting clay statues, the ancient art of crafting clay pottery is also very much in practice. Pottery is nothing more than soil clay that has been mined, cleaned up, dispersed, sieved into fine particles, and settled out to be used. This old traditional artwork still exists in a small clustered village of Gangzur under Lhuentse district. Tshering Zangmo, who is now in her mid-50s, produces earthen pots of different designs, some as small as a teacup to the biggest, about 3 feet in height. ཇ་ཅོ་མ་ལི་ཀི་ཇ་ཕིང་ལྷམ་པ་ཐི་ར། ཚེ་ད་རུང་ཚོད་མ་ཅོ་མ་ལི་ཀི་ན་ཅན་ལ་ཐི། ཚེ་ཁྲོ་ཟོ་མང་ཐི་ར། དུ་སེམས་པེ་ཡང་ན་ཅན་ལ་ཐི་ཝ་ལི། ཚེ་ཝ་ལི་དུ་སེམས་པེ་ཝ་ལི་ལྷམ་པ་གསུམ་ཅོས་ཏ། ཆི་ད་ར་འོ་མི་ཚོད་ཕིང་གི་ཐང་ཅོ་ཧ་ལ་ཐི། ཚེ་ད་ར་འོ་པི་ད་ལ་ཐི། ཚེ་བཅུད་ཐོང་ཧ་ལ་ཐི། ཝ་ལི་ལྷམ་པ་གསུམ། The raw material she uses to make pots is clay. She collects clay from nearby her workplace. She normally uses two colors of soil to make these earthen pots. ཏེ་ས་ལྷམ་པ་ཟོན་རང་བིན། ས་ལྷམ་པ་ཟོན་ནི་ད་ས་ཡང་ཤ་མ་ཟད་པ་གི་ད་ཁར་ཏི་རང་ད་ན་ཤིན་ཏི་ངམ་མོ། ཤིན་ཏི་ཟད་པ་གི་ད་ད། ས་ཁར་ཏི་མང་ན་ལེགས་ཏོག་མེ་ར་སམ། ཤིན་ཏི་མང་ན་ད་ར་འུ་ནི་ཨོ་ཁ་ལ་ར་ལེམ། ས་ཁར་ཏི་མང་ན་ནི་ཁར་ཏི་མང་གི་ན་ཙ་མ་ལེགས་ཏོག་མེ་ར་སམ། Manufacturing pots out of clay is not an easy job. It requires skills and experience. Skills in knowing the right composition, shaping the molded clay, firing the pots in right temperature, and a proper way to coat with lac to make them waterproof. Most of the people in this community have no knowledge of how old the pottery tradition is. But Tshering Zangmo remembers that not very long ago, people from eight gewogs under Lhuentse Dzongkhag used earthen pots to cook food, brew local wine, and store water. ད་ནཱ་པ་ཚེ་ཕ་མ་ག་པེ་ད་ནཱ་པ་ཅོ་ཟི་ཉི་ནམ་ཚེ་ལ། ནཱ་པ་ཕ་མ་ག་པེ་ཅོ་ས་ནང་ནམ་སེ་འོང་འབབ་ཇི་མུ་མུ་ན། ད་ནེ་ར་ག་པོ་ཙམ་ཙམ་འོང་ངག་སི། ཐེ་མ་ལེན་ཇུ་མ་ལོ་ཙམ་ཅོ་ས་ལ་བེན་ད། Today, Tshering Zangmo not only preserves the art of making earthen pots, but it has become a source of livelihood for her family. ད་ར་ད་ག་ངེར་ཤེང་ད་ར་ཤུང་གེ་མ་ལ། ད་ར་འུ་ནིང་ཐེ་མ་ལ་ང་བ་ལ་ཡ་མུ། འོང་འབབ་ཡ་ན་ཚེ་མི་ར་འཁོར་མ་ལས་བོ་རེ་ཀ་ནི་ཀ་ཡང་ནི་ཡང་ཁྲག་སི་ནང་ཟི་ཚེ་མི་ར། ཨིན་ཇི་བབ་ཁུང་ཨིན་ཇི་ན་འུ་ཇི་ན་བོ་རེ་ང་ཀེ་ནིང་ཚེ་ཅོ་ཤང་ལ་ཅོ་ཚེ། ད་འོང་འབབ་ད་ཚེ། འོང་བ་ག་པ་ན་ཟེ་རུ་ཐེག་ཤང་། མེ་ཏོ་ཚ་ཚོ་ཏུ་ཐུང་ཤང་སྟབས་དེ་མ་དེ་བ་ན་ད་འུ་ནིང་ཇོང་ཏ་ལ། ཕེང་ཇོང་ཏ་ད་ར་ད་ཤང་། མོ་ཐི་མ་ཀ་པ་ལ་རི་ད་འུ་ནིང་ཇོང་མུ་ཧན་འོང་འབབ་ཡང་ན་མི་ར་འཁོར་ཧ་ཡ་ར་སྟ། ནེ་རི་ཙམ་ཙམ་ཅོ་ཙི་མུ་དེ་ཚུགས་ཏ་ལ། According to her, the art of pottery has reached at the verge of dying. རང་ཕི་ཏ་ལ་མུད་ཀི་ན་ཚེ་ད་འོང་ག་པི། རམ་ཏིག་བེན་ཇོས་ཏིག་བེན་ནེ་ར་མེ་བྲན་ཅིན་ན་ལ་འོ་ཧེ་པ་ཐ་ཆུ་མི་ཚུགས་ན། ཚེ་ད་ས་ཚ་ཀྱེ་མ་ཚེ་ཅོ་ཀ་མི་ད་རུང་། Think about culture not only as art, but also in other forms of human achievements. From the beginning of time, the most common building materials our ancestors have used were the most common materials in the immediate environment. Ancient structures and traditional Bhutanese houses in most parts of the country were built by using soil, a material that's plentiful, cheap, and malleable. On a sunny day, we saw a group of villagers in a jubilant mood in Gantey village. They were busy pounding mud into a rectangular wooden frame to build the walls. These people pound and pound, and the harder they beat the mud, the stronger the house will be. ང་བཅས་པ་འཆམ་བཏུབ་མ་བཏུབ་ཏེ་ས་བཟོ་བཞག་སྦེ་ཏེ་བཟོ་སྟེ་གི་འོང་སྦེ་ད་ང་བཅས་ར་ཆུང་བཟུམ་སྦེ་ག་ཏེ་ཏེ་བཟོ་བཞག་སྦེ་ཤེས་ལན་སྐམ་སྐམ་མ་ར་ལུས་མ་ར་སྦེ་ཏེ་ས་ཚ་ན་འཇིགས་མི་དེ་གིས་ཨ་ནི་སྦེ་ཏེ་བཟོ་སྟེ་ཁ་གི་ཅ་ནི་བཟོ་བཅུག་སྦེ་ཤེས་ལན་ཏེ་བཟོ་སྟེ་འོང་སྦེ་ཤེས་ལན་ཏེ་འོང་སྦེ་ཤེས་ལན་ཏེ་འདི་སྦེ་ཏེ་ཤེས་ལན་ཕར་རྡོ་གུ་རྐྱབ་རུང་དེ་ལས་གྱང་སྐམ་ག་རྐྱབ་རུང་བྱ་དེ་གུ་ལ་ནི། ད་རྡོ་སྐམ་ག་རྐྱབ་སྟེ་ཏེ་བྱ་དེ། གྱང་སྐམ་ག་རྐྱབ་སྟེ་ཏེ་བྱ་དེ་འབད་ཞིནམ་ཏེ་ཡིན་ཐེངས་འབྱུང་ལགས། དེ་ལས་ཏེ་ ཏེ་སྤོ་ཡར་སོང་པ་ཅིན་ཨ་ནི་མི་བཏུབ་མ་བཏུབ་པས་ལགས། འོ་ས་གི་ཁྱད་པར་གནམ་མེད་ས་མེད་བལྟ་དགོ་ལགས། ད་ཨ་ནི་ཚུ་ལྕམ་གྱིས་མ་བཏུབ་པར་འདི་ཡར་པ་འཆམ་བཏང་པ་ཅིན་པ་འཆམ་སྦེ་ཤི་བ་སོང་ལགས། ཁོ་ར་བཅོམ་པ་ཅིན་མི་ཤི་ལགས། ཏིག་ཐོག་ཁར་དོ་རུང་ཅིག་རྩིག་པའི་སྒོ་ལས་ཤི་བ་སོང་ལགས། མི་བཏུབ་ལགས། The culture of building mud-rammed houses has been there for centuries, and the tradition is widely practiced mostly in western parts of Bhutan. Besides being a unique culture in itself, houses made of compressed mud will continue to be a viable construction style in Bhutan. ང་བཅས་པ་ལུ་ཏེ་འདི་ཁ་ལས་ཕར་འཐུས་ཤོར་ཡི། འདི་ཁ་ལས་ཕར་ར་མི་ཚུགས། ཡོད་ར་མེད་ལགས་ད་ལྟོ། ལོ་ལས་ལོ་ལོ་བརྒྱ་ལས་བརྒྱ་སྦེ་ཡོད་ལགས། ད་ང་བཅས་ང་གིས་ཆུང་ཀུ་ལོ་གསུམ་དང་བཞི་ལས་ཀྱི་མཐོང་མི་གི་ཁྱིམ་དང་མི་རབས་ཆད་སྦེ་འགྱོ་མི་གི་ཁྱིམ་འདི་ད་ལྟོ་པ་ཡང་སྒྲིང་སྒྲིང་སྦེ་ར་འདུག་ལགས། ཤིང་ཆ་རུ་ཡར་སོང་རུང་པ་ཅིག་དེ་སྦེ་ར་ལོང་ལོང་ས་ཡོད་ལགས། ཧེ་མ་ལས་ར་ས་འདི་བརྟག་དཔྱད་ལེགས་ཤོམ་སྦེ་བལྟ། ལེགས་ཤོམ་སྦེ་བཟོ། ཡར་འཆམ་དགོ་རུང་ལེགས་ཤོམ་སྦེ་འཆམ། ཤ་ཉེ་མི་འཆམ། དེ་ལས་ག་ཆེ་ཏེ་ག་ཆེ་ཟེར་སླབ་པས་ལགས། ཨ་ནི་ལྕགས་ཀྱི་ཚབ་མ་འདི་མེན། ག་ཆེ་བཙུགས་པ་ག་ཆེ་བཙུགས་ཟེར་ལགས། ཨ་ནི་ཚུ་ལེགས་ཤོམ་སྦེ་བཙུགས་སྦེ་འབད་བ་ཅིན་ད་འཐུས་ཏེ་ཤིང་འདི་ཁ་ལས་ཤོར་འགྱོ་མ་ཤེས་པ་འདི་ཁ་ལས་ཏེ་མ་ད་ལས་ར་འཐུས་མི་ཤོར་ཟེར་ཞུ་ནི་ལགས། As we traveled to the southern region, our team came across a different structure. It was so unique and beautiful, reminding us of how our people were so attached to the soil. This particular house was made of mud and cow dung. हुन चाहिँ मेरो आपा आमाहरूले यस्तै घर बनाउनुहुन्थ्यो। सानोदेखि मलाई थाहा छ सर। अनि अहिलेसम्म म यस्तै घरमा बसेको छु, कम्फर्टेबल नै हुँदैछ सर। बनाउँदा चाहिँ पहिला अब अलिक फाउन्डेसन खनेर, सोलिङ गरेर, त्यहाँदेखि माटो ओछ्याएर, लिपेर बनाउँदैछु, बनाउनु चाहिँ। When Hari Maya is busy plastering the walls and floors of her house, her daughter gets to play with dirt. कोही कोहीले घिन लाग्दैछ, होइन सर? अब यो माटो समाउनको लागि किन घिन लाग्नु? हाम्रो यो माटो त अब ज्यान हो नि त नि, ज्यानै हो। हाम्रो जिउ पनि हाम्रो माटो जतिकै हो सर। मरेपछि हाम्रो माटो नै हुन्छ ज्यान पनि, होइन सर? अब त्यो माटोमै त लान्छ। अब माटो समाउनु के को घिन त अन्त? घिन लाग्दैन सर। अब अरूलाई त घिन लाग्छ होला, मलाई त साँच्चै भनौँ भने घिन लाग्दैन। किनभने सानोदेखि अब माटो समात्नु घिन लाग्छ भने हामीहरूले माटोबाट उब्जाएको कसरी खाने हो सर? त्यही माटोबाट निस्किन्छ, होइन sir? According to Hari Maya, she uses the mixture of mud and cow dung to plaster her house mainly for two purposes. घरमा चाहिँ समरमा चाहिँ अलिक चिसो हुन्छ सर, नभए चाहिँ विन्टरमा चाहिँ ठिकै छ सर। घाम लाग्दैछ, घर सुक्खा बस्दैछ एकदम। विन्टरमा चाहिँ अलिक सफा क्लिन भएर बस्दैछ सर, किनभने अब चिसो पनि हुँदैन रहेछ, अलिक चिसो आउँदैन। समरमा मात्रै हो चिसो आउने चाहिँ। विन्टरमा चाहिँ जति लिप्यो त्यति घर सफा क्लिन भएर बस्दैछ। यतिमा चाहिँ हामीलाई फाइदा छ। उपियाँहरू यस्तो झिँगा, यस्तो मच्छरहरू आएको छैन। Cow dung acts as an antiseptic from getting infestations. Mud, unlike cement, keeps them warm in winter and cool in summer. अहिलेसम्म यो धुरी भत्किनु अरे, यो घर भत्किनु सर, अहिलेसम्म भएको छैन। अहिले भत्किएको पनि छैन, यस्तै बसिरहेछ सर, अलिक लिप्नु मात्रै पर्दैछ। अनि यो घर बनाएर अहिले 9 साल भयो, अहिले कम्फर्टेबल नै लाग्दैछ सर मलाई। Soil, as we discovered, is not just the matrix of life. It is the matter that gives lives to our dying arts and cultures. Soil is culturally important for many reasons, most obviously for agriculture. If there is a soil, you know, my living is made. If gold or diamond is there, it can be stolen or it can be lost, you know. Like, I cannot eat gold or I cannot eat diamond. But if there is soil, you know, I can grow crops, you know, I can build a house, I can make my living on the soil. And then even if I have a money and if I don't have a soil, you know, from where should I get my food, you know, where should I construct my house and all. So I think if you have a soil, if you have a land, your living is made la. We can even bring back our history by using soil as a tool of discovery. We can study soil in the same way that we can study an archaeological artifact to understand something about how people have lived in the past. The idea of soil as a resource for cultural activities has been manifested in various ways. Perhaps the most dramatic in the Bhutanese landscape are earth-built structures. Soil, as a living skin of our earth, has remained involved in human activities in every corner of our existence. The food we eat, the buildings we live in, the products we use are all available because of soil. However, the cultural values of our soil are under threat with change for commercial forestry, construction, agriculture, and with limited management practices. Perhaps the greatest threat is the lack of awareness about the value of soil. Most of the people don't perceive soil as a scarce resources la. Even though a lot of soil, fertile topsoil has been lost on annual basis la through land degradation. If you want to do something about soil, if you want to correct some soil problems, it takes long time la. And because of that, you know, people don't really see the scope of doing something to, what do you call, really amend the soil problems la. It is up to us to find out about soil and share what we have learned with the policymakers, landowners, and the general public. It is important that we continue to tell stories of soil, and the decision we make today about the management of soil will determine the cultural legacies that we pass on to our children. The Ministry of Industry, Commerce and Employment notifies the general public that 57 companies have been found to have failed to submit annual return for two consecutive years as mandated by the section 267 and 268 of the Companies Act 2016. Consequently, these companies are due to be struck off from the list of incorporated companies and shall stand dissolved without any legal rights of a limited liability with effect from 27th of September 2023. The detailed list of the companies can be found on their website, www.cra.gov.bt, or Ministry's website, www.moice.gov.bt. For further information, please visit their office or call 02325062 or 0232563 or 0233825 during office hours. The Royal Monetary Authority of Bhutan invites sealed bids from the eligible and qualified bidders for the supply of livery items for the financial year 2023 and 2024. A complete set of bidding documents can be purchased from the Department of Administration and Finance, Head Office, RMA, or can be also downloaded from their website, www.rma.org.bt. Bids must be delivered to the Director, Department of Administration and Finance within 2nd of October 2023 before 3 p.m., and it will be opened on the same day at 3:30 p.m. Please note that the electronic biddings shall not be permitted. For details, please call 02323111 or extension number 102 during office hours. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Ms. Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzer Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pemagatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.